རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་གཟའ་ལྷགཔ་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ཏེ་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྒྲིག་གི་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་ཏེ་དང་པ་ར་གནས་ཚུལ་འདི་ཞུ་གེ། ཆུ་ཚོད་དྲུག་གི་གནས་ཚུལ་ཞུ་གེ། རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ལོག་སྟེ་ར་ནད་གཞི་ཀོ་བིཌ་19མ་ཐོན་མི་གི་གནས་ཚད་ཁར་ལུ་ལྷོད་དོ་ཡོདཔ་ཨིན་མས། ཏེ་དེ་ཡང་འདས་པའི་གི་བདུན་ཕྲག་ནང་གསར་བཏོན་འབད་མི་ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཏེ་རྒྱལ་ཡོངས་རྩིས་ཁྲ་གི་གནས་སྡུད་དང་འཁྲིལ་བ་ཅིན་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་འདི་ཏེ་བརྒྱ་ཆ་4ལྷགཔ་ཅིག་ལུ་ཡར་སེང་སོང་སྟེ་སྦེ་འདུག། ཏེ་ནད་ཡམས་མ་ཐོན་མི་གི་ཧེ་མ་སྤྱི་ལོ་2019ལུ་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་5.75ལུ་ཡོདཔ་ཨིན་མས། དེ་ཡང་སྤྱི་ལོ་2021ལུ་ཏེ་རྒྱལ་ཁབ་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་ཏེ་དངུལ་ཀྲམ་ཐེར་འབུམ་172འབད་ས་ལས་ཏེ་ན་ཧིང་དངུལ་ཀྲམ་ཐེར་འབུམ་187ལྷགཔ་ཅིག་ལུ་ཡར་སེང་སོང་ནུག། ཏེ་ན་ཧིང་ནང་འཁོད་ཐོན་སྐྱེད་ཏེ་ཡོངས་འབོར་ལུ་གཙོ་བོ་ར་ཏེ་ས་གཏེར་དང་རྡོ་གཏེར། སྐྱེལ་འདྲེན་དང་བརྒྱུད་འབྲེལ་དེ་བཟུམ་སྦེ་ར་ཏེ་བཟོ་སྐྲུན་དང་བུང་ཚོང་དང་སིལ་ཚོང་ལས་སྡེ་ཚུ་གིས་ཏེ་ལྷན་ཐབས་འབད་དེ་ཡོདཔ་ཨིན་མས། དེ་བཟུམ་སྦེ་རྡོ་དཀར་དང་ཏེ་ཙུ་ནེ་གི་རྡོ་དེ་ལས་རྡོ་སོལ་ཚུ་གིས་ཡང་ཏེ་ནང་འཁོད་ཐོན་སྐྱེད་ཡར་སེང་འབད་ནི་ལུ་ཏེ་ལྷན་ཐབས་སྦོམ་སྦེ་ར་འབད་དེ་ཡོདཔ་ཨིན་མས། དེ་ལས་སྐྱེལ་འདྲེན་དང་ཏེ་བརྒྱུད་འབྲེལ་ལས་སྡེ་ནང་ལས་ཏེ་ཡང་བརྒྱ་ཆ་16ལྷགཔ་ཅིག་གིས་ཏེ་ཡར་སེང་སོང་སྟེ་ཡོདཔ་ད་ཏེ་དེ་ཡང་གཙོ་བོ་ར་བརྒྱུད་འཕྲིན་ལས་སྡེ་ལུ་བརྟེན་ཏེ་ཨིན་མས། ཏེ་འདས་པའི་གི་ལོ་གསུམ་གྱི་རིང་ཏེ་བཟོ་སྐྲུན་ལས་སྡེ་ལུ་ཏེ་ཐོ་སྦོམ་སྦེ་ར་ཕོག་སྟེ་ཡོད་རུང་ན་ཧིང་ལོག་སྟེ་ར་ཏེ་དཔལ་འབྱོར་ཡར་དྲག་འགྱོ་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་ཨིན་རུང་ན་ཧིང་གློག་མེ་དང་ཆུ་བཀྲམ་སྤེལ་ལས་སྡེ་དང་ཏེ་དངུལ་རྩིས་དང་ཉེན་བཅོལ་ལས་སྡེ་དེ་ལས་གསོ་བ་དང་ཤེས་རིག་གི་ལས་སྡེ་ནང་ལུ་ཏེ་དཔལ་འབྱོར་གོང་འཕེལ་འདི་ཏེ་བབས་འགྱོ་སྟེ་ཡོདཔ་ཨིན་མས། ཏེ་དེ་ཡང་གཙོ་བོ་ར་གློག་མེ་འཕྲུལ་ཁང་ཚུ་ནང་ལས་ཏེ་གློག་ཤུགས་བཏོན་ནི་འདི་ཏེ་མར་ཕབ་འགྱོ་མི་འདི་གིས་ཨིན་མས། རྒྱལ་ཁབ་ནང་ལུ་ས་སྣུམ་གྱི་གོང་ཚད་ཚུ་ཏེ་ཁ་ཙ་ནུབ་ཕྱེད་ལས་ར་ཏེ་མར་ཕབ་སོང་སྟེ་སྦེ་འདུག། ཏེ་ད་རེས་ཐིམ་ཕུག་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་83ལྷགཔ་ཅིག་དང་ཏེ་ཌི་ཟེལ་ལི་ཊར་རེ་ལུ་ཏེ་དངུལ་ཀྲམ་101ལྷགཔ་ཅིག་ཏེ་གནས་དོ་ཡོདཔ་ཨིན་མས། ཏེ་དེ་ཡང་ཧེ་མ་དང་ཕྱདཔ་ད་ཏེ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་10མ་ལངམ་ཅིག་དང་ཏེ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་8ལྷགཔ་ཅིག་གིས་ཏེ་མར་ཕབ་སོང་སྟེ་སྦེ་འདུག། ཁ་ཙ་རྒྱ་གར་ཀེ་ར་ལ་ལུ་མངའ་སྡེ་གི་ཏེ་ལྷོ་ཁ་ཐུག་ལུ་ཏེ་མི་གཅིག་ནད་གཞི་མང་ཀི་པོགསི་ལས་བརྟེན་ཏེ་གིས་སྦེ་ཏེ་ཤི་རྐྱེན་བྱུང་མི་འདི་འགོ་དང་པ་ཨིནམ་སྦེ་སྙན་ཞུ་འབད་ནུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལ་བ་ཅིན་སྐྱེས་ལོ་22ལང་མི་ཕོ་སྐྱེས་འདི་གཟའ་ཉིམ་གི་ཚེ་ཏེ་ཤི་རྐྱེན་བྱུང་ཡོདཔ་ཨིནམ་ད་ཏེ་ཁོ་དང་གཅིག་ཁར་ལུ་འབྲེལ་བ་འཐབ་མི་ཉེན་ཁ་ཅན་གྱི་མི་ངོམ་20དེ་ཅིག་ཡང་ཏེ་ཟུར་བཞག་སྟེ་ཡོདཔ་ཨིན་མས། ཏེ་ཚེ་འདས་ཕོ་སྐྱེས་འདི་ཡང་ཧེ་མ་གི་ཟླཝ་གི་སྤྱི་ཚེས་21ལུ་ཏེ་ཡུ་ཨེ་ཨི་ལས་ཀེ་ར་ལ་ལུ་ལྷོད་ཡོད་པའི་གི་ཤུལ་མ་ནད་གཞི་འདི་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་དེ་གིས་སྦེ་ཕོ་སྐྱེས་འདི་ལུ་འུ་སྡུག་ཐང་ཆད་ནི་བཟུམ་གྱི་ཏེ་ནད་རྟགས་ཚུ་སྟོན་པའི་གི་ཤུལ་མ་འདས་པའི་ཟླཝ་གི་སྤྱི་ཚེས་27གྱི་ཚེ་ཏེ་སྨན་ཁང་ནང་ལུ་སྨན་བཅོས་འབད་བར་འགྱོ་ནུག་ཟེར་ཨིན་མས། དེ་བཟུམ་སྦེ་འདས་པའི་གི་བདུན་ཕྲག་ནང་ལུ་ཏེ་ནད་གཞི་མང་ཀི་པོགསི་གིས་ཏེ་སི་པེན་ལུ་མི་གཉིས་ཤི་རྐྱེན་བྱུང་སྟེ་ཡོདཔ་ཨིནམ་ད་བྲ་ཛིལ་ལུ་ཡང་ཏེ་ཤི་རྐྱེན་བྱུང་མི་འགོ་དང་པ་སྙན་ཞུ་འབད་དེ་སྦེ་འདུག། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཏེ་ནད་གཞི་འདི་རྒྱལ་ཁབ་78ནང་ལུ་ཏེ་མི་སྟོང་ཕྲག་18ལྷགཔ་ཅིག་ལུ་ཐོབ་སྟེ་ཡོད་ས་ལས་ཏེ་མང་སུ་ཅིག་ཡུ་རོབ་ལུ་ཡོདཔ་སྦེ་གསལ་བསྒྲགས་འབད་ནུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ཉིནམ་གསུམ་གྱི་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨིན་རུང་གཞན་མི་ས་གནས་ཚུ་ནང་ལུ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་དེ་ཚུ་ཞུ་གེ། ཏེ་ནངས་པ་རང་ཟླ་6པའི་གི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ལེགས་པའི་གི་བསྟུན་གྲོས་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཏེ་ཁྱིམ་ཐོག་བཀབ་ནི་དེ་ལས་དར་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་གི་ཚེས་7ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དགའ་སྟོན་འབད་ནི་དེ་ལས་ཁྱིམ་ཐོག་བཀབ་ནི་དང་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འོ་མ་བཏུང་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ན་གེ་ཟེར། ཕམ་དོ་བས། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་ཅིག་གུ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་བས། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་6ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི། ཏེ་ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ། ཏེ་ཏེ་མནོ་བསམ་བཏང་མས། ཏེ་ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི་ཁྱོད་སླབ་དོ་བཟུམ་སྦེ་ལྟ་ཤིག། ཟླཝ་5ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅེར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19་དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11་གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནིའི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8་ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8་པའི་སྤྱི་ཚེས་10་དྲོ་པ་ཆུ་ཚོད་10་ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་དགུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབས་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་ཀྱི་དོགས་སེལ་གྱི་ལས་རིམ་འདི་ཏེ་ང་བཅས་ར་རྒྱལ་ཡོངས་ཚོགས་ཁང་ནང་ལུ་སྤྱི་ཚོགས་ལྷན་ཚོགས་ཀྱི་ནང་ལུ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་གནད་དོན་ཅིག་གསུང་གྲོས་རྒྱ་ཆེན་རྒྱས་པ་ར་ཏེ་དེ་སྦེ་གནང་ས་མཇལ་ཡི། དེ་འབདཝ་ལས་བརྟེན་ཏེ་སྦེ་ཏེ་གནད་དོན་དེ་གུ་ལུ་གཞི་བཞག་སྟེ་སྦེ་ཏེ་ད་དོགས་སེལ་ཕུལ་ནི། ད་མ་པ་དེ་ནང་ལུ་ད་དོན་ཚན་གསུང་གྲོས་ལེ་ཤ་ར་གནང་ས་མཇལ་ཡི། ནང་ལས་ཁག་ཆེ་ཤོས་ཅིག་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་མི་སྟོབས་ཀྱི་རང་དབང་སྤྲོད་ནི་གི་ཏེ་དོན་ཚན་ཅིག་དང་དེ་ལས་དེ་བཟུམ་འབད་ཞིནམ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ད་དབྱེ་ཞིབ་དང་ཞིབ་དཔྱད་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་རྩོད་བཤེར་འབད་ནི་གི་ཏེ་ད་དེ་ཚུ་གི་གནད་དོན་གྱི་ཐོག་ལུ་གསུང་གྲོས་དེ་ཚུ་རྒྱ་ཆེན་རྒྱས་པ་ར་གནང་སྟེ་དེ་ལས་དེ་དང་འབྲེལ་ཏེ་སྦེ་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ད་མི་སྟོབས་དང་གཞན་མི་གི་ཏེ་གནད་དོན་གྱི་སྐོར་ལས་གསུང་གྲོས་བྱུང་སྦེ་འབདཝ་ད་ལུ་ཨ་ནཱ་ལུ་གསུང་གྲོས་བྱུང་ཐངས་ཀྱི་རིམ་པ་འདི་ཚུ་ཨ་ཙི་རེ་ཏེ་ད་ལོ་རྒྱུས་འདྲཝ་མ་འདྲཝ་སྦེ་ཏེ་ད་མཇལ་སྦེ་འབདཝ་ད་ལུ་དུས་ཅི་ག་དེ་སྦེ་འགྱོ་དོ་ཨིན་ན་དུས་ཅི་ག་དེ་སྦེ་འགྱོ་འགྱོཝ་ཨིན་ན་མནོ་བའི་དོགས་པ་སེལ་ནིའི་དོན་ལུ་སྦེ་ཏེ་ད་རིས་ནཱ་ལས་མར་ལུ་ཏེ་ད་ལས་རིམ་ཅིག་བརྩམས་ཞིནམ་སྦེ་ཕུལ་ནི་འབད་དོ། དེ་གི་དོན་ལུ་ང་བཅས་ར་གི་ཏེ་ད་རིས་ང་བཅས་ར་ཚོགས་ཆུང་གི་ནང་ལས་ཏེ་ཁྲི་འཛིན་ཆེ་བསྟོད་ཅན་གྱི་འཐུས་མི་དགྲ་མེད་རྩེ་ལྔ་ཚང་གི་འཐུས་མི་ལགས། ཏེ་ད་ཨོ་རྒྱན་དབང་འདུས་ཁོ་ར་དང་དེ་ལས་དེ་བཟུམ་འབད་ཞིནམ་ལས་ཏེ་ད་ཚོགས་ཆུང་གི་འཐུས་མི་ཟེར་ཞུ་རུང་འདྲ་རྒྱལ་ཡོངས་ཚོགས་སྡེ་གི་ནང་ལས་ཆེ་བསྟོད་ཅན་གྱི་འཐུས་མི་ཅིག་ཏེ་ཉི་མ་ཁོ་ར་མས། ཁོང་གཉིས་ནཱ་ལུ་ཞུ་ཞིནམ་སྦེ་ཏེ་གནད་དོན་ད་ཅི་གོང་ལུ་ཞུ་མི་གི་གནད་དོན་འདི་ཚར་གསལ་ཏེ་སྦེ་ཕུལ་གེ་མནོ་ཞིནམ་སྦེ་ཏེ་ཕུལ་ནི་འབད་དོ་ཞུ་གེ། དང་པ་ར་ང་ནཱ་ཁྲི་འཛིན་ལས་སྦེ་འགོ་བཙུགས་ད་དགོ་ནི་མས་ལགས། ད་ཨ་ནི་གི་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་ད་རེས་ཀྱི་གྲོས་འདེབས་དང་གནད་དོན་འདི་ནམ་རྒྱུན་གྱི་ཏེ་ད་ན་ཧིང་ཟེར་ཞུ་རུང་འདྲ་སྨོ་ཤིག་ལགས། ཨ་ནི་གི་ཚོགས་བཞུགས་ཀྱི་སྐབས་ལུ་གསུང་གྲོས་བྱུང་ཞིནམ་སྦེ་ད་རེས་ཀྱི་ཚོགས་བཞུགས་འདི་ནང་ལུ་ཚུད་དགོ་པའི་གནད་དོན་འདི་མ་པ་ཕར་གསུང་གྲོས་གནང་ས་འདི་མཇལ་ཡི། ཨིན་ད་རུང་འབད་ཞུ་རུང་ང་བཅས་ར་ལས་རིམ་གཟིགས་མི་ཚུ་གིས་འགོ་བཙུགསཔ་ད་ར་ཨ་ནི་གུ་ལས་སྦེ་འགོ་བཙུགས་འབདཝ་འདྲཝ་ཅིག་འབད་བ་ཅིན་ར་ཁུངས་ཅིག་ཧིང་སངས་ས་སྦེ་གོ་ནི་གི་ཏེ་གོ་སྐབས་ཅིག་ཐོབ་ཚུགས་ནི་མས་པ་ལགས། བཞེས་ཚུགས་ནི་མས། ཨ་ནི་འབདཝ་ལས་བརྟེན་ཞིནམ་སྦེ་ན་ཧིང་ནམ་རྒྱུན་གྱི་ཚོགས་བཞུགས་ནང་ལུ་ཚར་གཅིག་གསུང་གྲོས་གནང་། དོ་རུང་ད་རེས་གནམ་བྱཱར་གྱི་ཏེ་ད་ཚོགས་བཞུགས་འདི་ནང་ལུ་དམིགས་བསལ་གྱི་ཚོགས་ཆུང་བཟོ་སྟེ་སྦེ་གསུང་གྲོས་གནང་དགོ་པའི་གི་གནད་དོན་ཅིག་ག་ཅི་ལས་བརྟེན་ཏེ་ཐོན་སོངམ་ཨིན་ན་ཅིག་དང་པ་ར་ཨ་ནི་ངོ་སྤྲོད་བཟུམ་སྦེ་གསུང་གནང་སོང་ཞིག། ལགས་སོ། བཀའ་དྲིན་ཆེ་ལགས། ཏེ་ད་རེས་རྒྱང་མཐོང་གཟིགས་མི་དང་གསན་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་རེས་ཀྱི་ངན་ལྷད་བཀག་སྡོམ་ཅིག་འཕྲི་སྣོན་གྱི་སྐོར་ལས་ཏེ་མདོར་བསྡུས་ཅིག་རྒྱབ་ཁུངས་ཅིག་ཞུ་བ་ཅིན་ལགས། 2014 གི་ལོ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཁྲིམས་འདི་མང་ར་མང་དྲགས་ཏེ་ཁྲིམས་གཅིག་གིས་གཅིག་ནང་ལུ་ཏེ་མཐུན་འབྲེལ་མེདཔ་ཏེ་ལེ་ཤ་ར་ཡོདཔ་ལས་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བཞིན་དུ་སྦེ་ཏེ་རྒྱལ་ཡོངས་ཁྲིམས་ཞིབ་ཚོགས་ཆུང་ཟེར་ཏེ་ཚོགས་ཆུང་ཅིག་བཙུགས་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་མཐའ་མཇུག་ལུ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཅིག་ཏེ་ངན་ལས་བཀག་སྡོམ་གྱི་བཅའ་ཁྲིམས་ཀྱི་དོན་ཚན་61པ་གི་ཏེ་དང་པའི་གི་ནང་ལུ་ཏེ་ངན་ལས་ཀྱི་ཉེས་འགེལ་གྱི་གྲངས་སུ་ཁྲལ་མ་བཏབ་རུང་ར་དེ་གི་གྲངས་སུ་ཨིན་ཟེར་ཚུད་དེ་འདུག་ལགས། དོན་ཚན་གཅིག། དེ་རུང་ཁྲིམས་ཞིབ་ཚོགས་ཆུང་གིས་འབད་བ་ཅིན་ཏེ་ཁྲལ་གྱི་རིགས་འདི་ཁྲལ་གྱི་བཅའ་ཁྲིམས་དང་འཁྲིལ་ཏེ་ར་འགྱོ་དགོ་ཟེར། ཏེ་ངན་ལས་བཀག་སྡོམ་བཅའ་ཁྲིམས་ནང་ལུ་ཚུད་དགོཔ་མིན་འདུག། ཏེ་འཕྲི་སྣོན་འབད་དགོ་པས་ཟེར་ཏེ་ཁོང་ར་ཁ་ཐུག་ལས་གྲོས་འདེབས་ཅིག་ཡོདཔ་འབད་ནི་དེ་གིས་ཏེ་ང་བཅས་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་ལྔ་པ་ནང་ལུ་གསུང་གྲོས་གནང་ཡི་ཟེར་ཞུ་ནི་ལགས། དེ་སྒང་གསུང་གྲོས་གནང་བའི་སྒང་ལུ་ཏེ་གནད་དོན་གཅིག་མེན་པར་ཏེ་52དེ་ཅིག་ཏེ་ང་བཅས་ཏེ་ངན་ལས་བཀག་སྡོམ་ལྷན་ཚོགས་ཁ་ཐུག་ལས་འཕྲི་སྣོན་འབད་དགོ་པའི་གི་ཏེ་ཞུ་བ་ལྷོད་ཞིནམ་ལས་ཏེ་ང་བཅས་ཀྱིས་གསུང་གྲོས་གནང་། ཏེ་རྒྱལ་ཡོངས་ཚོགས་འདུ་ལུ་ཚོགས་སྡེ་ལུ་ཕུལ། ཏེ་ཚོགས་སྡེ་ཁ་ཐུག་ལས་ན་ཧིང་ཚོགས་ཐེངས་28པ་ནང་ལུ་ཏེ་གསུང་གྲོས་གནང་། ཏེ་ཁས་མ་ཆག་མི་འདི་ང་བཅས་ལོག་སྟེ་ཚོགས་འདུ་ནང་ལྷོད། ཏེ་བསྐྱར་གྲོས་ཀྱི་གསུང་གྲོས་གནང་འབདཝ་ད་ལུ་ཏེ་34དེ་ཅིག་དོན་ཚན་ཏེ་ཁས་ཆག་མ་བྱུང་ཐོན། དེ་ལས་མཉམ་འབྲེལ་ཚོགས་ཆུང་ཚོགས། ཏེ་མཉམ་འབྲེལ་ཚོགས་ཆུང་གིས་སྦེ་ཏེ་ད་རེས་གྲོས་གཞི་གྲོས་འདེབས་འདི་ཕུལ་ཡོད་པས། ཏེ་ད་རེས་གསུང་གྲོས་གནང་སྟེ་མཐའ་མཇུག་ལུ་ཏེ་ཆ་འཇོག་གྲུབ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ཆེ་བཙུན་གྱི་འཐུས་མི་ཉི་མ་ལུ་ཞུ་དགོ་མས། ད་རྒྱབ་ཁུངས་གསལ་གསལ་འབདཝ་ད་ལུ་དོན་ཚན་ཁག་34དེ་ཅིག་ཞལ་འཆམ་བྱུང་མ་ཚུགས་པར་འབདཝ་ད་ལུ་ཏེ་ད་རེས་ཆ་འཇོག་གྲུབ་ཟེར་ཟེརཝ་ད་ལུ་ཏེ་དོ་རུང་གོ་བ་ཕྱི་ཕྱི་སྦེ་འགྱོ་ནི་ཉེན་ཁ་འདུག་ལགས། ད་ཆ་འཇོག་གྲུབ་ཟེར་ཟེརཝ་ད་མི་སྟོབས་ཀྱི་རང་དབང་སྤྲོད་ནི་གི་ཆ་འཇོག་འདི་གྲུབ་སོངམ་བཟུམ་སྦེ་ག་ཟེར་བ་ཅིན་གྲོས་འབུལ་ངོ་མ་ཅིག་འདི་མེན་པ་སྨོ་ཤིག་ལགས། ཏེ་མི་སྟོབས་ཀྱི་རང་དབང་འདི་མི་སྤྲོད་ནི་སྦེ་ཆ་འཇོག་གྲུབ་བཟུམ་མའི་གི་ཚོར་སྣང་ཅིག་ང་བཅས་ར་བྱུང་སྲིད་པས། འབདཝ་ད་ལུ་ད་དོན་ཚན་34འདི་ག་ར་ཨ་ནི་བཟུམ་གྱི་ཏེ་ད་ཚོགས་ཆུང་བཟོ་ཞིནམ་ཡོད་མི་གི་དོན་ཚན་34འདི་ག་ར་མི་སྟོབས་ཀྱི་རང་དབང་མ་སྤྲོད་པའི་གི་ཏེ་ད་དོན་ཚན་བཟུམ་སྦེ་ར་ཆ་འཇོག་ཅོག་ར་འཐདཔ་ར་གྲུབ་སྟེ་ཡོདཔ་ཨིན་ན། ཡང་ན་སོ་སོ་སྦེ་གཞན་མི་འདི་ཚུ་ཆ་འཇོག་གྲུབ་ཞིནམ་ཨ་ནི་མི་སྟོབས་ཀྱི་རང་དབང་དང་འདི་ཚུ་གི་ཐད་ཁར་འབདཝ་ད་ལུ་ཆ་འཇོག་མ་གྲུབ་པའི་གྲངས་སུ་ཚུད་དེ་ཡོདཔ་ཨིན་ན་ཅིག་ལགས། ལགས་སོ། བཀའ་དྲིན་ཆེ་ལགས། སློབ་སྤྱི་མི། དང་པ་ར་ཏེ་ད་ང་བཅས་མི་མང་ལུ་ཏེ་ཚོགས་ཁང་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཏེ་ད་ག་དེ་སྦེ་ཡར་སོངམ་ཨིན་ན་འདི་གི་ཁ་ཐུག་ལས་ར་སེལ་དོགས་སེལ་འབད་ནི་གི་གོ་སྐབས་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལུ་རྒྱང་མཐོང་གཟིགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ད་སློབ་སྤྱི་མི་ཁྱོད་ར་གི་ནང་ལུ་དྲི་བ་བཀོད་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱིས་ཡར་གསུང་གྲོས་གནང་བའི་གི་ནམ་དུས་ལུ་དོན་ཚན་ཚོགས་ཆུང་གི་ཁ་ཐུག་ལས་34ཁས་མ་ཆག་མི་འདི་ང་བཅས་ར་གི་ཚོགས་ཆུང་གིས་གྲོས་འདེབས་འདི་ཚུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། གྲོས་འདེབས་ཕུལ་མི་ཚུ་གི་གྲས་ཁ་ལས་དང་པ་ར་དོན་ཚན་གསུམ་འདི་མི་སྟོབས་ཀྱི་རང་དབང་དང་འབྲེལ་བ་ཡོད་པའི་གི་དོན་ཚན་གསུམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ད་ཅི་ད་སློབ་སྤྱི་ཁྱོད་ར་གི་ནང་ལུ་ཞུ་དོ་བཟུམ་སྦེ་ང་བཅས་ངན་ལས་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཉེས་བཤེར་རྩོད་བཤེར་འདི་ཁོང་ར་གིས་འབད་ཆོག་པའི་གི་ད་འདི་གི་སྐོར་ལས་དོན་ཚན་གཅིག་ཡོད་ཞུ་ནི་སྦེ་ཨིན་ལགས། ཏེ་འདི་མེན་པའི་གི་དོན་ཚན་གཞན་མི་འདི་ཚུ་འདི་ཏེ་ད་ལེགས་བཅོས་དང་དག་བཅོས་ཀྱི་ད་དཔེ་འབད་བ་ཅིན་ད་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་བཀོད་དེ་ཡོད་པའི་གི་དོན་ཚན་འདི་ཚུ་དཔེ་འབད་བ་ཅིན་ཉེས་བྱ་བཀལ་ཐངས་དང་འདི་ཚུ་འདི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འགྱོ་དགོ་ཟེར་མི་ཚུ་ཏེ་ད་ཡར་ལས་འདི་ཉེས་འགེལ་ཁྲིམས་དེབ་ཟེར་ཨིན་ཅི་མིན་ཅི་འདི་ནང་ལུ་ཚུད་དགོཔ་མིན་འདུག་ཟེར། ཏེ་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་འདི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་སྦེ་འགྱོ་དགོ་ཟེར། འབདཝ་ད་ལུ་ཏེ་ད་རོགས་ཚོགས་འདུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་འདི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འགྱོ་དགོ་ཟེར་འདི་ནང་མ་ཚུད་དེ་གི་ར་འབད་རུང་འདི་མི་གིས་ཧ་གོ་ཟེར། ཉེས་འགེལ་ཁྲིམས་དེབ་ལས་བརྒལ་ཏེ་གི་གཞན་དང་འཁྲིལ་དགོཔ་ག་ནི་ཡང་མེད་ཟེར། ཏེ་ཨ་ནི་བཟུམ་སྦེ་རྒྱབ་ཁུངས་བཀལ་ཐོནམ་ལས་བརྟེན་ཞིནམ་ལས་ཏེ་ང་བཅས་ཀྱི་ཆ་འཇོག་ལངས་མཇུག་ལུ་ཏེ་ཆ་འཇོག་གྲུབ་པའི་གི་ནམ་དུས་ལུ་དོན་ཚན་གསུམ་མི་སྟོབས་ཀྱི་རང་དབང་དང་འབྲེལ་བ་ཡོད་པའི་གི་མི་སྟོབས་ཀྱི་རང་དབང་འདི་བྱིན་དགོ་ཟེར་ཏེ་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་དེ་སྦེ་ཕུལ་ཏེ་གི་ར་འབད་རུང་འདི་ལུ་རྒྱབ་སྐྱོར་མ་ཐོབ་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་དང་གཅིག་ཁར་རིགས་བསྒྲེས་ཏེ་གི་སྦེ་གཞན་མི་ཏེ་ད་ང་བཅས་མཉམ་འབྲེལ་ཚོགས་ཆུང་གིས་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་ཡར་སོ་ཡི། ཏེ་ཉེས་བཤེར་དང་འདི་གི་ཐད་ཁར་ལྷོདཔ་ད་ཡང་ཏེ་ང་བཅས་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ལོག་སྟེ་ར་ང་ནཱ་རྗེ་བཙུན་གྱི་འཐུས་མི་ཨོ་རྒྱན་ལུ་ཞུ་དགོ་ནི་མས། ད་དེ་ཅིག་ད་གནད་དོན་ཆེ་ཤོས་འདི་ར་ཁག་ཆེ་ཤོས་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་ད་དེ་ང་ར་གི་སྙན་ཞུ་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་རུང་ངན་ལས་བཀག་སྡོམ་ལྷན་ཚོགས་ཁོང་རའི་ཁ་ཐུག་ལས་ཏེ་མི་སྟོབས་ཀྱི་རང་དབང་འདི་དགོ་པའི་གི་ཏེ་ད་ཞུ་བ་ཅིག་ད་ཁོང་གི་ཁ་ཐུག་ལས་རྒྱབ་ཁུངས་ཅིག་དེ་སྦེ་བཤད། ཏེ་རྒྱལ་གཞུང་ཤེལ་སྒོ་ལྷན་ཚོགས་ཀྱི་དབང་ལུ་བཏངམ་འདྲ་འདི་འབད་རུང་ཡང་ཏེ་རྒྱལ་གཞུང་ཤེལ་སྒོ་ལྷན་ཚོགས་ཀྱིས་རུང་མི་སྟོབས་ཀྱི་རང་དབང་སྤྲོད་ད་རུང་ཡང་མ་བཏུབ་མེདཔ་ཅིག་མ་སྤྲོད་རུང་ཡང་ཏེ་གནམ་མེད་ས་མེད་ཏེ་ད་དེ་ནང་ལུ་རུང་ལོ་རྒྱུས་འདྲཝ་མ་འདྲཝ་མ་ཤེས་པར་ཞིནམ་ལས་སྤྲོད་ད་རུང་ཡང་བཏུབ་ཟེར་ག་ལས་ཏེ་འདི་ཏེ་ད་རྒྱལ་གཞུང་ཤེལ་སྒོ་ལྷན་ཚོགས་ཁ་ཐུག་ལས་རྒྱབ་སྐྱོར་ཡོད་པའི་གི་གྲངས་སུ་བཟུམ་ཅིག་སྦེ་འགྱོ་ནི་མས། ཨིན་ཏེ་ར་འབད་ཞིནམ་ལས་རྒྱལ་ཡོངས་ཚོགས་འདུ་ནང་ལྷོད་པའི་སྒང་ལས་ཏེ་དེ་ཅིག་ ཏེ་ཆ་འཇོག་ག་ཅི་ལོ་རྒྱབ་སྐྱོར་མེད་པའི་གི་གནད་དོན་འདི་ག་ཅི་ལས་བརྟེན་ཏེ་སྦེ་ཐོན་དོ་ཨིན་ན་ཟེར་བའི་གི་དོགས་པ་སེལ་གནང་ནི། ག་ཅི་ཟེར་ལཱ་འབད་མི་འདི་ངན་ལྷད་བཀག་སྡོམ་ལྷན་ཚོགས་མས་སྨོ་ལགས། མི་སྟོབས་འཛིན་སྐྱོང་འཐབ་མི་འདི་རྒྱལ་གཞུང་གཞན་དབང་ལྷན་ཚོགས་མས། ཁོང་གཉིས་ལུ་ར་ཏེ་ལཱ་འབད་མི་ཁ་ཐུག་ལས་དགོཔ་སྦེ་འཛིན་སྐྱོང་འཐབ་མི་ཁ་ཐུག་ལས་སྟབས་མ་བདེཝ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་ལུ་འདི་སྟབས་མ་བདེཝ་སྦོམ་ཅིག་ཐོན་ཐོནམ་བཟུམ་མའི་གི་ཚོར་སྣང་བྱུང་སྲིད་ནི་མས་པ་ལགས། ལགས་སོ། ཏེ་མ་པ་ང་བཅས་ར་ད་ཅི་ནཱ་ཆེ་བསྟོད་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་ཚོགས་ཆུང་གི་ནང་ལུ་ང་བཅས་ག་ར་ཁས་འཆམ་བྱུང་སྦེ་ཏེ་མི་སྟོབས་ཀྱི་རང་དབང་ཡང་སྤྲོད་ནི་གཞན་མི་འདི་ཚུ་ཡང་ག་ར་ཁས་འཆམ་བྱུང་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་མ་པ་ཚོགས་ཆུང་གི་ཁས་འཆམ་བྱུང་མི་འདི་ཚོགས་ཆུང་གི་ཁ་ཐུག་ལས་ཏེ་ང་བཅས་ཀྱིས་ཁས་མ་འཆམ་མི་གི་དོན་ཚན་འདི་ཚུ་ཚོགས་ཆུང་གིས་སྦེ་ཁས་འཆམ་ཞིནམ་ལས་ཚོགས་ཁང་ནང་ལུ་ཏེ་ང་བཅས་ར་ཁ་ཐུག་ལས་འབད་བ་ཅིན་ཏེ་བཏུབ་སྦེ་ག་ར་ཏེ་ཁས་མ་འཆམ་ཅིག་ཡང་མེདཔ་སྦེ་ཏེ་གྲོས་འདེབས་ཕུལ་ཕུལཝ་ཨིན་ཟེར་ཞུ་ནི་ལགས། དེ་འབདཝ་ད་མར་ཚོགས་ཁང་ནང་ལྷོདཔ་ད་ཏེ་ཚོགས་མང་གི་ཁ་ཐུག་ལས་ཏེ་མ་པ་ང་བཅས་ཀྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ཚོགས་ཆུང་ནང་ལུ་ཡང་གསུང་གྲོས་གནང་སྟེ་ལོག་སྟེ་ཚོགས་མང་ལུ་ཡང་ཧེ་མ་ལས་ཡང་སྙན་ཞུ་རེ་འབད་ཡོད་ལགས། ཏེ་ཨིནམ་ད་ལུ་ཏེ་ང་བཅས་ར་ཡང་ཚོགས་འདུ་གི་ནང་ལུ་ཏེ་སྲིད་ཚོགས་ཀྱི་གཉིས་སྦེ་དེ་ནང་ལས་གཞུང་སྐྱོང་ལྡོག་ཕྱོགས་ཟེར་ཏེ་འཐུས་མི་ཆ་ཁྱབ་ཀྱིས་སོ་སོ་གི་བསམ་འཆར་རེ་ཐུགས་འཆར་རེ་བཀོད་འབདཝ་ད་ལུ་ཏེ་མཐའ་མཇུག་ལུ་ང་བཅས་ཀྱིས་གྲོས་འདེབས་ཕུལ་མི་འདི་གུ་ཡང་ཏེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ད་རེས་ཀྱི་མ་ཐོབ་མི་འདི་ཏེ་མ་གཞི་གཞུང་སྐྱོང་དང་ཏེ་ལྡོག་ཕྱོགས་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་ངན་ལྷད་གདོང་ལེན་ནང་ལུ་རྒྱབ་སྐྱོར་མེད་པ་ཞིནམ་ལས་ཏེ་ད་རེས་སྐབས་ཅིག་ཏེ་ང་བཅས་ར་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་འགྱུར་བ་ལེ་ཤ་ཅིག་ར་མཛདཔ་མས་ཟེར་ཞུ་ནི་ལགས། ཏེ་མཛད་པའི་གི་ནང་དོན་ནང་ལས་ཏེ་ང་བཅས་ར་གི་ཞི་གཡོག་གི་ཏེ་ལས་སྡེ་ལྷན་ཁག་ལྷན་ཚོགས་ཡོད་རེ་ཡོད་ས་ནང་ལས་ཕར་ད་རེས་ཏེ་འགྱུར་བ་མཛད་པའི་གི་ནམ་དུས་མས་ལགས། ཏེ་ལ་ལུ་ཏེ་ཡིག་ཚང་ཏེ་ནམ་འདེབས་འབད་ནི་གི་ཏེ་འཆར་གཞི་ཡང་ཡོདཔ་མས། ཏེ་ལ་ལུ་མི་སྟོབས་ཐེབས་བཙུགས་ནི་གི་ཡོདཔ་མས། ལ་ལུ་མར་ཕབ་ནི་གི་ཡང་ཡོདཔ་མས་ལགས། ད་ཨ་ནི་སྦེ་འབདཝ་ད་ཏེ་ད་རེས་ང་བཅས་ཁ་ཐུག་ལས་ཏེ་རུང་ངན་ལྷད་བཀག་སྡོམ་གྱི་ལྷན་ཚོགས་ཁ་ཐུག་ལས་ཏེ་དུས་ཨ་རྟག་ར་ཞུ་ཞུ་ས་ར་ཨིན། ཏེ་ང་ར་གིས་ཚོགས་ཁང་ནང་ལུ་ཡང་ཞུ་ཡི། རོགས་འདི་ལོ་རྒྱུས་ཧེ་མ་ལས་ཐོན་ཐོན་ས་ཨིན། ཏེ་ལྷག་པར་དུ་ང་བཅས་2011ནང་ལུ་ངན་ལྷད་བཀག་སྡོམ་གྱི་བཅའ་ཁྲིམས་འཕྲི་སྣོན་མཛད་པའི་སྐབས་ལས་ར་ཏེ་རང་དབང་འདི་དགོ་པས་ཟེར་མི་འདི་ཕུལ་ཏེ་ར་ཡོད་ཟེར་ཞུ་ནི་ལགས། འདི་གི་ཤུལ་ལས་ལོ་ལྟར་བཞིན་དུ་སྙན་ཞུ་ནང་ལུ་ཡང་བཀོད་དེ་ར་ཡོད་ལགས། ཏེ་ཨིན་རུང་ཏེ་གཞུང་གི་ཁ་ཐུག་ལས་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་བཏུབ་དང་མ་བཏུབ་ག་ནི་ཡང་མེད་དེ་འབད་རུང་ར་ཏེ་མཐའ་མཇུག་ལུ་ངན་ལྷད་བཀག་སྡོམ་ཟེར་མི་འདི་ང་བཅས་ར་རྒྱལ་ཁམས་ཀྱི་ཏེ་ཡིག་ཚང་ཅིག་ར་བཙུགས་ཏེ་ཅིག་ར་ཨིན་མས། ཏེ་ག་དེམ་ཅིག་སྦེ་ཞི་གཡོག་ལྷན་ཚོགས་ནང་ལས་ཐ་དད་སྦེ་ཡར་སོང་། ཏེ་ངན་ལྷད་བཀག་སྡོམ་ནང་ལུ་མི་སྟོབས་མ་ལང་སྟེ་སྟབས་མ་བདེཝ་རེ་ཐོནམ་འབད་བ་ཅིན་ཏེ་མཐའ་མཇུག་ལུ་གཞུང་གིས་ར་ཏེ་དཀའ་ངལ་འདི་སེལ་དགོ་པའི་གི་ཏེ་གདོང་ཁ་ཨིན་མས་པ་ལགས། ད་ཨ་ནི་འབད་ནི་འདི་གིས་རུང་ཏེ་ད་རེས་ང་བཅས་ར་འཐུས་མི་དང་གཞུང་གི་ཁ་ཐུག་ལས་འབད་དེ་འབད་རུང་ད་རེས་སྐབས་ཅིག་ཏེ་ལེགས་བཅོས་འོང་མི་གི་ནམ་དུས་ཨིན་མས། ཏེ་ནཱ་ལས་ཕར་འདི་ནམ་ར་ནམ་འབད་རུང་ར་ཏེ་རང་དབང་སྤྲོད་ནི་གི་དུས་ཚོད་ཡང་འདུག་ཟེར། ད་ཨ་ནི་འབད་ནི་འདི་གིས་ད་རེས་སྐབས་ཅིག་ཏེ་ལེགས་བཅོས་ཀྱི་མཇུག་མ་བསྡུ་ཚུན་ཚོད་ཏེ་ང་བཅས་ཁ་ཐུག་ལས་བཀག་སྟེ་བཞག་ད་པ་ཅིན་ག་དེ་སྦེ་འཚམས་ག་ཟེར། ཏེ་གཅིག་འདི་ཨིན་མས་ལགས། ཏེ་གཉིས་པ་ཟེརཝ་ད་ཏེ་ངན་ལྷད་བཀག་སྡོམ་གྱི་ཏེ་ནང་ལུ་ཏེ་ང་བཅས་ར་གིས་རང་དབང་ཕུལ་ཏེ་འབད་རུང་ད་ཅི་ཞུ་བཟུམ་སྦེ་ཏེ་མི་སྟོབས་ཏེ་སྟབས་མ་བདེཝ་རེ་ཐོན་ཡར་སོང་པ་ཅིན་ཏེ་སྟབས་མ་བདེཝ་ཏེ་ཐོན་ནི་གི་ཏེ་ཉེན་ཁ་ཅིག་ཡོད། ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་དུམ་གྲ་ཅིག་ད་རེས་ཏེ་ཧྲིལ་བུ་སྦེ་ཕུལ་མི་ཚུགས་པས་ཟེར་མི་གི་ཏེ་ཁོང་ར་ཁ་ཐུག་ལས་ཏེ་མང་ཤོས་ཅིག་རུང་གཞུང་གི་ཏེ་ཐུགས་འཆར་ལས་འབད་བ་བརྟེན་ཏེ་རུང་བློན་ཆེན་གྱི་ཁ་ཐུག་ལས་འགོ་ཐོག་ནང་ལུ་ར་ཏེ་ཚོགས་ཁང་ནང་ལུ་ཏེ་དུས་ཅི་དུམ་གྲ་ཅིག་སྟབས་མི་བདེ་ནི་མས་ཟེར། ཏེ་གཞི་འདི་ཏེ་ད་རེས་ཀྱི་དཔེ་འདི་ག་ཏེ་ལས་ཏེ་བཞགཔ་མས་ཟེར་བ་ཅིན་ཏེ་བཙག་འཐུ་ལྷན་ཚོགས་འདི་ཧེ་མ་ལས་ར་རོགས་ཏེ་སོ་སོ་སྦེ་ཏེ་ཐ་དད་སྦེ་ཡར་སོང་། ཏེ་དེ་འབདཝ་ད་ད་རེས་བཙག་འཐུ་ལྷན་ཚོགས་ནང་ལུ་ང་བཅས་ར་གིས་སྙན་སེང་རེ་མཛད་སྦེ་འབདཝ་ད་ཏེ་སྟབས་མ་བདེཝ་ལེ་ཤ་ཅིག་ར་དང་པ་མི་སྟོབས་ཡོད་དེ་འབད་རུང་ར་འདི་ནང་ཡོད་མི་འདི་ཚུ་གིས་ཏེ་གོ་གནས་ཡར་སེང་དང་ཏེ་ཕར་དང་ཚུར་འགྱོ་ནི་གི་གོ་སྐབས་མེད། ཏེ་སྦྱོང་བརྡར་གྱི་ནང་ལས་རོགས་ཞི་གཡོག་ལྷན་ཚོགས་ཀྱི་ནང་ལས་ཐོབ་ཐང་ཅིག་མེད། ཏེ་ཨ་ནི་སྦེ་འབདཝ་ད་ཏེ་རོགས་ཁོང་ར་གི་ཞི་གཡོག་གི་གནས་རིམ་ཁར་ལུ་ཏེ་ལོ་ཧ་ལམ་ཅིག་འདི་ནང་ར་ཏེ་བཞུགས་དགོ་པའི་གི་གནས་སྟངས་རེ་ཤར་འབདཝ་ད་སྟབས་མ་བདེཝ་ལེ་ཤ་ཡོད་ནི་འདི་གིས་ཏེ་ད་རེས་སྐབས་ཅིག་ཏེ་རོགས་གཞུང་གི་ལེགས་བཅོས་ཏེ་ཞི་གཡོག་ལྷན་ཚོགས་ཁ་ཐུག་ལས་འབད་རུང་ཏེ་ལེགས་བཅོས་ཀྱི་ཏེ་འཆར་གཞི་ཚུ་བརྩམས་ད་རེས་ཕྱག་ལཱ་གནང་མི་གང་ཨིན་མས། ཏེ་ཨ་ནི་འབད་ནི་འདི་གིས་ད་རེས་སྐབས་ཐེངས་ཅིག་ཏེ་རྒྱབ་སྐྱོར་ཅིག་ད་མ་ཕུལ་བ་མེན་པར་ཞིན་ན་ད་རེས་ཏེ་འཕྲི་སྣོན་མཛད་པའི་སྐབས་ལུ་འདི་མ་འབད་བར་བཞག་པ་ཅིན་ཟེར་ཏེ་ཐུགས་འཆར་འདི་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་འབད་བ་ཅིན་ཏེ་ང་ཚོགས་ཆུང་གི་ཁྲི་འཛིན་ཅིག་ཨིན། ཏེ་ཨ་ནི་འབད་ནི་འདི་གིས་ཕར་ལུ་ཏེ་རྒྱབ་སྐྱོར་འདི་ཕུལ་ཡི་ཟེར་ཞུ་ནི་ལགས། ཨིན་རུང་ཏེ་ང་བཅས་ར་གསུམ་ཆ་གཉིས་དགོ་པས། ཏེ་གསུམ་ཆ་གཉིས་མ་ཐོབ་པའི་སྒང་ལས་ཏེ་ཁྲིམས་ཀྱི་ཁྲིམས་བཟོ་གི་ལམ་ལུགས་ནང་དེ་སྦེ་ར་ཨིན་མས་ལགས། ཏེ་ད་ཨ་ནི་སྦེ་འབདཝ་ད་ཏེ་ང་བཅས་ར་ལྡོག་ཕྱོགས་ནང་འབད་རུང་ཏེ་གཅིག་སྦེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་གཞུང་ཕྱོགས་ནང་འབད་རུང་རེས་སྐབས་གཅིག་སྦེ་འགྱོ་མི་བཏུབ་པས། ཏེ་ད་ཚོགས་སྡེ་འབད་རུང་ར་ཏེ་ཁོང་ག་ར་གི་ཁ་ཐུག་ལས་ཕྲང་ཞུ་བ་ཅིན་ཏེ་གཅིག་སྦེ་མི་འགྱོ་བས་ཟེར་ཞུ་ནི་ལགས། ཏེ་ལ་ལུ་ཚོགས་ཆུང་གི་འཐུས་མི་འབད་རུང་ར་ རེ་སི་སྐབས་ཏེ་ཚོགས་ཆུང་གི་འཐུས་མི་གིས་ཡང་ཏེ་རྒྱབ་སྐྱོར་མེདཔ་སྦེ་འགྱོཝ་མས་ལགས། ཏེ་འགྱོ་དགོ་མི་འདི་ཏེ་ནང་ན་ལྷོད་པའི་སྒང་ལས་རང་དབང་ཅིག་འདུག། ཏེ་རང་གིས་མནོ་བསམ་བཏང་མི་ཅིག་ཏེ་འདི་ནང་ལུ་ཐོན་འབདཝ་ད་ཏེ་ད་རེས་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཁ་ཐུག་ལས་ངན་ལྷད་བཀག་སྡོམ་ལུ་རྒྱབ་སྐྱོར་མེདཔ་མེན་པར་ཞིན་ན་ཏེ་ནཱ་ལས་ཕར་ཧེང་སྐལ་ར་ང་བཅས་ཀྱིས་ཏེ་མི་སྟོབས་ཀྱིས་རང་དབང་མ་བྱིན་ཏེ་འབད་རུང་ཐབས་ལམ་གཞན་མི་ཐོག་ལས་ཏེ་རྒྱབ་སྐྱོར་ཕུལ་དགོཔ་འདི་ཏེ་གཞུང་གི་ཁ་ཐུག་ལས་འབད་རུང་ཐུགས་བཞེད་འདི་དེ་སྦེ་ར་བཞེས་ཏེ་ར་འདུག་ཟེར་ཞུ་ནི། ལགས། ཆེད་གཅིག་གི་འཐུས་མི་ཉི་མ་ལུ་ཞུ་དགོ་ནི་མས་ལགས། ད་ཅི་ད་གཞུང་གི་ཁ་ཐུག་ལས་འབད་རུང་ད་ཏེ་མ་པ་མི་རྗེ་བློན་ཆེན་གྱི་ཁ་ཐུག་ལས་གསལ་ཞུ་ཕུལ་མི་དང་གཞན་མི་གི་འཐུས་མི་ཚུ་གི་ཁ་ཐུག་ལས་ཞུ་ས་ཡང་ང་ར་གིས་ཏེ་ཚོགས་བཞུགས་འདི་ཚུ་མཇལ་བའི་འབདཝ་ད་ལུ་ཨ་ནི་བཟུམ་གྱི་སྟབས་མ་བདེཝ་འདུག་ཟེར། དཔེར་ན་ཡིག་ཚང་འདི་ཏེ་རང་དབང་གིས་སྦེ་བཟོ་དོ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་ཆེད་གཅིག་གི་འཐུས་མི་ཨོ་རྒྱན་དབང་འདུས་ཀྱིས་ཞུ་དོ་བཟུམ་སྦེ་ཞིན་ན་ལུ་ཏེ་ད་གོ་གནས་ཡར་སེང་འབད་རུང་ད་མི་སེར་ཅིག་ར་ཡིག་ཚང་འདི་ནང་ལུ་སྡོདཔ་ད་ལུ་སྟབས་མ་བདེཝ་ཐོནམ་མས་ཟེར་བའི་གི་རྒྱབ་ཁུངས་ལེ་ཤ་ར་གསལ་ཏེ་སྦེ་ཞུ་ས་དེ་སྦེ་ཅིག། ཨ་ནི་འབདཝ་ད་ལུ་རྒྱལ་ཡོངས་ད་རེས་ང་བཅས་ཀྱིས་མོས་མཐུན་མ་བྱུང་མི་འདི་རྒྱལ་ཡོངས་ཚོགས་སྡེ་ཁ་ཐུག་ལས་འབད་བ་ཅིན་མི་སྟོབས་ཀྱི་རང་དབང་སྤྲོད་དགོ་པས། རྒྱལ་ཡོངས་ཚོགས་སྡེ་ཁ་ཐུག་ལས་འབད་བ་ཅིན་མི་སྟོབས་ཀྱི་རང་དབང་འདི་རྒྱབ་ཁུངས་ད་ཞུ་མི་ཚུ་ལུ་གཞི་བཞག་ཞིན་ན་སྦེ་ཏེ་ད་སྤྲོད་མ་ཚུགས་པའི་གི་ཏེ་རྒྱབ་ཁུངས་གསལ་སྦེ་འབདཝ་ད་ལུ་ད་རྒྱལ་ཡོངས་ཚོགས་སྡེ་ཁ་ཐུག་ལས་སྤྲོད་དགོ་པའི་ཨུ་ཚུགས་བསྐྱེད་དགོ་པའི་གི་ཏེ་རྒྱབ་ཁུངས་འདི་ག་ཅི་གུ་གཞི་བཞག་སྟེ་ཨིན་ན་ཅིག་མི་སེར་གྱིས་མཁྱེན་དགོ་ནི་མས་པ་ལགས། ལགས་བཀའ་དྲིན་ཆེ་ལགས། ད་ངོ་མ་ར་ད་དོགས་སེལ་འབད་དགོཔ་འདི་ཨ་ནི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གསུང་གྲོས་གནང་བའི་གི་ནམ་དུས་ལུ་ཏེ་ང་བཅས་ཀྱིས་བློ་སྤོ་མོ་རྩ་བ་ལས་འཐུ་ཞིན་ན་སྦེ་འདི་ནང་ལུ་མནོ་བསམ་ག་ནི་ཡང་མ་བཏང་། ཞིབ་དཔྱད་ག་ནི་ཡང་མ་འབད། ཞིབ་འཚོལ་ཡང་ག་ནི་ཡང་མ་འབད་བར་ཐག་བཅད་བཅདཔ་རྩ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ད་སྤྱིར་བཏང་གི་མཁྱེན་ཡང་མཁྱེན་དོ། མ་མཁྱེན་པ་ཅིན་ཏེ་ང་བཅས་ཡར་སྤྱི་ཚོགས་ནང་ལུ་ང་བཅས་ཀྱིས་ཚོགས་ཆུང་ཅིག་ལུ་ལས་འགུལ་འདི་བཀྲམ་ཚར་བའི་གི་ཤུལ་ལུ་ཚོགས་ཆུང་འདི་གིས་གྲ་དག་སྤུས་དག་སྦེ་ཞིབ་འཚོལ་འབད་ཞིན་ན་ཁོང་ར་འབྲེལ་བ་ཡོད་པའི་གི་གཙུག་སྡེ་ཚུ་ག་ར་གཅིག་གཅིག་ཁར་གསུང་གྲོས་གནང་ཞིན་ན་སྦེ་ཏེ་ང་བཅས་ཀྱིས་འདི་ནང་ལུ་ཏེ་ད་གནས་ཚུལ་ག་ར་བསྡུ་ལེན་འབད་ཞིན་ན་གིས་ཐག་བཅད་ནི་མེན་ཞུ་ནི་སྦེ་ཨིན་ལགས། ད་ཨ་ནི་ཐག་བཅད་པའི་གི་ནམ་དུས་ལུ་ང་བཅས་ཀྱི་གཙུག་སྡེ་དཔེ་འབདཝ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་བཀག་སྡོམ་ཁོང་ར་ལྷན་ཚོགས་ཁོང་ར་དང་གཅིག་ཁར་ཏེ་སྡོད་ར་མས་ལགས། དེ་མེན་པའི་གི་གཙོས་པའི་ཡོངས་ཁྱབ་ཀྱི་ཡིག་ཚང་། ཏེ་དེ་མེན་པའི་གི་ཞི་གཡོག་ལྷན་ཚོགས་ཀྱི་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དེ་གི་ཡིག་ཚང་། ཏེ་འབྲེལ་བ་ཡོད་པའི་ཡིག་ཚང་ཚུ་དང་གཅིག་ཁར་ང་བཅས་ཀྱིས་གྲོས་བསྟུན་ལེགས་ཤོམ་སྦེ་ར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འབད་བའི་གི་ནམ་དུས་ལུ་ངན་ལྷད་བཀག་སྡོམ་ལྷན་ཚོགས་ཁོང་ར་གི་ཁ་ཐུག་ལས་འབད་དེ་གིས་ར་འབད་རུང་ཁོང་ར་མི་སྟོབས་ཀྱི་རང་དབང་དགོ་པས་ཟེར་མི་འདི་ད་ཅི་ཏེ་ད་ཚོགས་ཆུང་གི་ཁྲི་འཛིན་གྱིས་ནཱ་ལུ་ཞུ་དོ་བཟུམ་སྦེ་ཨིན། ཏེ་ལོ་ལྟར་བཞིན་དུ་ཁོང་ར་གིས་སྙན་ཞུ་འདི་ཕུལ་བའི་གི་སྐབས་ལུ་ཏེ་མི་སྟོབས་ཀྱི་རང་དབང་འདི་དགོ་པས་ཟེར། མི་སྟོབས་ཀྱི་རང་དབང་མེད་ནི་འདི་གིས་ཁོང་ཕྱག་ལཱ་གནངམ་ད་ལུ་སྟབས་མི་བདེ་ཟེར་མི་འདི་ལོ་ལྟར་བཞིན་དུ་ཡོད་ལགས། ཏེ་ཨིན་དེ་གིས་ར་འབད་རུང་ང་བཅས་ཀྱིས་འདི་ནང་ལུ་ཏེ་ལོ་ལྟར་སྙན་ཞུ་འདི་གསུང་གྲོས་གནང་བའི་གི་ནམ་དུས་ལུ་ང་བཅས་ཀྱིས་འདི་ནང་ལུ་གྲོས་འདེབས་བཀོད་རེ་བཀོད་ཚེ་ཏེ་མི་སྟོབས་ཀྱི་རང་དབང་ཐད་ཀར་དུ་བྱིན་དགོ་པའི་གི་གྲོས་འདེབས་དང་འདི་ཚུ་མེན་པར་འབད་ཞིན་ན་ནཱ་ལས་ཕར་ད་རྒྱབ་སྐྱོར་ག་དེ་འབད་ཚུགས་ག་ལེགས་སྐྱོར་ག་དེ་འབད་ཚུགས་ག་འདི་ཚུ་གི་ཁ་ཐུག་ལས་གྲོས་འདེབས་ཕུལ་ཕུལ་ས་ཡོད་ལགས། ཏེ་ཨིན་དེ་གིས་ར་འབད་རུང་ད་རེས་བཅའ་ཁྲིམས་འདི་འཕྲི་སྣོན་འབད་བའི་གི་སྐབས་ལུ་མི་སྟོབས་ཀྱི་རང་དབང་འདི་སྤྲོད་པ་ཅིན་ད་རེས་དུས་ཚོད་ཅིག་ཨིན་པས་སྨ་རེ་ཟེར། ཏེ་ཁོང་ར་གི་ཁ་ཐུག་ལས་དེ་སྦེ་ཐུགས་བཞེད་གནང་ནུག། ཏེ་ང་བཅས་ཀྱི་ད་ཚོགས་སྡེ་གི་ཁ་ཐུག་ལས་ཡང་ད་སྤྲོད་ནི་ད་རེས་ཨིན་པས། མ་སྤྲོད་པ་ཅིན་ཏེ་བཅའ་ཁྲིམས་འདི་ཤུལ་ལས་འཕྲི་སྣོན་ནམ་མཛད་འོང་ག་ཟེར་ཏེ་ང་བཅས་ཀྱིས་མི་ཤེས་པས། ད་ཨ་ནི་འབད་ནི་འདི་གིས་གནམ་ཁ་ལས་མོ་འདི་ས་ཁ་ལས་མ་མཐོང་ནི་འདི་གིས་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་སྤྲོད་ཚུགས་པ་ཅིན་སྤྲོདཔ་ཨིན་པས། དེ་མེན་པ་ཅིན་ཏེ་ནམ་འབད་ན་ང་བཅས་ཀྱིས་ཏེ་ད་རྩ་དང་སྤུ་ལས་ར་ཏེ་ཕོ་ཚོད་མི་མཐོང་མས་ཟེར་འབད་ནི་འདི་གིས་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་དགོ་པས་ཟེར། ད་རྒྱབ་སྐྱོར་ཕུལ་དགོ་མི་གནད་དོན་འདི་ཡང་ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཕྱག་ལཱ་གནང་མི་ལུ་མི་སྟོབས་རང་དབང་དགོ་ཟེར་མི་ཁོང་ར་གི་ཁ་ཐུག་ལས་མ་གཏོགས་ཅིག་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་འདི་ལུ་ཏེ་གནམ་མེད་ས་མེད་ཏེ་ཁེ་ཕན་ལྟག་སྤྲོད་ཡོདཔ་ད་འདི་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་མི་སྟོབས་ཀྱི་རང་དབང་འདི་སྤྲོདཔ་འདྲཝ་ཅིག་འབད་བ་ཅིན་ང་བཅས་ལུ་ཁེ་ཕན་སྦོམ་སྦེ་ཡོདཔ་བཟུམ་ཅིག་འདི་རྩ་ལས་ར་མེན་ལགས། ང་བཅས་ཀྱིས་ཕར་ཤིང་མནོ་བསམ་བཏང་སྟེ་སྦེ་ལཱ་འབད་བའི་གི་ལཱ་འགོ་རྩ་ལས་ར་མེན་པ་ལགས། ང་བཅས་ཀྱིས་རོགས་ང་དང་རྡོ་གུ་ཕོག་མི་འདི་ངན་ལྷད་བཀག་སྡོམ་ལྷན་ཚོགས་ཁོང་ར་འབད་ནི་འདི་གིས་འདྲོག་འདི་ཁོང་ར་གིས་ཚོར་ནི་འདི་གིས་མི་སྟོབས་ཀྱི་རང་དབང་དགོ་པས་ཟེར་ལོག་ཅི་ལོག་ཅི་ཁོང་ར་གི་ཁ་ཐུག་ལས་ཞུ་བ་འབད་ནི་འདི་གིས་ཏེ་ང་བཅས་ཀྱི་ཁ་ཐུག་ལས་ཡང་དུས་ཚོད་ད་རེས་ཨ་ནེམ་ཅིག་ཁར་ལུ་རྒྱབ་སྐྱོར་མ་འབད་ནམ་འབད་ནི་ཟེར་མནོ་བསམ་བཏང་ཞིན་ན་སྦེ། ཏེ་ཁོང་དང་གཅིག་ཁར་གྲོས་བསྟུན་འབདཝ་ད་ཡང་ང་བཅས་ཀྱི་ཁ་ཐུག་ལས་ཁོང་གིས་ནཱ་ལས་ཕར་ད་གི་མི་སྟོབས་ཀྱི་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན། ཁོང་ར་གི་བཙུགས་ཏེ་གི་ཞུ་སྐད་འདི་ཚུ་ག་དེ་སྦེ་བཟོ་སྟེ་ཡོདཔ་ཨིན་ན། འདི་ཚུ་སྒྲིང་སྒྲིང་འདུག་ག་མིན་འདུག་ག་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་ར་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གསུང་གྲོས་གནང་བའི་གི་ཤུལ་ལུ་ང་བཅས་ཚོགས་སྡེ་ནང་ལུ་ཡོད་མི་གི་ཏེ་ད་འཐུས་མི་འདི་ཚུ་མར་གསུང་གྲོས་གནང་བའི་གི་ནམ་དུས་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞུ་བ་འབད་མི་འདི་ལུ་ཡིད་ཆེས་འདྲོངས་ཞིན་ན་སྦེ་ཏེ་ང་བཅས་ཀྱི་ཚོགས་སྡེ་ཁ་ཐུག་ལས་མི་སྟོབས་ཀྱི་རང་དབང་སྤྲོད་དགོ་པས་ཟེར་རྒྱབ་སྐྱོར་ཕུལ་ཕུལཝ་ཨིན་ལགས། ཏེ་ཨ་ནི་ཕུལཝ་ད་ལུ་ད་ང་བཅས་ཀྱིས་ཏེ་འདི་ནང་ལུ་ཏེ་ད་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་བའི་གི་ནམ་དུས་ལས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་རོགས་ཁོང་མི་སྟོབས་ཀྱི་རང་དབང་སྤྲོད་ཟེར་ཡང་ཁོང་གི་ཁ་ཐུག་ལས་ཞུ་མི་ཚུགས་ཟེར། མ་སྤྲོད་ཟེར་ཡང་ཁོང་གི་ཁ་ཐུག་ལས་ཞུ་མི་ཚུགས་ཟེར། ཏེ་ཨིན་དེ་གིས་ར་འབད་རུང་ཐུགས་ཐག་བཅད་ནི་འདི་སྤྱི་ཚོགས་དང་ངན་ལྷད་བཀག་སྡོམ་ལྷན་ཚོགས་ཁོང་ར་གཉིས་ཀྱི་བར་ན་གསུང་གྲོས་གནང་ཞིན་ན་ཐུགས་ཐག་བཅད་པ་ལུ་ཏེ་ང་བཅས་ལུ་ཞུ་ནི་མེད་ཟེར། དེ་འབདཝ་ད་ད་ལྟོ་ཕར་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཕྱག་ལཱ་གནང་མི་འདི་ཚུ་ག་ར་ཞི་གཡོགཔ་ཨིན་ཟེར། ལྷན་འཛིན་དང་ཏེ་ད་ཁྲི་འཛིན་མ་བརྩི་བར། འདི་ཚུ་གལ་སྲིད་ག་དེམ་ཅིག་སྦེ་ངན་ལྷད་བཀག་སྡོམ་ལྷན་ཚོགས་འདི་ལུ་ཏེ་མི་སྟོབས་ཀྱི་རང་དབང་འདི་སྤྲོདཔ་འདྲཝ་ཅིག་འབད་བ་ཅིན་འདི་ཚུ་རོགས་ཁོང་ར་གི་གདམ་ཁ་ དཔེ་འབད་བ་ཅིན་ཞི་གཡོག་ལྷན་ཚོགས་ནང་ར་ལོག་ང་བཅས་ད་བཅའ་མར་གཏོགས་ནི་ང་བཅས་ཕར་མི་སྡོད་ཟེར་སླབ་ཡར་སོང་པ་ཅིན་ཏེ་ཁོང་ལུ་ཡང་གདམ་ཁ་ཅིག་འདི་ང་བཅས་ཀྱི་ཁ་ཐུག་ལས་ཕུལ་དགོ་ཟེར་ཁོང་གིས་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་གསུང་གྲོས་གནང་བའི་གི་ནམ་དུས་ལུ་ཡང་ད་རེས་བཟུམ་ཅིག་མི་སྟོབས་ཀྱིས་རང་དབང་སྤྲོད། ཁྲིམས་ཆ་འཇོག་གྲུབ། མི་དབང་མངའ་བདག་རིན་པོ་ཆེ་གིས་ཏེ་བསྟར་སྤྱོད་ཀྱི་བཀའ་འཁྲོལ་གནང་འབད་ཚར་བའི་གི་ཤུལ་ལུ་ད་རེས་ར་ག་ར་རང་དབང་གིས་བཙུགས་ཏེ་འབད་ཞིན་ན་མི་ད་ཞི་གཡོག་གི་འོག་ལུ་མ་སྡོད་མི་འདི་ཚུ་ག་ར་ཕར་ཞི་གཡོག་གི་འོག་ལུ་མེན་པར་ངན་ལྷད་བཀག་སྡོམ་ལྷན་ཚོགས་འོག་ལུ་བཙུགས། ཏེ་ཞི་གཡོག་ནང་ལོག་འགྱོ་ནི་འབད་མི་ཚུ་ག་ར་ཞི་གཡོག་གི་འོག་ལུ་བཏང་སྦེ་ཏེ་འབད་ནི་གི་འདི་མེན་ཟེར། ལོ་ཏེ་ལྔ་དེ་ཅིག་གི་བར་ན་གོ་རེ་སྦེ་གོ་ལེ་སྦེ་ཏེ་ད་གྲོས་ཀྱིས་སྦེ་ཏེ་ད་དུས་དང་བསྟུན་ཏེ་གི་ལཱ་འབད་དེ་གི་འགྱོ་ནི་གི་ལཱ་འགོ་ཅིག་ཨིན་ཟེར་ཁོང་རའི་ཁ་ཐུག་ལས་ང་བཅས་ཞུ་བ་དེ་སྦེ་འབད་ནི་འདི་གིས་ང་བཅས་ཁ་ཐུག་ལས་འདི་མི་སྟོབས་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས། ཁྱད་ཚད་ཀྱི་འཐུས་མི་ཨོ་རྒྱན་དབང་འདུས་ལུ་ཞུ་དགོཔ་སྦེ་ད་ཅི་ནཱ་གིས་གསུངས་མི་འདི་ལུ་གཞི་བཞག་སྟེ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་འདི་ལོ་ལྟར་བཞིན་དུ་ར་ང་ར་གིས་མཇལ་དོ་ལགས། ལོ་ལྟར་བཞིན་དུ་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་གནད་དོན་དང་འབྲེལ་བའི་གི་ལས་རིམ་འདི་ཚུ་མང་ཤོས་ཅིག་ང་ར་གིས་ར་འགོ་འདྲེན་འཐབ་སྟེ་སྦེ་འབདཝ་ད་ལུ་སྙན་ཞུ་འདི་མཇལ་རིམ་མཇལ་ཚད་ཅིག་ར་མི་སྟོབས་མ་ལང་མི་དཀའ་ངལ་ཡོད་པས་ལོ། ཏེ་མ་དངུལ་ལ་འབྲེལ་བའི་སྟབས་མ་བདེཝ་ཡོད་པས་ཟེར་སྦེ་ལོ་ལྟར་བཞིན་དུ་ར་མཇལ་ཏེ་ཡོད། ཏེ་ནཱ་གིས་གསུངས་ཏེ་2011ལས་འགོ་བཙུགས་ཏེ་ར་དེ་བཟུམ་གྱི་ཏེ་ཁོང་གི་ཁ་ཐུག་ལས་སྙན་ཞུ་ནང་ལུ་དེ་སྦེ་མཇལ་ཡི། ད་2011ལས་ད་ལྟོ་ཚུན་ཚོད་ཀྱི་བར་ན་འབདཝ་ད་ལུ་ཡོདཔ་ཅིག་ཏེ་ད་མི་ལོ་ལེ་ཤ་ཡར་སོང་ནུག་ལགས། ད་ད་རེས་ཞི་གཡོག་གཅིག་གྱུར་གྱི་ཞི་གཡོག་གི་ཏེ་ད་འགྱུར་བ་གི་ལེགས་སྒྱུར་གྱི་ལས་རིམ་འདི་ལུ་ཧིང་ཕི་སུ་ཅིག་སྦེ་ཏེ་ལེགས་སྒྱུར་གྱི་ལས་རིམ་འདི་ལས་བརྟེན་ཏེ་གིས་སྦེ་མི་སྟོབས་བྱིན་མི་ཚུགས་པས་ཟེར་བའི་གི་ཧིང་ཕི་སུ་ཅིག་འཚོལཝ་མེན་ན་ཟེར་བའི་གི་དོགས་པ་ཟ་མི་རེ་ཐོན་ནི་མས། ག་ཅི་ཟེར་ལོ་ལེ་ཤ་ཡར་སོང་འདུག་པ་ལགས། མི་སྟོབས་ཀྱི་རང་དབང་དགོ་པས་ལོ། མི་སྟོབས་མི་ལང་མས་ལོ་ཟེར་བའི་གི་ལོ་ལྟར་བཞིན་གྱི་ཏེ་གསོལ་མཆོད་བཟུམ་སྦེ་ཞིནམ་ལས་ཨ་རྟག་ར་ཏེ་ལོ་རྒྱུས་ཐོན་ཏེ་ར་སྡོད་མི་གི་ཡོངས་ཚོགས་སྡེ་གི་སྤྱི་ཚོགས་འདི་ནང་ལུ་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་འགྱུར་བ་ག་ནི་ཡང་མེད་པར་ཞིནམ་ལས་ད་རེས་ལེགས་སྒྱུར་འདི་ལུ་རྐྱངམ་ཅིག་ཧིང་ཕུལ་ཏེ་སྦེ་བཞག་སྦེ་འབདཝ་ད་ལུ་ཨ་ཙི་ཉེན་ཁ་མ་འདི་ཁ་ཁ་གི་ལོ་རྒྱུས་རེ་འགྱོ་ནི་བཟུམ་གྱི་ཏེ་ད་ལྟོ་ཚོར་སྣང་རེ་བྱུང་ཟེར་ནི་མས། དེ་ཅིག་གསལ་གནང་ཤིག་ལགས། ལགས། འདི་ནང་ལུ་ང་བཅས་ཀྱིས་མཁྱེན་དགོཔ་ཅིག་འདི་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཏེ་མི་སྟོབས་ཀྱི་རང་དབང་འདི་མེདཔ་ད་ལུ་ཏེ་ཕྱག་ལཱ་འདི་གནང་མི་ཚུགས་ནི་ཅིག་དང་ཏེ་རང་དབང་འདི་སྤྲོད་པ་ཅིན་ཏེ་ཕྱག་ལཱ་འདི་མ་འདྲཝ་ཅིག་སྦེ་གནང་ནི་བཟུམ་ཅིག་སྦེ་འདི་ཚོར་སྣང་དེ་སྦེ་འདི་མི་འབྱུང་ཟེར་ཞུ་ནི་ལགས། ཏེ་ད་རེས་ང་བཅས་ར་གི་ལམ་ལུགས་དང་འཁྲིལཝ་ད་ཏེ་ང་རའི་ཁ་ཐུག་ལས་འབད་དེ་འབད་རུང་ཏེ་དུམ་གྲ་ཅིག་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཁོང་གིས་ཁྲིམས་ལུགས་དང་ལམ་ལུགས་གུ་བཀལ་ཏེ་གིས་སྦེ་ཏེ་མི་10དགོ་ས་ལུ་ཏེ་ལྔ་ལས་མི་ཐོབ་པས་ཟེར་བའི་སྒང་ལས་ཏེ་ལྔ་ལས་ཀ་ད་རེས་མ་གནང་སྦེ་འབདཝ་ད་ལུ་ཏེ་དུམ་གྲ་རེ་མ་ལང་མི་གི་གནས་སྟངས་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། གཅིག་འདི་ཨ་ནི་ཨིན་མས་ལགས། ཏེ་གཉིས་པ་ཟེརཝ་ད་ངན་ལྷད་བཀག་སྡོམ་ནང་ལུ་ཏེ་ལཱ་འདི་ག་དྲག་སྦེ་འབད་ཏེ་ཉེན་ཁ་ཅན་ཅིག་སྦེ་འབད་བའི་སྒང་ལས་ཏེ་སྤྲོ་བ་ཡོད་དེ་འབད་རུང་ཕར་ལུ་འགྱོ་མི་འདི་ཆེམ་ཆེམ་མ་ཐོན། ཏེ་ཕར་གྱི་གནས་སྟངས་འདི་འཁྲིལ་ཏེ་གིས་ལགས། ད་ཨ་ནི་སྦེ་འབདཝ་ད་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཕར་ལུ་ཏེ་མི་བཏང་ནི་གི་ག་དེམ་ཅིག་ཕར་བཅམ་སྟེ་འབད་རུང་ར་ཏེ་སྤྲོ་བ་ཡོད་མི་གིས་མ་ཐོནམ་ལས་བརྟེན་ཏེ་སྦེ་ཏེ་ཁོང་གིས་ཡར་ལས་ཞུ་བ་ཕུལ་དོ་བཟུམ་སྦེ་ཕུལ་མ་ཚུགས་མི་འདི་ཅིག་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཏེ་མ་གཞི་ང་བཅས་རའི་ཁ་ཐུག་ལས་བལྟ་བ་ཅིན་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ངན་ལྷད་བཀག་ནི་འདི་ཏེ་ཞི་གཡོག་ལྷན་ཚོགས་ང་བཅས་ར་སྤྱི་ཚོགས་མི་མང་ག་ར་འབད་རུང་ང་བཅས་ར་ག་ར་གི་འགན་འཁྲི་འདི་ཏེ་འགན་ཁུར་འདི་འདྲན་འདྲ་སྦེ་ཕོག་ལགས། ངན་ལྷད་བཀག་སྡོམ་རྐྱངམ་ཅིག་མེན་ལགས། ཏེ་ཨ་ནི་འབད་ནི་འདི་གིས་ག་ར་གིས་རྒྱབ་སྐྱོར་ཕུལ་དགོ་པས་ལགས། ཏེ་ངན་ལྷད་བཀག་སྡོམ་ལཱ་ཁག་རྐྱབ་མས་ཟེར་ག་གིས་ར་མཁྱེན་མས་ལགས། ལྷག་པར་དུ་ཞི་གཡོག་ལྷན་ཚོགས་ཀྱིས་མཁྱེན་ར་མཁྱེན་ཟེར་ཞུ་ནི་ལགས། ཏེ་གཞན་ཐབས་ལམ་འདི་མེདཔ་མིན་འདུག་པ་ལགས། ངན་ལྷད་བཀག་སྡོམ་གྱི་མི་ཏེ་མ་པ་ཁོང་ར་གི་ཐབས་བྱུས་དང་འཁྲིལ་འབད་བ་ཅིན་ཏེ་ན་ཧིང་ཚུན་ཚོད་ངན་ལྷད་བཀག་སྡོམ་གྱི་མི་སྟོབས་གྱངས་ཁ་ལས་བཅད་པ་ཅིན་174དེ་ཅིག་དགོཔ་ཡོད་ཟེར་ཏེ་ཉིནམ་གཅིག་བཟོ་ནི་གི་དོན་ལས་སྦེ་ཁོང་གིས་ཞུ་བ་ཕུལ་ནུག་ལགས། ཏེ་དེ་འབདཝ་ད་ད་རེས་134ལས་བརྒལ་མ་ཐོབ་པས་ཟེར། ད་ཨ་ནི་འབདཝ་ད་མ་ལང་པར་ཧ་ལམ་ཅིག་འདུག་ལགས། ད་ཨ་ནེམ་ཡོད་མི་འདི་ཚུ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཕར་དང་ཚུར་ལས་འཚོལ་ད་ཏེ་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ར་བཀའ་གནང་སྟེ་ཡོད་ལགས། ཏེ་ཁྲིམས་ལུགས་ཀྱིས་སྟབས་མི་བདེ་ལམ་ལུགས་ཀྱིས་སྟབས་མི་བདེ་ཟེར་མི་འདི་ཏེ་ག་དེ་དྲག་དྲག་མགྱོགས་མགྱོགས་སྦེ་སེལ་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ། ཕར་གྱི་ཕྱག་ལཱ་གནང་ནི་གི་འདི་གྲུབ་འབྲས་ཅན་ཅིག་སྦེ་བཟོ་ནི་གི་ཐབས་ལམ་འདི་ང་བཅས་ག་ར་སྒྲིག་དགོ་པས་ལགས། ཏེ་དེ་འབདཝ་ད་ད་ལྟོ་ནཱ་གི་ང་བཅས་ཀྱི་སྐབས་སུ་བབ་པ་གི་འདི་མི་སྟོབས་རང་དབང་སྤྲོད་པ་ཅིན་འདི་སེལ་ཚུགས་ནི་མས་ཟེར་བའི་གི་ཏེ་མ་པ་ཏེ་འཆར་སྣང་ཅིག་མས་པ་ལགས། ཏེ་འདི་ག་དེ་སྦེ་སེལ་ནི་ཨིན་ན་མ་པ་ངན་ལྷད་བཀག་སྡོམ་ཁ་ཐུག་ལས་འདུག་ལགས་རོགས། ཏེ་ཁོང་ར་ཁ་ཐུག་ལས་འབད་བ་ཅིན་ཏེ་ངན་ལྷད་བཀག་སྡོམ་ནང་ལུ་ཏེ་ལཱ་ག་དྲག་ཉེན་ཁ་ཅིག་འབད་ནི་འདི་གིས་ག་ར་སྤྲོ་བ་མེད་ནི་འདི་མེད་མི་ཁར་ལུ་ཏེ་དངུལ་ཕོགས་འདི་གཞན་མི་སྤྱིར་བཏང་གི་ཞི་གཡོག་གཅིག་མཚུངས་སྦེ་འབད་ལཱ་འདི་ཉེན་ཁ་ཅིག་སྦེ་འབད་ནི་འདི་གིས་ཏེ་སྤྲོ་བ་མ་ལེན་མི་འདི་འདི་ཨིན་མས་ཟེར། ད་ཨ་ནི་འབད་ནི་འདི་ཁོང་ར་གི་རང་དབང་འདི་ཐོབ་ཆེ་བ་ཅིན་ཏེ་གཞུང་ལས་མ་དངུལ་ཞུ་ཞིནམ་ལས་ཏེ་ཐོབ་ཐང་འདི་ཚུ་ཡང་རོགས་མ་བཏུབ་བཏུབ་སྦེ་སྤྲོད། ཏེ་ལཱ་ཡང་མ་བཏུབ་བཏུབ་སྦེ་བཀལ་འབད་བ་ཅིན་ཏེ་གྲུབ་འབྲས་ཅིག་ཐོན་ནི་མས་ཟེར་ཁོང་ར་ཁ་ཐུག་ལས་དེ་སྦེ་ཨིན་མས་ལགས། ཏེ་ཨིནམ་ད་ལུ་ཏེ་འདི་དེ་སྦེ་འགྱོ་བཏུབ་ག་མི་བཏུབ་ག་ཡང་མི་ཤེས་པས་ཟེར་ཞུ་ནི་ལགས། ད་མ་དངུལ་འདི་འབོར་ཆེ་ཆེ་ཏོག་ཏོ་སྦེ་ཕུལ་དགོ་པ་ཅིན་ཏེ་བང་མཛོད་འདི་གཞུང་གི་ནང་ར་ཨིན་མས་ལགས། ཏེ་གཞུང་གི་བང་མཛོད་འདི་ད་རེས་གནས་སྟངས་དང་འཁྲིལ་འབདཝ་ད་ཏེ་ཧ་ལམ་ཅིག་རྐྱེན་སུ་ཙམ་ཅིག་སྦེ་འབདཝ་ད་ཏེ་མི་སྟོབས་འདི་ ཏེ་བརྒྱ་ལས་བཅད་དེ་གིས་བཙུགས། ཏེ་འདི་ནང་ལུ་དངུལ་ཕོགས་འབུམ་ལས་བཅད་དེ་གིས་སྦེ་ཕུལ་ནི་ཟེར་ཏེ་འཆར་གཞི་བརྩམ་འོང་སྟེ་འབད་རུང་ར་ཏེ་གཞུང་ལུ་མེད་པ་ཅིན་ཏེ་ང་བཅས་ཀྱིས་མི་སྟོབས་ཀྱི་རང་དབང་སྤྲོད་ད་པས་ཟེར། ཏེ་དེ་འབདཝ་ད་ད་རེས་བཟུམ་སྦེ་ར་ཏེ་འཛུལ་མི་མེད་འབད་བ་ཅིན་འདི་གིས་དོན་དག་ཅིག་འདི་སྒྲུབ་ཚུགས་པ་ལུ་ལཱ་ཁག་འོང་ནི་མས་པ་ལགས། ཨིན་རུང་ར་ད་རེས་མ་པ་ཏེ་ང་བཅས་ཀྱིས་བཅའ་ཁྲིམས་འཕྲི་སྣོན་འབད་བའི་སྒང་ལུ་ཏེ་རྒྱབ་སྐྱོར་ཅིག་ཕུལ་མ་ཚུགས་ནི་དེ་གིས་ཏེ་ཁོང་ལུ་རྒྱབ་སྐྱོར་མེདཔ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཏེ་དེ་འབདཝ་ད་ངན་ལྷད་བཀག་ནི་གི་ངན་ལྷད་བཀག་སྡོམ་གྱི་ཕྱག་ལཱ་གནང་མི་ལུ་རྒྱབ་སྐྱོར་འདི་ཨིན་ཅི་མིན་ཅི་ཏེ་མི་སྟོབས་ཀྱི་རྒྱབ་སྐྱོར་ལས་བརྟེན་གྲུབ་འབྲས་སྦོམ་སྦེ་ར་ཐོན་ཚུགས་ག་ཟེར་བ་ཅིན་འདི་ཙམ་ཅིག་མེན་པས། ལགས། ཏེ་བཅའ་ཁྲིམས་ཀྱི་གུ་རུ་བཀལ་ཏེ་མེན་པས་ཟེར་ཞུ་ནི་ལགས། ཞི་གཡོག་ལྷན་ཚོགས་ནང་བཅའ་ཡིག་འདུག། ལམ་ལུགས་འདུག་ལགས། ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་རོགས་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ཞི་གཡོག་ལྷན་ཚོགས་ལུ་ཏེ་ང་བཅས་ཀྱི་མི་སྟོབས་ཀྱི་རང་དབང་འདི་གནང་མ་ཚུགས། ཏེ་དེ་འབདཝ་ད་ལུ་མི་སྟོབས་ག་དེམ་ཅིག་དགོཔ་ཅིག་རོགས་ག་དེ་མགྱོགས་མགྱོགས་སྦེ་རྒྱབ་སྐྱོར་ཅིག་མཛད་ད་ཟེར་གཞུང་གི་ཁ་ཐུག་ལས་ཏེ་ཞི་གཡོག་ལྷན་ཚོགས་ལུ་གསུང་གྲོས་ཅིག་གནང་། ཏེ་ཡར་ལས་ཏེ་བཀའ་སློབ་ཅིག་གནང་འབད་བ་ཅིན་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་འབད་རུང་ར་ཏེ་ངན་ལྷད་བཀག་སྡོམ་དང་གཅིག་ཁར་ཏེ་རྒྱང་ཤེལ་འདི་མེན། ཏེ་ཁོང་ར་ཁ་ཐུག་ལས་ཕུལ་ཚུགསཔ་ཅིག་འདི་འོང་ཟེར་མནོཝ་མས་ལགས། ལགས། ད་ཨ་ནི་འབདཝ་ད་ངན་ལྷད་བཀག་ནི་གི་ཐབས་ལམ་འདི་ཏེ་ཨིན་ཅི་མིན་ཅི་ཏེ་བཅའ་ཁྲིམས་གུ་ཏེ་བཀའ་བསྒོ་གུ་ནང་བཀལ་ཏེ་ར་ཏེ་རྐྱངམ་ཅིག་མེན་པར་ཞིན་ན་ཐབས་ལམ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ད་རེས་འདི་གཙོ་བོ་ར་ཏེ་ང་བཅས་ཁ་ཐུག་ལས་འཕྲི་སྣོན་ནང་ལུ་ཏེ་ཕུལ་མ་ཚུགས་མི་འདི་ད་ཅི་ཞུ་བཟུམ་སྦེ་ཏེ་གཞུང་གི་ཁ་ཐུག་ལས་འབད་རུང་ཏེ་འདི་ནང་ལུ་སྟབས་མ་བདེཝ་ཅིག་ཡོད་ཟེར་ཏེ་ཚོགས་ཁང་ནང་ལུ་ཞུ་སྟེ་ཏེ་ང་བཅས་ཚོགས་ཆུང་ཁ་ཐུག་ལས་འདི་ཕུལ་ལགས། ཏེ་ཨིན་རུང་རུང་ཏེ་ད་ཅི་ཞུ་བཟུམ་སྦེ་ཏེ་ང་བཅས་ར་ལྡོག་ཕྱོགས་ནང་འབད་དེ་འབད་རུང་ཏེ་ང་བཅས་ཀྱི་ལྡོག་ཕྱོགས་ཀྱི་སྲིད་བྱུས་ནང་ལུ་ཨིན་ཅི་མིན་ཅི་ཏེ་འགོ་ཁྲིདཔ་གིས་གསུང་མི་འདི་གུ་ཏེ་ང་བཅས་ར་ཐག་བཅད་དེ་གིས་འདི་ནང་ར་ཚོགས་རྒྱན་བཙུགས་དགོ་པའི་གི་ཏེ་རང་དབང་འདི་ཏེ་རང་རང་སོ་སོ་ལུ་ཡོད་ནི་འདི་གིས་ཏེ་སོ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 ་སྦེ་འགྱོ་དགོ་མི་འདི་ད་རེས་ཏེ་གསུམ་ཆ་གཉིས་མ་ཐོབ་པར་ཨ་ནི་མི་སྟོབས་ཀྱི་རང་དབང་འདི་སྤྲོད་མ་ཚུགས་མི་འདི་གནས་སྟངས་འདི་ལས་བརྟེན་ཨིན་ཟེར་ཞུ་ནི། ལགས། ཆེ་བཙུན་འཐུས་མི་ཉི་མ་ལུ་ཞུ་དགོ་ནི་མས། ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་མི་སྟོབས་མ་ལང་མི་དཀའ་ངལ་དང་མི་སྟོབས་རང་དབང་དགོ་པའི་གི་ཏེ་ད་ཐོབ་རྒྱུ་ཅིག་འདི་ག་ཅི་ལས་བརྟེན་ཏེ་སྦེ་བྱུང་ནུག་སྨོ་ཟེར་བ་ཅིན་ད་ནཱ་ཆེ་བཙུན་གྱི་འཐུས་མི་ཨོ་རྒྱན་དབང་འདུས་ཀྱིས་ཞུ་མི་ལུ་གཞི་བཞག་འགྱོ་བ་ཅིན་ཨིན་ན་ལུ་ལཱ་འདི་ཁག་སུ་ཅིག་དེ་ལས་ཉེན་ཁ་འདི་ཆེ་སུ་ཅིག་འབདཝ་ད་ལུ་སྤྲོ་བ་སྐྱེ་མི་ཉུང་སུ་ཅིག་ཡོདཔ་ལས་བརྟེན་ཞིན་ན་སྦེ་ཏེ་ཨིན་ན་ལུ་མི་སྟོབས་མ་ལང་མི་དཀའ་ངལ་ཐོན་ཞིན་ན་སྦེ་དེ་ལས་ཁོང་གི་ཁ་ཐུག་ལས་ཏེ་རང་དབང་གི་ཏེ་ད་བཙུགས་ཏེ་ཅིག་སྦེ་བཟོ་ཐབས་འདྲཝ་ཅིག་འབད་བ་ཅིན་ཏེ་སེལ་ཚུགས་ནི་མེན་ན་ཡོད་དོགས་པ་ག་ཅི་ལོ་རེ་བ་རེ་སྐྱེ་དོ་གོ་ནི་མས་ལགས། ཨ་ནི་འབདཝ་ད་ལུ་ཏེ་ད་རེས་རང་དབང་མེན་པར་ཞིན་ན་ལུ་གཞན་མི་ད་སྤྲོ་བ་མེད་པ་ཅིན་སྤྲོ་བ་སྐྱེ་བཅུག་ནི་ཉེན་ཁ་འདི་ཏེ་ད་ཉེན་ཁ་ཡོད་མི་འདི་མེདཔ་བཟོ་ཟེར་བ་ད་ལུ་ཏེ་ད་འགྱུར་བའི་ལོ་རྒྱུས་འོང་། དེ་འབདཝ་ད་ལུ་ཉེན་ཁ་ཆེ་སུ་ཅིག་ཡོད་པ་ཅིན་ཏེ་ད་ཁྲིག་ཁྲི་པའི་གི་ཉེན་སྲུང་གི་ཐབས་ལམ་སྦེ་སྒྲིག་ནི་གི་ཏེ་ད་རྒྱབ་གཉེར་དང་འདི་ཚུ་ཕུལ་ཏེ་གིས་སྦེ་ཐབས་ཤེས་གཞན་མི་བརྩམས་ཏེ་གིས་སྦེ་ཕུལ་ནི་གི་འོས་འབབ་འདི་ཚུ་མ་མཇལ་བས་ན་ཟེར་མི་ཅིག། ལགས། བཀའ་དྲིན་ཆེ་ལགས། ད་འདི་ནང་ལུ་ཏེ་ང་བཅས་ར་སྦ་གསང་མེན་པར་ར་ཞུ་དགོ་པས་ལགས། ཏེ་ད་ཐབས་ལམ་གཞན་དང་གནས་སྐབས་གཞན་སྒྲིག་ནི་ཡོད་པ་ཅིན་ཏེ་ད་ད་རིས་ཨ་ནི་འཕྲི་སྣོན་ནང་ལུ་མི་སྟོབས་ཀྱི་རང་དབང་གི་སྐོར་ལས་ལོ་རྒྱུས་ཐོན་དགོཔ་ར་མིན་འདུག་པ་ལགས། ལགས། དེ་སྒང་ལས་ར་རོགས་གསུང་གྲོས་གནང་ཞིན་ན་སྦེ་ང་བཅས་ཀྱི་ལོ་ལྟར་གྱི་སྙན་ཞུ་འདི་ཚུ་ཡང་སྤྱི་ཚོགས་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཏེ་ང་བཅས་སྤྱི་ཚོགས་ལྷན་ཚོགས་ཀྱི་ཐོག་ཁ་ལས་སྦེ་འདི་གསུང་གྲོས་གནང་ནི་མེད། ལོ་ལྟར་སྙན་ཞུ་འདི་ང་བཅས་ཀྱིས་མར་ལུ་རྒྱལ་ཡོངས་ཚོགས་སྡེ་དང་ཡར་ལུ་ཚོགས་འདུ་ནང་ལུ་ཏེ་རང་རང་སོ་སོ་གི་ཚོགས་ཁང་ཕན་ཚུན་གཉིས་ནང་སྦེ་སོ་སོ་སྦེ་གསུང་གྲོས་གནང་སྦེ་ཏེ་ཡར་ལས་གྲོས་འདེབས་ཏེ་ལོ་ལྟར་བཞིན་དུ་གནང་ནི་ཡོད་ལགས། ཏེ་ང་བཅས་མར་ལས་གྲོས་འདེབས་ལོ་ལྟར་བཞིན་དུ་སྦེ་ཕུལ་ནི་ཡོད་ལགས། རོགས་རང་ངན་ལྷད་བཀག་སྡོམ་ལྷན་ཚོགས་ལུ། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་གྲོས་འདེབས་འདི་ཚུ་འདི་ཏེ་ག་དེ་དྲག་དྲག་ངན་ལྷད་བཀག་སྡོམ་ལྷན་ཚོགས་ལུ་རྒྱབ་སྐྱོར་འབད་ནི་དང་ངན་ལྷད་བཀག་སྡོམ་ལྷན་ཚོགས་འདི་སྒྲིང་སྒྲིང་བཟོ་ནི་གི་རྒྱབ་སྐྱོར་འདི་ཚུ་ཕུལ་དོ་པ་ལགས། ཏེ་ཨིན་དེ་གིས་ར་འབད་རུང་འདི་ཚུ་གི་མི་སྟོབས་ཀྱི་སྟབས་བདེཝ་དང་མ་བདེཝ་འདི་ཚུ་སེལ་མ་ཚུགས་པའི་ལས་བརྟེན་ཞིན་ན་སྦེ་ཏེ་ད་ཁོང་ར་གི་ཁ་ཐུག་ལས་ཏེ་རེ་བ་འདི་ག་དེ་སྦེ་བསྐྱེད་ནུག་ཟེར་བ་ཅིན་ད་རེས་བཅའ་ཁྲིམས་འདི་འཕྲི་སྣོན་འབད་བའི་གི་སྐབས་ལུ་མི་སྟོབས་ཀྱི་རང་དབང་འདི་ཐོབ་ཡར་སོང་པ་ཅིན་ཏེ་ང་བཅས་ཀྱིས་ད་ཚུན་ཚོད་ཡོད་ཀྱི་སྟབས་མ་བདེཝ་འདི་ད་ཨ་ནཱ་ལས་སེལ་ཚུགས་ནི་མས་ཟེར་བའི་གི་ཁོང་ར་གི་རེ་བ། ལགས། འདི་དང་ཅོག་ར་འཐདཔ་སྦེ་ཁོང་ར་གིས་ཕོ་ཚོད་བསྐྱེད་དེ་གིས་སྦེ་ཁོང་ར་གིས་འཆར་གཞི་བཟོ་སྟེ་གིས་སྦེ་འདི་ནང་ལུ་ཏེ་ད་རང་དབང་འདི་སྤྲོདཔ་འདྲཝ་ཅིག་འབད་བ་ཅིན་ཁོང་གིས་ལཱ་ཨ་ནི་བཟུམ་ཅིག་འབད་ཚུགས་ནི་མས། མི་སྟོབས་ཨ་ནི་བཟུམ་ཅིག་ཐོབ་ཚུགས་ནི་མས་ཟེར་བའི་གི་ཏེ་ཁོང་ར་གིས་འཆར་གཞི་འདི་ཚུ་བཟོ་ཡོད་པ་ལས་བརྟེན་ཞིན་ན་སྦེ་ཏེ་ད་ཏེ་གཞན་གྱི་ཐབས་ལམ་གཞན་གྱིས་ལཱ་མ་འབད་འདྲཝ་ཅིག་འབད་བ་ཅིན་ཏེ་ཐབས་ལམ་སོ་སོ་ཅིག་སྟོན་དགོཔ་ཁག་ཆེ་བས་ལགས། ལགས། ཏེ་ཧེ་མ་གི་ཐབས་ལམ་འདི་ཚུ་གིས་ལཱ་མ་འབད་ཟེར་ཏེ་ད་རེས་ཐབས་ལམ་སོ་སོ་ག་ནི་ཡང་སྟོན་ནི་མེད་པའི་སྒང་ལས་ཏེ་ངན་ལྷད་བཀག་སྡོམ་ལྷན་ཚོགས་འདི་ཏེ་ཡར་རྒྱས་འགྱོ་བ་ལུ་ཏེ་ག་དེ་སྦེ་འགྱོ་ནི་སྦེ་ལགས། ལགས། ཏེ་ཨ་ནི་འབད་ནི་འདི་གིས་ར་ཏེ་ད་རེས་ཚར་གཅིག་ཁོང་གི་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་མི་སྟོབས་ཀྱི་རང་དབང་ཅིག་གནང་ད་ཏེ་ང་བཅས་ཀྱིས་ཕྱག་ལཱ་མ་འདྲཝ་ཅིག་སྦེ་འབད་གེ་ཟེར། གཙུག་སྡེ་གཞན་མི་དང་ང་བཅས་ངན་ལྷད་བཀག་སྡོམ་ལྷན་ཚོགས་འདི་མི་འདྲ་ཟེར། ང་བཅས་འདི་ངན་ལྷད་གདོང་ལེན་ནང་ལུ་ཏེ་ལཱ་འབདཝ་ད་ལུ་ཏེ་འདི་ནང་ལུ་ལཱ་གི་འབད་ཐངས་མ་འདྲཝ། འདི་ནང་ལུ་ཁོང་ར་གི་འགན་ཁུར་མ་འདྲཝ། དམིགས་གཏད་བསྐྱེད་ཐངས་མ་འདྲཝ་ཨ་ནི་སྦེ་ཡོད་ནི་འདི་གིས་ང་བཅས་ལུ་མི་སྟོབས་ཀྱི་རང་དབང་འདི་གནང་ད་ཟེར། མི་སྟོབས་ཀྱི་རང་དབང་འདི་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འདི་དང་འཁྲིལ་ཏེ་གིས་སྦེ་ལཱ་འབད་ཡང་ཚར་གཅིག་མ་འདྲཝ་ཅིག་སྦེ་འབད་བལྟ་གེ་ཟེར་ཁོང་ར་གི་ཁ་ཐུག་ལས་དེ་སྦེ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་འབད་བ་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་ཡང་འདི་ནང་ལུ་ཞུ་གནང་མི་འབད་དེ་ཞུ་ཡོད་ཀྱི་ལེགས་སྒྱུར་གྱི་ལས་རིམ་འདི་ཚུ་ལེ་ཤ་ཅིག་ར་འོང་སྟེ་ཏེ་ཨ་ནི་འབདཝ་ད་ལུ་འདི་སེལ་ཡར་འོང་ཟེར་ཞུཝ་མས་ལགས། ཏེ་ཨིན་དེ་གིས་ར་འབད་རུང་འདི་ལུ་ཏེ་ཡིད་ཆེས་མ་འདྲོངས་ཟེར་ཞུ་ནི་སྦེ་ཨིན་ལགས། ཏེ་ལེགས་སྒྱུར་གྱི་ལས་རིམ་ནང་ལུ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་བའི་གི་སྐབས་ལུ་ཏེ་ཁོང་ར་གི་ཁ་ཐུག་ལས་ད་ང་བཅས་ལེགས་སྒྱུར་གྱི་ལས་རིམ་ནང་ལུ་ལེ་ཤ་ཅིག་ར་འོང་དོ། ཏེ་ད་ལྟོ་ཁྱོད་སྐབས་ཅིག་ཏེ་ད་མི་སྟོབས་ཀྱི་རང་དབང་སྤྲོད་ནི་འདི་ གསུང་གྲོས་མ་གནང་མཚམས་འཇོག་འབད་བཞག་ད་ཟེར་སླབ་སྟེ་གིས་ར་འབད་རུང་ཏེ་འདི་ང་བཅས་ལུ་འདི་ནང་ར་མཇུག་བསྡུ་ཡི་པ་ལགས། ཏེ་ང་བཅས་དོན་གྱིས་ར་ཞི་གཡོག་ལྷན་ཚོགས་དང་འདི་ཚུ་ལུ་གསུང་གྲོས་གནང་མི་འདི་ར་ཁོང་གི་ཁ་ཐུག་ལས་ལེགས་བཅོས་ཀྱི་ལས་རིམ་དང་འདི་ཚུ་ནང་ལུ་ག་དེ་སྦེ་འོང་ག་ཟེར་འབད་ནི་འདི་གིས་ར་ང་བཅས་ཏེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་གསུང་གྲོས་གནང་ཞིནམ་ལས་མི་སྟོབས་ཀྱི་རང་དབང་ལུ་རྒྱབ་སྐྱོར་མ་འབད་བར་འབད་ཞིནམ་ཡར་ལས་གནང་བཏང་པའི་གི་སྐབས་ལུ་ཡང་ཁོང་ར་གི་ཁ་ཐུག་ལས་ཏེ་མི་སྟོབས་ཀྱི་རང་དབང་ལུ་རྒྱབ་སྐྱོར་མེན་པར་འབད་ཞིནམ་ལས་ཏེ་ཡར་ལུ་ཏེ་ལེགས་བཅོས་ཀྱི་ལས་རིམ་ནང་ལས་ཕར་བསྒྱུར་བཅོས་རེ་འོང་དོ་འོང་ཟེར་བའི་གི་ཏེ་ད་དོགས་པ་ལུ་སྦེ་ཡར་ལས་ཨ་ནི་སྦེ་ཆ་འཇོག་མ་གྲུབ་འབད་དོ་བ་ལགས། ཏེ་ང་བཅས་ནཱ་འོང་པའི་སྐབས་ལས་ལེགས་བཅོས་ནང་ལུ་ག་ཅི་ར་ཡོདཔ་སྨོ་ཟེརཝ་ད་ལུ་ལེགས་བཅོས་ནང་འདི་དང་འདི་ཡོད་ཟེར་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ནམ་མཁའ་གི་མོ་འདི་ས་ཁ་ལས་མ་ཐོན་འདི་གིས་ར་ང་བཅས་ཀྱི་ཁ་ཐུག་ལས་ད་ལྟོ་རྒྱབ་སྐྱོར་འབད་ནི་ཕུལ་ནི་འདི་ཁག་ཆེ་ཟེར་ནི་འདི་གིས་ཏེ་ང་བཅས་རྒྱབ་སྐྱོར་དེ་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཆེ་བཙུན་གྱི་འཐུས་མི་གཉིས་ལུ་ད་ལྟོ་ང་བཅས་ཀྱི་དུས་ཚོད་ཨ་ནེམ་ཅིག་ཚང་སོང་ནུག། ཏེ་ད་ལྟོ་འཕྲོ་མཐུད་དེ་སྦེ་ཞུ་དགོ་པའི་གི་གནད་དོན་འདི་ལྟ་མ་འཕྲོ་མཐུད་དེ་སྦེ་གསལ་ནི་གོ་སྐབས་ཕུལ་གེ་ལགས། ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་ངན་ལས་བཀག་སྡོམ་ལྷན་ཚོགས་ཀྱི་རྒྱབ་སྐྱོར་འདི་རྒྱལ་ཡོངས་ཚོགས་སྡེ་ལས་རྐྱངམ་ཅིག་ཞུ་ཞུཝ་བཟུམ་སྦེ་རྒྱལ་ཡོངས་ཚོགས་འདུ་གཅིག་ཁར་ལུ་གསུང་གྲོས་ར་མ་གནངམ་བཟུམ་མའི་གི་ཚོར་སྣང་རེ་བྱུང་ཟེར་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་ཆེ་བཙུན་གྱི་འཐུས་མི་ཉི་མ་གིས་ཞུ་མི་འདི་ལུ་གཞི་བཞག་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་རྒྱལ་ཡོངས་ངན་ལས་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཏེ་རྒྱལ་ཡོངས་ཚོགས་སྡེ་ལུ་ཏེ་ད་མི་སྟོབས་ཀྱི་རྒྱབ་སྐྱོར་ཕྲན་བུ་མེདཔ་འདྲཝ་ཅིག་འབད་བ་ཅིན་ཏེ་ལཱ་འདི་མ་འདྲཝ་ཅིག་སྦེ་འབད་གེ་ཟེར་བའི་རྒྱབ་སྐྱོར་ཅིག་རྒྱལ་ཡོངས་ཚོགས་སྡེ་ལས་ཞུ་ཞིནམ་ལས་རྒྱལ་ཡོངས་ཚོགས་སྡེ་གཅིག་ཁར་ལུ་ཏེ་གྲོས་བསྟུན་ཡང་མ་འབདཝ་བཟུམ་གསུང་གྲོས་ཡང་མ་གནངམ་བཟུམ་སྦེ་ཞིནམ་ལས་འགྱོ་འགྱོཝ་གི་ཏེ་ཚོར་སྣང་བཟུམ་སྦེ་དོགས་པ་དེ་སྦེ་ཚུད་ད་ཡི་ལགས། ཨིན་ཏེ་ར་འབད་ཞུ་རུང་དུས་ཅི་ལྟ་མ་ང་བཅས་ཀྱི་ལས་རིམ་གྱི་བར་མཚམས་འདི་བཞག་ཞིནམ་ལས་ཏེ་གྲོས་ཞུ་ལུ་གནད་དོན་འདི་གུ་ལས་འཕྲོ་མཐུད་དེ་སྦེ་གསལ་ནི་གོ་སྐབས་ཞུ་ནི། དེ་གུ་ལས་བརྟེན་ཏེ་སྦེ་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་ཞུ་གེ་ལགས། ཝེ། ད་རིས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ན་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙ་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་གསལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་འགྲུབ་ཚུགས། ཝེ། ག་ཅི་ཨིན་ན། གནམ་ཉིནམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་181གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་1ལས་ཟླཝ་7གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ་ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ། ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེན་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་ཊི་བེཊ་ MIS གི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་1ལས་ལིསི་ལའིན་ལག་ལེན་པ་ཚུ་གི་དོན་ལུ་Mbps་རེ་རེའི་དོན་ལུ་དངུལ་ཀྲམ་550གོང་ཚད་མར་ཕབ་ཀྱི་ཐོག་ལུ་ཕུལ་ནི་ཟེར་ཨིན་མས། ད་ལྟོ་མར་ཕབ་སྦེ་ཕུལ་མི་ཞབས་ཏོག་འདི་གི་ཐོག་ལས་ཧེ་མ་ལས་ལག་ལེན་པ་ཚུ་གིས་རིམ་གྱིས་སྦེ་དུས་མཐུན་འགྱོ་འོང་ཟེར་ཨིན་མས། ཨིན་རུང་Mbps་2ལས་སྦེ་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1600ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176-1135དང་776-1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བ་བི་ས་གི་འཕྲུལ་ཨམ་ཀེ་བི་33འབད་མི་འདི་སྤོ་བཤུད་ཀྱི་ལཱ་འབད་ནི་ཨིནམ་ད་དེ་སྐབས་སྡེབ་སྲིད་དང་དང་ལོག་གཟིམ་སྦྲ་སྣུམ་འཁོར་བཅོ་ཁང་གི་ས་གོ་ནང་དང་དེ་ལས་ར་མ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀླད་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བརྒྱད་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་འདི་སྤྱི་ཟླ་བརྒྱད་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་གི་ཐོག་ལས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་16གི་ཉིནམ་ཆུ་ཚོད་11དང་སྐར་མ་35གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། शमनाय स्वाहा। ॐ पिशाची पर्णशवरी सर्वज्वरप्रशमनाय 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 स्वाहा। གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་བས། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་6ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེ་མེན་ན། ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི་ཁྱོད་སླབ་དོ་བཟུམ་སྦེ་ལྟ་ཤིག། ཟླཝ་5ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅི་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནིའི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་ལྟོ་གི་ལས་རིམ་ཚུ་གི་གྲས་ལས་ཏེ་དང་པ་ར་གནས་ཚུལ་འདི་ཞུ་གེ། རྒྱལ་ཁབ་ནང་ལུ་དུས་ཅི་སྤྱི་ཟླ་དང་པ་ལས་ཏེ་སྤྱི་ཟླ་དྲུག་པ་ཚུན་ཚོད་མི་40ལུ་ནད་འབུབ་ཨེཆ་ཨའི་ཝི་ཐོབ་སྟེ་ཡོདཔ་སྦེ་བརྟག་དཔྱད་བྱུང་ནུག། ཁ་ཙ་རྒྱ་གར་ཀེ་ར་ལ་མངའ་སྡེ་ནང་ལུ་ཏེ་མི་གཅིག་ནད་གཞི་མོང་ཀི་པོགསི་ལས་བརྟེན་ཏེ་ཤི་རྐྱེན་བྱུང་ནུག། གནས་ཚུལ་ཁ་གསལ་ཏེ་ཞུ་གེ། རྒྱལ་ཁབ་ནང་ལུ་དུས་ཅི་སྤྱི་ཟླ་དང་པ་ལས་ཏེ་སྤྱི་ཟླ་དྲུག་པ་ཚུན་ཚོད་ནད་འབུབ་ཨེཆ་ཨའི་ཝི་ཐོབ་མི་གསརཔ་ཞིབ་འཇུག་བརྟག་དཔྱད་མཇུག་མི་འདི་ཏེ་ད་ལྟོ་ཚུན་ཚོད་ཟླཝ་དྲུག་གི་ནང་འཁོད་ལུ་ནད་གཞི་ཐོབ་མི་གི་གྱངས་ཁ་འདི་མཐོ་ཤོས་ཅིག་ཨིན་མས། ཏེ་ནད་གཞི་ཐོབ་མི་19འདི་ཏེ་ཕོ་སྐྱེས་དང་གཞན་མི་21འདི་ཨམ་སྲུ་ཨིནམ་ད་འདི་ཡང་ཏེ་ནད་གཞི་ཐོབ་མི་མང་ཤོས་ཅིག་ར་ཏེ་སྐྱེས་ལོ་25ལས་49གི་བར་ན་འབད་མི་ཚུ་ཡོདཔ་ཨིན་མས། ཏེ་ནད་གཞི་ཐོབ་མི་ཚུ་ཡང་གསོ་བའི་བརྟག་དཔྱད་དང་ཏེ་ནད་གཞི་ཐོབ་མི་དང་གཅིག་ཁར་ལུ་ཐད་ཀར་གྱི་འབྲེལ་བ་ཡོད་མི་དེ་ལས་ཨ་ལུ་ཆགས་མི་གི་ཨམ་སྲུ་ཚུ་ཏེ་བརྟག་དཔྱད་འབད་བའི་གི་སྐབས་ལུ་དར་སོ་ནུག། ཏེ་ད་རེས་རྒྱལ་ཁབ་ནང་ལུ་ནད་འབུབ་ཨེཆ་ཨའི་ཝི་ཐོབ་མི་ཏེ་628ཡོདཔ་ཨིན་མས། རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་ཏེ་ནད་གཞི་ཀོ་བིཌ་19མ་ཐོན་མི་གི་གནས་ཚད་ཁར་ལུ་ལྷོད་དོ་ཡོདཔ་ཨིན་མས། ཏེ་འདི་ཡང་འདས་པའི་གི་བདུན་ཕྲག་ནང་ལུ་གསར་བཏོན་འབད་མི་ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཏེ་རྒྱལ་ཡོངས་རྩིས་ཁྲ་གི་གནས་སྡུད་དང་འཁྲིལ་བ་ཅིན་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་འདི་ཏེ་བརྒྱ་ཆ་4ལྷགཔ་ཅིག་ལུ་ཡར་སེང་སོང་སྟེ་སྦེ་འདུག། ཏེ་ནད་ཡམས་མ་ཐོན་མི་གི་ཧེ་མ་སྤྱི་ལོ་2019ལུ་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་5.75ལུ་ཡོདཔ་ཨིན་མས། ནང་འཁོད་ཐོན་སྐྱེད་ཡོངས་འབོར་ཟེར་མི་འདི་ངོས་འཛིན་འབད་ཡོད་པའི་དུས་ཚོད་ཅིག་ནང་རྒྱལ་ཁབ་ནང་འཁོད་ལུ་བཟོ་མི་འོང་འབབ་ཡོངས་བསྡོམས་དང་ཡང་ན་ཅ་ཆས་དང་ཞབས་ཏོག་གི་གནས་གོང་ལུ་གོཝ་ཨིན་མས། སྤྱི་ལོ་2021ལུ་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་172འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་187ལྷགཔ་ཅིག་ལུ་ཡར་སེང་སོང་སྟེ་འདུག། དེ་ཡང་སྤྱི་ལོ་2020དང་ཕྱདཔ་ད་ལུ་དངུལ་ཀྲམ་ཐེར་འབུམ་15གི་ཡར་སེང་སོང་སྟེ་ཡོདཔ་ད་དེ་ཡང་བརྒྱ་ཆ་14ལྷགཔ་ཅིག་གི་རྩིས་ཨིན་མས། དེ་སྒང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་དེ་བརྒྱ་ཆ་མའི་ནས་10སྡོད་མི་དེ་འབྲུག་པའི་དཔལ་འབྱོར་གྱི་བྱུང་རབས་ནང་ལུ་དམའ་ཤོས་ཅིག་ཐོན་ཏེ་འདུག། དེ་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་ལུ་གཙོ་བོ་ར་ས་གཏེར་དང་རྡོ་གཏེར་དེ་ལས་སྐྱེལ་འདྲེན་དང་བརྒྱུད་འབྲེལ་དེ་བཟུམ་སྦེ་བཟོ་སྐྲུན་དང་བུང་ཚོང་དེ་ལས་སིལ་ཚོང་ལས་སྡེ་ཚུ་གིས་ལྷན་ཐབས་འབད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2020ལུ་ས་གཏེར་དང་རྡོ་གཏེར་ལས་སྡེ་ནང་དཔལ་འབྱོར་གོང་འཕེལ་དེ་དམའ་ཤོས་ཅིག་ལུ་ལྷོད་པའི་ཤུལ་མ་ན་ཧིང་བརྒྱ་ཆ་28ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཏེ་རྡོ་སོལ་དང་རྡོ་དཀར་དེ་ལས་བཙུན་ནི་རྡོ་ཚུ་གིས་ལྷན་ཐབས་སྦོམ་སྦེ་ར་འབད་དེ་ཡོདཔ་ཨིན་མས། དེ་བཟུམ་སྦེ་ན་ཧིང་སྐྱེལ་འདྲེན་དང་བརྒྱུད་འབྲེལ་ལས་སྡེ་ནང་ཡང་བརྒྱ་ཆ་16ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ད་དེ་ཡང་གཙོ་བོ་ར་བརྒྱུད་འཕྲིན་ལས་སྡེ་གིས་ལྷན་ཐབས་འབད་དེ་འདུག། ཏེ་འདས་པའི་ལོ་གསུམ་གྱི་རིང་བཟོ་སྐྲུན་ལས་སྡེ་ལུ་ཐོ་སྦོམ་སྦེ་ར་ཕོག་པའི་ཤུལ་མ་ན་ཧིང་ལོག་སྟེ་ར་ཡར་དྲག་འགྱོ་ནི་འགོ་བཙུགས་ཏེ་ཡོདཔ་ཨིན་མས། ཨིན་རུང་ན་ཧིང་གློག་མེ་དང་ཆུ་བཀྲམ་སྤེལ་ལས་སྡེ་དང་དངུལ་རྩིས་དང་ཉེན་བཅོལ་ལས་སྡེ་དེ་ལས་གསོ་བ་དང་ཤེས་རིག་ལས་སྡེ་ནང་ལུ་དཔལ་འབྱོར་གོང་འཕེལ་དེ་འབབ་འགྱོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2021ལུ་མི་ངོམ་རེ་གི་ནང་འཁོད་ཐོན་སྐྱེད་ཡོངས་འབོར་དེ་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་ཨིནམ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་སྟོང་ཕྲག་18ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་མི་ངོམ་རེ་གི་ནང་འཁོད་ཐོན་སྐྱེད་ཡོངས་འབོར་གྱིས་མི་ངོམ་རེ་གི་དཔལ་འབྱོར་གོང་འཕེལ་བརྒྱུད་དེ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་གནས་སྟངས་དེ་ཧ་གོ་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ས་སྣུམ་གྱི་གོང་ཚད་ཚུ་ཏེ་ཁ་ཙ་ནུབ་ཕྱེད་ལས་ར་མར་ཕབ་སོང་སྟེ་འདུག། ཏེ་ད་རེས་ཐེངས་པོ་ལུ་པེ་ཊོལ་ལི་ཊར་རེ་ལུ་ཏེ་དངུལ་ཀྲམ་83ལྷགཔ་ཅིག་དང་ཌི་ཟེལ་ལི་ཊར་རེ་ལུ་ཏེ་དངུལ་ཀྲམ་101ལྷགཔ་ཅིག་གནས་དོ་ཡོདཔ་ཨིན་མས། ཏེ་དེ་ཡང་ཧེ་མ་དང་ཕྱདཔ་ད་པེ་ཊོལ་ལི་ཊར་རེ་ལུ་ཏེ་དངུལ་ཀྲམ་10མ་ལངམ་ཅིག་དང་ཏེ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་8ལྷགཔ་ཅིག་གིས་མར་ཕབ་སོང་ནུག། སྤ་རོ་ཚོང་འདུས་ལུ་ཏེ་གནས་སྐབས་ཀྱི་ཚོད་བསྲེ་ཁྲོམ་འདི་གནམ་དགུན་ཐལཝ་དང་ཏེ་བྱཱར་འདམ་གྱིས་སྦེ་ཏེ་གནས་སྟངས་སྐྱོ་དྲགས་ཅིག་ལུ་འགྱུར་ཏེ་སྦེ་འདུག། ཏེ་དེ་ཁར་ལུ་ཕྱི་རུ་ཚོད་བསྲེ་བཙོང་མི་ཚུ་ཏེ་ཁྱིམ་ནང་འགྱོ་བའི་གི་ཤུལ་ཏེ་ནོར་སེམས་ཅན་ཚུ་གིས་ཤིང་འབྲས་དང་ཚོད་བསྲེ་ཚུ་ལུ་ཏེ་གནོདཔ་བཀལ་དོ་ཡོདཔ་སྦེ་བཤད་ཅི། ཚོང་འདུས་ཟླ་བའི་སྦ་ལྕོག་ནང་ལུ་ཚོད་བསྲེ་བཙོང་མི་འདི་ཚུ་མང་ཤོས་ཅིག་ར་ཚོད་བསྲེ་བཙོང་ས་གི་ས་གོ་འདམ་ཁའི་སྐོར་ལས་མ་འགྲིག་པར་ཁ་ཤ་རྐྱབ་ས་མཐོངམ་ཨིན་པས། ཏེ་མི་ཚུ་གིས་སླབ་མི་ནང་ལུ་ད་རེས་ཚོད་བསྲེ་བཙོང་ས་གི་ས་གོ་འདི་ནང་ལུ་ས་གོ་ལངམ་སྦེ་མེད་པའི་ཁར་ལུ་གཡུར་བ་འདི་ཚུ་ཡང་ལེགས་ཤོམ་སྦེ་མིན་འདུག་ཟེར་ཨིན་པས། དེ་གིས་སྦེ་དཀའ་ངལ་འདི་སེལ་ཐབས་ལུ་ས་གནས་གཞུང་གི་འགོ་ཁྲིདཔ་དང་རྫོང་ཁའི་འགོ་དཔོན་དེ་ལས་ཚོད་བསྲེ་བཙོང་མི་འདི་ཚུའི་ནང་ལས་འཐུས་མི་ཚུ་ཡོད་པའི་གི་ཚོད་བསྲེ་ཁྲོམ་གྱི་ཚོགས་ཆུང་གིས་ཐབས་ལམ་ཚུ་སྟོན་པའི་བསྒང་ར་འདུག། དེ་ཡང་ཆུ་འཁྱིལ་ཏེ་ཡོད་པའི་གི་ཧོ་ཀ་ཚུ་ས་བླུགས་ཏེ་སྦེ་ཧོ་ཀ་ཚུ་བསུབ་དོ་ཡོདཔ་ཨིན་པས། ཧེ་མ་འབད་བ་ཅིན་ཏེ་ང་བཅས་ནཱ་ཏེ་གེཊ་ནང་ལས་འཛུལ་ཅི་ར་ཨ་ནི་ཆུ་ཤུར་འདི་ཚུ་ཀ་ལར་མ་འདྲཝ་མ་འདྲཝ་སྦེ་བཙོང་སྦེ་ཏེ་ཁམས་ལོག་སི་སི་སྦེ་འཐུང་ནི་འདི་ང་བཅས་ཀྱིས་ཏེ་ཅེནཇ་འབད་བཏང་ཡི་ལགས། ཏེ་ཅེནཇ་འབདཝ་ད་ལུ་དཀའ་ངལ་འདི་འོང་ཡི་ལགས། ཅེ་ལེནཇེས་ལེ་ཤ་འོང་ཡི། ཏེ་འདྲཝ་མ་འདྲཝ་ལོ་རྒྱུས་འདི་ཚུ་སླབ་ཁོང་གིས་ཏེ་ང་བཅས་ཁོང་ལུ་སླབ་ཁོང་གིས་ང་བཅས་ལུ་སླབ་སྦེ་ཨ་ཙི་པོརོབ་ལེམ་འདི་ཐོན་ཡི་ལགས། ཐོན་ཏེ་འབད་རུང་མ་པ་རི་ཛལཊ་འདི་མ་པ་ང་བཅས་ད་ལྟོ་ལེགས་ཤོམ་སྦེ་བལྟ་བ་ཅིན་ད་ལྟོ་ཨ་ནཱ་ལས་གནམ་མེད་ས་མེད་ཀི་ལིན་སྦེ་ཨ་ཙི་ལགས། ཧིང་སངས་ས་སྦེ་ཨ་ཙི་ལགས། ཨིན་རུང་ཧེ་མ་ཚོད་བསྲེ་བཙོང་ས་གི་ས་གོ་དེ་ནང་ལུ་ཚོད་བསྲེ་བཙོང་ས་གི་ཁྱིམ་ཐོག་གཉིས་འབད་མི་ཅིག་རྐྱབ་སྦེ་ག་ར་ཡོདཔ་ད་ཁྱིམ་འདི་རྐྱབ་ནི་གི་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། གཏན་འཇགས་ཀྱི་ཚོད་བསྲེ་ཁྲོམ་སྡེ་འདི་དུས་ཅི་ལོ་མཇུག་བསྡུ་ཁམས་ལས་ཏེ་འདི་ལཱ་འདི་ག་ར་མཇུག་བསྡུ་དགོ་པས། ཁག་འབག་ལུ་སྤྲོད་པའི་ནམ་དུས་འདི་དེ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་ད་དུས་ཚོད་ནང་འདི་མ་པ་གྲུབ་སོང་ཟེར་མནོ་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི། ཏེ་ནཱ་གི་འདི་བཟོ་དགོ་མི་འདི་ཏེ་ད་ཡར་གྱི་འདི་གྲུབ་གྲུབ་ཀྱི་བར་ན་ཏེ་ད་ཉིནམ་གཅིག་ལས་ནཱ་སྡོད་ནི་མེད། དེ་འབད་ཟེར་ཅི་རུང་ཏེ་མི་སེར་ལུ་དཀའ་ངལ་མེདཔ་ཅིག་ཧིང་སངས་ས་ཅིག་ཏེ་རོགས་ཕྱི་ཁ་གི་མགྱོནམ་འོང་རུང་མི་སྡེ་ཁ་ལུ་མཛེས་ཏོག་ཏོ་ཅིག་དང་ནཱ་ཚོད་བསྲེ་བཙོང་མི་འདི་ཚུ་ལུ་སྟབས་བདེ་ཏོག་ཏོ་ཅིག་བཟོ་ནི་གི་དམིགས་ཡུལ་བསྐྱེད་དེ་གི་སྦེ་ཏེ་གཙོ་བོ་ལུ་ད་རེས་ནཱ་ལཱ་འབད་དགོ་མི་འདི་ཨིན་ཟེར། ད་རུང་མི་ཚུ་གིས་སླབ་མི་ནང་ལུ་ཚོད་བསྲེ་ཁྲོམ་ཁ་ལས་ཕར་སེམས་ཅན་ཚུ་འཁྱམ་སྡོད་མི་འདི་གིས་གནོད་པ་བཀལ་དོ་ཡོདཔ་སྦེ་བཤད་ཅི། ཀི་བ་སྤྲེལ་གཉིས་ཏེ་ཨ་ནི་ལས་ཨམ་ཅུ་ཀུ་ལི་སྤྲེལ་གཅིག་ཏེ་ཨ་ནི་ལས་ཆོབ་ཆོབ་གོང་སྦོམ་ཆེ་བ་ཨ་ནི་སྤྲེལ་ཕྱེད་ཟ་ད་ནུག། ད་ལྟ་སྟོ་བ་ཆ་མཉམ་ང་ར་ཆ་ཁོ་ཡི་ཨ་ཏིག་པ་ཡ་ག་ཡི་པེ་ཡ་ཨ་ནི་སྦེ་ས་ནོར་གྱི་ནང་ཕར་གནམ་མེད་ས་མེད་ཏེ་ཞག་ཡང་ནཱ་ཉལ་སྦེ་སྡོད་སྡོདཔ་མས་ལགས། ཨ་ནི་སྦེ་བརྐུ་བཞགཔ་ད་དེ་ནོར་གྱིས་སོ་བཏབ་ཟ་གནམ་མེད་ས་མེད་ཟ་ཡི་ལགས། སྦོམ་སྦོམ་སྦེ་ལོསི་ཕོག་ཅི་ལགས། ང་བཅས་ནཱ་སབ་སོང་སྟེ་ཚར་བཞི་ནང་ལྔ་ནང་ཅིག་ཟ་ཡི་ལགས། ཏི་རུ་གི་ལྟ་བ་ཅིན་འདི་སྟོང་ཕྲག་50་དེ་ཅིག་གི་གནོདཔ་བཀལ་ཡི་ལགས། ཏེ་ནོར་གྱིས་ཟཝ་ད་འདི་གོང་མཐོ་མི་ར་ཟཝ་མས་ལགས། ཏེ་ཨ་ནི་མེ་ཏོག་ཀོ་པི་འདི་ཚུ་གོང་མཐོ་ཡོད་གོ་ཤིག་ལགས། ཨ་ནི་ཚུ་ག་ར་ཟཝ་མས། ལ་ལུ་གིས་མནོ་ཡི་མནོ་དོ་ལགས། ད་གེཊ་འདི་ལྡེ་མིག་རྐྱབ་ར་ཤིག་ལགས། ནོར་ད་ག་ལས་སྦེ་འཛུལ་དོ། ད་དཔེ་མ་ཤེས་ན་ཨ་ནི་བཟུམ་ཅིག་ལགས། ད་ཨ་ནཱ་ང་བཅས་མི་འཛུལ་ས་སྦེ་ང་བཅས་ཀྱིས་ཨོ་བཞག་དོ་ལགས། སྒོ་ཕྱེ་སྦེ་གེཊ་འདི་ལྡེ་མིག་རྐྱབ་ར་ཏེ་དེ་སྦེ་ད་ལྟོ་ནོར་འདི་ཚུ་གིས་ཨ་ནཱ་ལས་སྐོར་ར་རྐྱབ་སྟེ་འཛུལ་འགྱོཝ་མས་ཟེར་ཞུ་ནི་ལགས། ཏེ་ནཱ་སྲུང་སྐྱོབ་ཅིག་མེད་པའི་སྒང་ལས་ཨ་ནཱ་ལས་ཁོ་ར་ག་དགོ་པའི་ཅིག་ནཱ་ལས་ཟ་སྦེ་ཨ་ནཱ་ལས་ཐོན་འགྱོ། ལ་ལུ་འདི་ནཱ་ཉལ་སྡོདཔ་མས་ཟེར་ཞུ་ནི། དེ་གིས་སྦེ་ཚོད་བསྲེ་བཙོང་མི་ཚུ་གིས་ཚོད་བསྲེ་བཙོང་ས་གི་ས་གོ་འདི་བདག་འཛིན་འཐབ་ནི་གི་དོན་ལུ་སྲུང་སྐྱོབ་ཅིག་བཙུགས་པ་ཅིན་དྲག་ནི་མས་ཟེར་ཨིན་པས། དེ་དང་འཁྲིལ་ཏེ་ཚོད་བསྲེ་ཁྲོམ་གྱི་ཚོགས་ཆུང་ཚུ་གིས་ཚོད་བསྲེ་བཙོང་མི་ཚུ་དང་གཅིག་ཁར་ལུ་སྲུང་སྐྱོབ་ལུ་འཐུས་བྱིན་ནི་གི་དང་འདོད་ག་དེ་སྦེ་ཡོད་ག་བསྟུན་གྲོས་ཚུ་འབད་ཡོད་ག་ར་འདུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ལུ་བཟའ་སྤྱོད་འབད་བཏུབ་ཀྱི་ས་ཆ་བརྒྱ་ཆ་3་དེ་ཅིག་ལས་བརྒལ་མེདཔ་ལས་ཏེ་སོ་ནམ་ལྷན་ཁག་གིས་ཡུན་བརྟན་ས་གཞི་འཛིན་སྐྱོང་དང་ཏེ་གོང་འཕེལ་ལས་འགུལ་འདི་འགོ་འདྲེན་འཐབ་པའི་བསྒང་ར་འདུག། ཏེ་ལས་འགུལ་འདི་ལེགས་ཤོམ་འགྱོ་དོ་ཡོདཔ་ཨིནམ་ད་ཏེ་དེ་ཡང་སོ་ནམ་གྱི་ལཱ་འབད་མི་མང་ཤོས་ཅིག་ར་ཏེ་ཁོང་ར་གི་ས་གཞི་ཚུ་བཟའ་སྤྱོད་འབད་བཏུབ་སྦེ་བཟོ་ནི་ནང་ལུ་ཏེ་དང་འདོད་བསྐྱེད་མི་ལུ་བརྟེན་ཏེ་ཨིན་མས། པདྨ་དགའ་ཚལ་གོང་ལ་བ་ལི་ལུ་ས་ཆ་ཨེ་ཀར་20་དེ་ཅིག་ལོ་ངོ་20་ལྷགཔ་ཅིག་ལཱ་མ་འབད་བར་བཞག་པའི་ཤུལ་ས་ཡི་ཇོ་བདག་ཚུ་གིས་དུས་ཅི་ལོ་འགོ་བཙུགས་ཁམས་ཅིག་ཁ་ལས་ས་ཆ་ཚུ་བསལ་ཏེ་གེ་ཛ་གི་ལཱ་འབད་དེ་འདུག། ཏེ་ཁོང་མི་སེར་ཚུ་གིས་སླབ་མི་ནང་ས་ཞིང་འདི་ཚུ་ནང་ལོ་ཐོག་གི་ཐོན་ཤུགས་ལེགས་ཤོམ་སྦེ་ཡོད་དེ་འབད་རུང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཕར་བཟུམ་སྦེ་ས་ཞིང་ཚུ་ལཱ་འབད་དགོ་བདེ་ཏོག་ཏོ་བཟོ་གནང་བ་ཅིན་ལཱ་འབད་ནི་ལུ་གི་ཐ་ཡང་ནི་མས་ཟེར་བཤད་ཅི། ཆུ་ཞིང་བཟོ་བའི་སྐབས་ལུ་ང་བཅས་མི་གི་ཏོག་ཙེ་དང་ཨ་ནི་ཚུ་གི་བཟོ་བ་བརྟེན་ཏེ་གིས་སྦེ་ལེགས་ཤོམ་ཅིག་མིན་འདུག་ལགས། ད་རེས་ནངས་པ་འབད་བ་ཅིན་ང་བཅས་ལེནཌ་ཌི་ཝེ་ལོབ་མེནཊ་ཟེར་ས་གཞི་ཏེ་བཟོ་གནང་ནི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན། ཕུ་ཐེངས་ཨ་རང་ཅིག་གནང་ནི་ར་ཨའི་བོ་གིས་ལྟོ་ནང་ཤུམ་ཏེ་སྦེ་བཙུགས་ནི་ཆེ་ནི། ང་བཅས་ཀྱི་ས་ཆ་ཚུ་ས་བཅད་དེ་བཟའ་སྤྱོད་འབད་བཏུབ་སྦེ་བཟོ་བ་ཅིན་གནམ་དགུན་ལུ་ཡང་གེ་ཛ་གི་ལཱ་འབད་ནི་ཨིནམ་མ་ཚད་ལྕང་ལཱ་ཡང་རྐྱབ་ནི་ཨིན། ཏེ་ལྕང་ལཱ་རྐྱབ་ཚུགས་པ་ཅིན་རྒྱལ་ཁབ་ནང་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་འགྲུབ་ནི་ནང་ལུ་ཡང་ཕན་ཐོགས་ཚུགས་ནི་མས། ད་རུང་མི་ཚུ་གིས་སླབ་མི་ནང་ད་ལྟོ་ཁོང་གི་ས་ཞིང་ཚུ་ནང་སོ་ནམ་གྱི་འཕྲུལ་ཆས་ཚུ་བཙུགས་ཏེ་ལཱ་འབད་མི་བཏུབ་དོ་ཡོདཔ་ལས་ས་ཞིང་འཛིན་སྐྱོང་གི་ལཱ་འདི་འབད་ད་པ་ཅིན་སྟབས་བདེ་ནི་མས་ཟེར་ཨིན་མས། དེ་གིས་སྦེ་དུས་ཅི་སྤྱི་ཟླ་3པའི་ནང་ཁྱིམ་གུང་པ་དག་པ་ཅིག་གིས་རྒེད་འོག་སོ་ནམ་བྱ་གི་ཡིག་ཚང་ནང་ལུ་ས་ཞིང་བཟའ་སྤྱོད་འབད་བཏུབ་བཟོ་གནང་དགོ་པའི་སྐོར་ལས་ཞུ་བ་ཕུལ་ནུག། ཨིན་རུང་རྫོང་ཁག་སོ་ནམ་འགོ་དཔོན་གྱིས་ད་རེས་ས་ཞིང་འཛིན་སྐྱོང་གི་ལཱ་འབད་ནི་གི་དོན་ལུ་མ་དངུལ་ལངམ་སྦེ་མེད་ཟེར་བཤད་ཅི། བཀའ་སློབ་ནང་ལས་གནང་མི་འདི་གིས་ག་དེ་སྦེ་ལང་ཚུགས་པ་ད་ཨ་ནི་ས་ཆ་ཅིག་ཞུ་ནི་ལགས། ཨིན་དེ་ར་འབད་རུང་མར་ད་ང་བཅས་ར་གི་རྒེད་འོག་གི་གནང་སྦྱིན་མ་དངུལ་ནང་ལས་ད་ང་བཅས་རྒྱབ་སྐྱོར་ཅིག་ལེན་ནི་སྦེ་ད་ཨ་ནི་སྦེ་མར་ང་བཅས་གྲོས་བསྟུན་འབད་དེ་ཞུ་ནི་ལགས། ཏེ་རྒེད་འོག་གི་ཁ་ཐུག་ལས་ཡང་གཞན་མི་ཐབས་ལམ་ཚུ་བཏོན་དོ་ཡོདཔ་སྦེ་བཤད་ཅི། ནེ་ཤ་ནཱལ་ཌི་ཝེ་ལོབ་མེནཊ་ཕཱནཌ་ཟེར་སླབ་མི་ལགས། ཨ་ནི་སི་མོལ་ཌི་ཝེ་ལོབ་མེནཊ་པྲོ་ཇེཀཊ་ཨ་ནི་འདི་ཚུ་ལས་ཁོང་ཚུ་གིས་མི་སེར་གྱི་སྤྲོ་བ་འདི་ཚུ་ཡོད་པ་ཅིན་མ་དངུལ་གྱི་རྒྱབ་སྐྱོར་འདི་ཁོང་ཚུ་གིས་ཏེ་གནང་ནི་ཟེར་དེ་སྦེ་ཞུ་ཡི་མས། ཏེ་གཙོ་བོ་ར་ང་བཅས་མི་སེར་འདི་ཚུ་གི་སྤྲོ་བ་དང་དང་འདོད་ཐོན་ཏེ་གིས་ཏེ་གདོང་ཁ་ཐོན་ནི་གི་ཏེ་ཨ་ནི་ཅིག་འབད་དགོ་པས་ལགས། རྫོང་ཁག་སོ་ནམ་ལས་ཚན་གྱིས་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱི་མ་དངུལ་རྒྱབ་སྐྱོར་འབད་དེ་ཆོས་འཁོར་གླིང་དང་ཅོང་ཞིང་དེ་ལས་ནོར་བུ་སྒང་དང་ན་ནོང་རྒེད་འོག་ཚུ་ནང་སྐམ་ཞིང་དང་ཆུ་ཞིང་བསྡོམས་ཀྱིས་ཨེ་ཀར་100་ལྷགཔ་ཅིག་བསལ་ཚར་ཏེ་སྦེ་འདུག། ཏེ་རྫོང་ཁག་ཚུ་ནང་ལས་ཕར་ས་ཞིང་འཛིན་སྐྱོང་གི་ལས་རིམ་འདི་ཡང་སྤྱི་ལོ་2019་ལུ་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་སྐལ་བཟང་འཕྲིན་ལས་ཀྱིས་བསྡུ་སྒྲིག་འབདཝ་ཨིན། ཁ་ཙ་རྒྱ་གར་ཀེ་ར་ལ་མངའ་སྡེ་གི་ཏེ་ལྷོ་ཕྱོགས་ཁ་ཐུག་ལས་མི་གཅིག་ནད་གཞི་མང་ཀི་པོགསི་ལས་བརྟེན་ཏེ་ཤི་རྐྱེན་བྱུང་སྟེ་ཡོདཔ་ད་ཏེ་རྒྱལ་ཁབ་འདི་ནང་ལུ་ནད་གཞི་འདི་གིས་ཏེ་མི་ལུ་ཤི་རྐྱེན་བྱུང་མི་འདི་ད་རེས་འགོ་དང་པ་སྙན་ཞུ་འབད་ནུག། དེ་བཟུམ་སྦེ་ད་རེས་ནད་གཞི་འདི་ཏེ་རྒྱལ་ཁབ་མང་ཤོས་ཅིག་ནང་ལུ་ཁྱབ་འགྱོ་སྟེ་ཡོད་རུང་ཏེ་ད་ལྟོ་ཚུན་ཚོད་འཛམ་གླིང་ནང་ལུ་མི་བཞི་ལས་བརྒལ་ཤི་རྐྱེན་མ་བྱུང་མས། རྒྱ་གར་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་མི་འདི་ཨེ་ཤི་ཡ་ལུ་ཡང་འགོ་དང་པ་ཅིག་ཨིན་མས། ཏེ་འདས་པའི་བདུན་ཕྲག་ནང་སི་པེན་ལུ་མོང་ཀི་པོགསི་ལས་བརྟེན་མི་གཉིས་ལུ་ཤི་རྐྱེན་བྱུང་སྟེ་ཡོདཔ་ད་བྲ་ཛིལ་ལུ་ཡང་ཤི་རྐྱེན་བྱུང་མི་འགོ་དང་པ་སྙན་ཞུ་འབད་ནུག། འཛམ་གླིང་གསོ་བའི་ཚོགས་པ་གིས་འདས་པའི་ཟླཝ་གི་སྤྱི་ཚེས་23གྱི་ཚེ་ནད་གཞི་མོང་ཀི་པོགསི་འདི་གློ་བུར་ཚབས་ཆེན་གྱི་གནས་སྟངས་ནང་ཨིནམ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། རྒྱལ་སྤྱིའི་བརྡ་བརྒྱུད་དང་འཁྲིལ་བ་ཅིན་སྐྱེས་ལོ་22ལང་མི་ཕོ་རྒས་འདི་གཟའ་ཉིམ་གི་ཚེ་ཤི་རྐྱེན་བྱུང་ཡོདཔ་སྦེ་ཨིནམ་ད་ཁོ་དང་གཅིག་ཁར་འབྲེལ་བ་འཐབ་མི་ཉེན་ཁ་ཅན་གྱི་མི་ངོམ་20དེ་ཅིག་ཟུར་བཞག་སྟེ་ཡོདཔ་སྦེ་ཨིན་མས། ཏེ་ཚེ་འདས་ཕོ་རྒས་འདི་ཡང་འདས་པའི་ཟླཝ་གི་སྤྱི་ཚེས་21ལུ་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ལས་ཀེ་ར་ལ་ལུ་ལྷོད་ཡོདཔ་ཨིནམ་ད་ཁོ་ར་ཕར་UAEལུ་སྡོདཔ་ད་ར་ནད་གཞི་འདི་ཐོན་ཡོདཔ་སྦེ་ཨིན་མས། རྒྱ་གར་གྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཕོ་རྒས་འདི་གིས་འུ་སྡུག་ཐང་ཆད་བཟུམ་གྱི་ནད་རྟགས་ཚུ་སྟོན་མི་ཤུལ་མ་འདས་པའི་ཟླཝ་གི་སྤྱི་ཚེས་27གྱི་ཚེ་སྨན་ཁང་ནང་འགྱོ་ནུག་ཟེར་ཨིན་མས། ཏེ་འདས་པའི་ཟླཝ་ནང་འཛམ་གླིང་གསོ་བའི་ཚོགས་པ་གིས་ནད་གཞི་མོང་ཀི་པོགསི་འདི་རྒྱལ་ཁབ་78ནང་མི་སྟོང་ཕྲག་18ལྷགཔ་ཅིག་ལུ་ཐོབ་སྟེ་ཡོད་ས་ལས་མང་སུ་ཅིག་ཡུ་རོབ་ལུ་ཡོདཔ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ཚར་ཅིག་ཕུལ་གེ། རྒྱལ་ཁབ་ནང་ལུ་དུས་ཅི་སྤྱི་ཟླ་དང་པ་ལས་ཏེ་སྤྱི་ཟླ་དྲུག་པ་ཚུན་ཚོད་མི་40ལུ་ནད་འབུབ་HIV ཐོབ་སྟེ་ཡོདཔ་སྦེ་བརྟག་དཔྱད་བྱུང་ནུག། ཁ་ཙ་རྒྱ་གར་ཀེ་ར་ལ་མངའ་སྡེ་ནང་ལུ་ཏེ་མི་གཅིག་ནད་གཞི་མང་ཀི་པོགསི་ལས་བརྟེན་ཏེ་ཤི་རྐྱེན་བྱུང་ནུག། ད་ཉིནམ་གསུམ་གྱི་གནམ་བཟང་ངན་སྐོར་ལས་ཞུ་གེ། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨིན་རུང་གཞན་མི་ས་གནས་ཚུ་ནང་ལུ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་དྲུག་པའི་གི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་ཏེ་རིག་གནས་ཡིག་ཚད་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་ཐགཔ་འཕྱག་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་7ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་ཚད་ལྷབ་ནི་ཏེ་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་ཏེ་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་རླུང་རྟ་འཕྱག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རུཊ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་བརྟག་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་774122ཀླད་ཀོར་4གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འོ་མ་འཐུང་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། རུང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅེར་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་རྐྱེན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་གཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ལོག་སྟེ་ར་ནཱ་ལས་མར་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་པོ་ཞུ་ནི་ལགས། མ་པ་ད་རིས་ཀྱི་དོན་ཚན་འདི་ཏེ་ད་ཅི་མ་པ་ལས་རིམ་གཟིགས་ཏེ་སྦེ་བཞུགས་བཞུགསཔ་འདྲཝ་ཅིག་འབད་བ་ཅིན་ག་ར་མཁྱེན་མཁྱེནམ་སྨོ། ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་དཔྱད་ཡིག་དང་འབྲེལ་བའི་གི་ཏེ་གནད་དོན་གྱི་ཐོག་ལུ་སྦེ་ཏེ་ད་ཅི་གྲོས་བསྡུར་འབད་ཡི། དོ་རུང་ནཱ་ལས་མར་ལུ་འཕྲོ་མཐུད་དེ་ར་གནད་དོན་འདི་གུ་ལུ་ཏེ་ང་བཅས་ར་སྤྱི་ཚོགས་ནང་ལུ་གསུང་གྲོས་བྱུང་སྟེ་ཡོདཔ་ལས་བརྟེན་ཞིནམ་ལས་གནད་དོན་འདི་གུ་ལུ་གཞི་བཞག་ཞིནམ་ལས་ར་ཏེ་ཞུ་ནི་འབད་དོ་ཞུ་གེ་ལགས། ད་ད་ཅི་ང་བཅས་ཀྱིས་བར་མཚམས་མ་ལེན་མི་ཧེ་མ་ལུ་ག་ཅི་གུ་ལས་མཇུག་བསྡུ་དགོ་ཞུ་དོ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཏེ་ཆེ་མཐོ་ཅན་གྱི་འཐུས་མི་ཉི་མའི་ཁ་ཐུག་ལས་འབད་བ་ཅིན་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཁོང་ལུ་མི་སྟོབས་ཀྱི་རང་དབང་འདི་བྱིན་དཔ་འདྲཝ་ཅིག་འབད་བ་ཅིན་ཁོང་གི་ལཱ་འདི་ཏེ་ཨ་ཙི་ཙི་ཏེ་ད་མ་འདྲཝ་ཅིག་སྦེ་ར་ཏེ་ལེགས་ཤོམ་ཅིག་སྦེ་ར་ཧེ་མ་ལས་ལྷག་སྟེ་གི་སྦེ་ཕྱག་ཞུ་ཚུགས་པའི་གི་ཏེ་རྒྱབ་སྐྱོར་ཅིག་དང་དེ་ལས་དེ་བཟུམ་འབད་ཞིནམ་ལས་གཞན་མི་ཏེ་ད་ཞུ་བ་ལེ་ཤ་ར་ཡོད་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་རྒྱབ་སྐྱོར་འདི་རྒྱལ་ཡོངས་ཚོགས་སྡེ་ལས་རྐྱངམ་འཚོལ་ཞིནམ་ལས་རྒྱལ་ཡོངས་ཚོགས་འདུ་ལུ་ཏེ་ག་ནི་མ་ཞུ་དེ་མནོ་བའི་གི་དོགས་པ་ཅིག་ཆགས་ཏེ་སྦེ་ཡོད་མི་འདི་སེལ་ནི་གི་དོན་ལུ་འཕྲོ་མཐུད་དེ་སྦེ་ང་ནཱ་ཆེ་མཐོ་ཅན་གྱི་འཐུས་མི་ཨོ་རྒྱན་དབང་འདུས་ལུ་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་འཕྲོ་མཐུད་དེ་ར་ཏེ་ཞུ་ནི་གོ་སྐབས་ཐོབ་མི་འདི་ལུ་ལགས། རྒྱལ་ཡོངས་ཚོགས་འདུ་ནང་ལུ་ཡང་རུང་ཏེ་ང་བཅས་ར་ཚོགས་ཆུང་ནང་ལུ་སྦེ་གསུང་གྲོས་གནང་བའི་སྒང་ལུ་ཏེ་གྲོས་བསྟུན་འདི་ཏེ་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་ཐེངས་གཉིས་དེ་ཅིག་ར་ཚོགས་ཅི་ཟེར་ཞུ་ནི་ལགས། ད་ཨ་ནི་ག་ཁོང་ར་ཁ་ཐུག་ལས་འདི་རུང་ཏེ་རང་དབང་འདི་དགོཔ་སྦེ་ར་ཏེ་སྟབས་མ་བདེ་མི་འདི་ཏེ་སེལ་ནི་གི་དོན་ལས་རང་དབང་འདི་མི་སྟོབས་ཀྱི་རང་དབང་འདི་དགོཔ་སྦེ་ར་ཏེ་དགོ་མི་འདི་ཏེ་ད་ཅི་གོང་ལས་ཞུ་བཟུམ་སྦེ་ཏེ་མི་སྟོབས་མི་ལངམ་པས་ཟེར། ཏེ་ཞི་གཡོག་ལྷན་ཚོགས་དང་འཁྲིལ་ད་རེས་ཀྱི་བཅའ་ཁྲིམས་ཀྱི་དོན་ཚན་དང་འཁྲིལ་བ་ཅིན་མི་སྟོབས་ག་དེམ་ཅིག་བཙུགས་དགོ་དེ་འབད་རུང་ར་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་དང་འཁྲིལ་དགོ་ཟེར་ར་ཡོད་ལགས། ཏེ་ཡར་ལུ་ཡིག་ཚང་གི་ལེགས་བསྒྱུར་རེ་འབད་དགོ་དེ་འབད་རུང་ད་དཔྱེ་སྦེ་ཞུ་བ་ཅིན་ང་བཅས་ལུ་ལས་ཁུངས་རེ་བཟོ་དགོ་སྡེ་ཚན་རེ་བཟོ་དགོ་འབད་དེ་འབད་རུང་ར་ཏེ་ཞི་གཡོག་ལྷན་ཚོགས་དང་གྲོས་བསྟུན་གྱི་ཐོག་ལས་སྦེ་འབད་དགོ་ཟེར། ཏེ་རང་དབང་འདི་མེད། ཏེ་ཞི་གཡོག་ལྷན་ཚོགས་དང་སྦེ་འབདཝ་ད་ཏེ་སྟབས་མ་བདེ་མི་འདི་ར་ཏེ་ཁོང་ར་གི་ལས་ཁུངས་ཅིག་བཟོ་མདོ་ཆེན་ཅིག་བཀལ་དགོ་དེ་འབད་རུང་ར་ཏེ་ལམ་ལུགས་དང་འཁྲིལ་བའི་སྒང་ལས་མ་ཐོབ། ཏེ་མི་ཐེབས་ཅིག་བཙུགས་དགོ་དེ་འབད་རུང་ར་མི་ཐོབ་པས་ཟེར། ཏེ་ཨ་ནི་འབད་ནི་འདི་གིས་མི་མ་ལངམ་ད་ར་ཏེ་དུས་ཚོད་ཁར་ལུ་ཞིབ་དཔྱད་རྐྱབ་ནི་གི་ཏེ་དུས་ཚོད་ཕར་འགྱངས་འབད། ཏེ་ཨ་ནི་འབད་བའི་སྒང་ལས་ཏེ་ལོ་ལས་ལོ་བཅད་དེ་གི་སྦེ་འགོར་མི་འདི་འདི་ལས་བརྟེན་ཨིན་ཟེར་ཁོང་ར་ཁ་ཐུག་ལས་འདི་ཞུ་བ་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་རུང་ཏེ་ན་ཧིང་ཚོགས་ཐེངས་བདུན་པ་ནང་ལུ་དྲུག་པ་ནང་ལུ་ང་བཅས་ར་གི་གྲོས་ཆོད་ཅིག་ཡང་བཏོན་ཡི་ལགས། ཚོགས་ཁང་གི་ཏེ་གྲོས་ཆོད་འདི་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་། ཏེ་ཁོང་ར་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་གྱི་མི་སྟོབས་འདི་ཁོང་ལུ་སྤྲོད་མ་ཚུགས་པས། ཏེ་གནད་དོན་ག་ཅི་ལས་བརྟེན་ཨིན་ན་ཏེ་མ་དང་ཕུ་ལས་ར་སྤྲོད་མ་ཚུགསཔ་ཨིན་ན། ཏེ་ཁོང་གིས་ཏེ་མ་སྤྲོད་པར་བཞག་བཞགཔ་ཨིན་ན། ཏེ་ཚར་གཅིག་གྲོས་བསྟུན་ཅིག་འབད་སྦེ་ཏེ་ལོག་སྙན་ཞུ་འབད་དགོ་པས། ཏེ་ཨ་ནི་སྦེ་གྲོས་ཆོད་ཅིག་བཏོན་ཡི་ཟེར་ཞུ་ནི་ལགས། ཏེ་ངན་ལྷད་བཀག་སྡོམ་དང་ཞི་གཡོག་ལྷན་ཚོགས་དང་གཅིག་ཁར་ཡང་གསུང་གྲོས་གནང་འབདཝ་ད་ཏེ་ཁོང་གི་ཁ་ཐུག་ལས་ཏེ་གཅིག་འདི་མ་པ་གནད་དོན་གཅིག་འདི་ཏེ་ཡར་ལུ་འགྱོ་མི་སྤྲོ་བ་མེད་མི་ཏེ་ཨ་ནི་བཟུམ་གྱི་ཏེ་གནད་དོན་འདི་ར་ཨིན་མས་ཟེར་ཞུ་ནི་ལགས། ཏེ་གཅིག་འདི་ར་ཁོང་ར་ལམ་ལུགས་དང་འཁྲིལ་དགོ་ནི་འདི་གིས་ཏེ་ཨ་ནི་ར་ཨིན་མས། ཏེ་ཨ་ནི་འབད་ནི་འདི་ང་ར་ཁ་ཐུག་ལས་འབད་བ་ཅིན་ཏེ་ལམ་ལུགས་འདི་དུམ་གྲ་རེ་ཏེ་ལེགས་པའི་གི་ཕྱོགས་སུ་ཏེ་གྲུབ་འབྲས་ལེགས་ཤོམ་ཐོན་ནི་གི་ཕྱོགས་སུ་འབདཝ་ད་ལུ་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ར་ཏེ་ལམ་ལུགས་དང་བཅའ་ཡིག་འདི་ཚུ་འདི་དུམ་གྲ་རེ་ལྷོད་བཏང་སྟེ་གི་སྦེ་གནང་པ་ཅིན་དེ་གིས་གནོད་པ་མེན་པར་ཕན་པ་ཨིན་པ་ཅིན་ཏེ་རྒྱབ་སྐྱོར་ཕུལ་དགོཔ་ཨ་ནི་སྦེ་མནོཝ་མས་ཟེར་ཞུ་ནི་ལགས། ལགས། ཏེ་དེ་ནང་ར་བཀལ་ཏེ་འབད་བ་ཅིན་ཏེ་ནམ་ར་འབད་རུང་ཏེ་གཞུང་གི་ཟད་འགྲོ་ཅིག་བཏང་སྟེ་འབད་རུང་ར་ཏེ་དུམ་གྲ་རེ་ཕར་དང་ཚུར་ཏེ་ཐབས་ལམ་སྟོན་ཏེ་གི་སྦེ་ཏེ་འབད་དགོཔ་འབདཝ་མས། ཏེ་འདི་ཚུ་ཏེ་རོགས་རྩིས་ཞིབ་དབང་འཛིན་གྱིས་འབད་དེ་འབད་རུང་ངོས་ལེན་འབད་ནི་ཡོད་པ་ལགས། ཏེ་ལེགས་ཤོམ་གྱི་དོན་ལས་རོགས་གྲུབ་འབྲས་ཐོན་ནི་གི་དོན་ལས་ཏེ་དུམ་གྲ་རེ་བསྒྱུར་བཅོས་རེ་འབད་འབད་རུང་ར་ཏེ་མ་བཏུབ་མེད་པ་ལགས། ཏེ་ཨ་ནི་བཟུམ་སྦེ་ཞི་གཡོག་ལྷན་ཚོགས་ཁ་ཐུག་ལས་གནང་ད་པ་ཅིན་ཏེ་མ་བཏུབ་ག་ནི་མིན་འདུག་ཟེར་ཞུ་ནི་ལགས། གཙོ་བོ་ར་ཏེ་ཁོང་གི་ཁ་ཐུག་ལས་ང་བཅས་ལུ་ཞུ་བ་འདི་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ཨིན་རུང་ད་ཅི་ཞུ་བཟུམ་སྦེ་ཏེ་སྤྱི་ཚོགས་ནང་ལྷོད་པའི་སྒང་ལས་ཏེ་གཞུང་ང་བཅས་ཡར་ལུ་ཚོགས་སྡེ་ནང་ལུ་ཚོགས་འདུ་ནང་ལུ་ཏེ་གཞུང་སྐྱོང་ལྡོག་ཕྱོགས་ཏེ་སྤྱི་ཚོགས་འབད་བའི་སྒང་ལས་ཏེ་ཚོགས་སྡེ་ཟེར་བའི་སྒང་ལས་ཏེ་ཡོདཔ་ཅིག་བཙུགས་ཏེ་གསུམ་དེ་ཅིག་གཅིག་ཁར་འབད་འབད་བའི་སྒང་ལས་ཏེ་ཚོགས་རྫོགས་མ་ཚུགས་མི་འདི་ཏེ་མ་གཞི་གིས་ཏེ་ག་ཡ་ར་རྒྱལ་ཁབ་ཀྱི་དོན་ལས་སྦེ་ཏེ་ཕྱག་ལཱ་གནངམ་མས། ཨིན་རུང་ར་ཏེ་ད་རེས་ཀྱི་རང་དབང་འདི་སྤྲོད་པའི་གི་ནམ་དུས་ལུ་ཏེ་སྤྲོད་ནི་ཟེརཝ་ད་ལུ་ང་བཅས་ཀྱི་ཚོགས་ཆུང་གི་གྲོས་འདེབས་འདི་གུ་ཏེ་རྒྱབ་སྐྱོར་ཅིག་ཐོབ་མ་ཚུགས་ཟེར་ཞུ་ནི་ལགས། མ་ཚུགས་མི་འདི་རོགས་གཞུང་གི་ཁ་ཐུག་ལས་ཐུགས་རྗེ་འདི་ལོགས་སུ་སྦེ་བཞེས་བཞེསཔ་འོང་ནི་མས། ཏེ་དུམ་གྲ་ཅིག་འདི་མ་སྤྲོད་དེ་འབད་རུང་ར་འདི་དཀའ་ངལ་འདི་སེལ་ཚུགས་ཟེར་བའི་གི་ཐུགས་རྗེ་ཅིག་བཞེས་བཞེསཔ་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཁ་ཐུག་ལས་འབད་རུང་ནཱ་ལས་ཕར་ ད་རེས་ཀྱི་འཕྲལ་འཕྲལ་ཕྱག་ཡར་འཐུ་ཞིནམ་ལས་འབདཝ་ད་ལུ་ཏེ་ད་མང་ཤོས་ཀྱིས་རྒྱབ་སྐྱོར་མིན་འདུག་ཟེར་བའི་གི་ལོ་རྒྱུས་དང་དེ་ལས་ཚོགས་རྒྱན་བཙུགས་པའི་སྒང་ལས་ཡོདཔ་ཅིག་གསང་བ་གི་ཐོག་ལས་ཞིནམ་ལས་མང་ཤོས་ཀྱིས་ར་ཏེ་རྒྱབ་སྐྱོར་ཕུལ་ཞིནམ་ལས་ཏེ་ད་ཆ་འཇོག་གྲུབ་མ་ཚུགས་པའི་གི་དབང་ལུ་བཏང་སྦེ་འབདཝ་ད་ལུ་ག་དེ་སྦེ་འགྱོ་ཡི་ན་མནོ་བའི་དོགས་པ་ཟ་མི་རེ་ཐོནམ་མས་ལགས། ཏེ་ད་མི་གི་གདོང་ཁ་ལུ་ཏེ་ལགཔ་ཡར་འཐུཝ་ད་ལུ་ག་ར་གིས་མཐོང་ནི་འདི་གིས་ཏེ་ད་དེ་གི་གདོང་ཁ་ལུ་གཅིག་བཏོན་ཏེ་གཅིག་གི་གདོང་གཉིས་བཏོན་ཟེར་བའི་དཔེ་བཟུམ་སྦེ་ཞིནམ་ལས་ཨ་ནི་བཟུམ་སྦེ་འགྱོཝ་མེན་ན་མནོ་བའི་དོགས་པ་ཟ་མི་ལེ་ཤ་ར་ཐོན་དེས་པ་ལགས། ད་ཅིག་ནཱ་གིས་གསན་གནང་ཟེར། ལགས་སོ་ལགས། ཏེ་དང་པ་ར་ཨ་ནི་ང་བཅས་ར་གི་བྱ་བའི་གི་གནད་གཅོད་དང་ཡར་གྱི་རིམ་པ་གི་ཐད་ཁར་ཡོདཔ་ད་མ་པ་ཏེ་ཁ་ཙ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་ཁ་ཐུག་ལས་འབད་རུང་ཏེ་དུམ་གྲ་ཅིག་དུས་ཨ་རྟག་བཟུམ་སྦེ་མ་འགྱོ་བའི་གི་ཏེ་དོགས་སེལ་བཟུམ་ཅིག་སྦེ་མར་ལས་སྦེ་ཞུ་དེས། ཏེ་འདི་མ་པ་ང་བཅས་ར་གི་སྤྱི་ཚོགས་ལྷན་བཞུགས་ཀྱི་ཏེ་བྱ་བའི་གི་ལས་དཔྱད་ཡིག་ཟེར་ཅིག་ཡོད་ལགས། ཏེ་འདི་ནང་ལུ་འདི་དང་འཁྲིལ་ཏེ་ར་ཨིན། ད་དཔྱད་ཡིག་འདི་ཚུ་གསུང་གྲོས་གནང་འབདཝ་ད་ལུ་ཏེ་ཐག་བཅད་ནི་གི་ནང་ཏེ་མ་པ་དོན་ཚན་རེ་རེ་བཞིན་དུ་ཨ་ནི་སྦེ་ཐག་བཅདཔ་ད་ལུ་དེ་སྦེ་བཅད་ནི་ཟེར་འདི་ཧིང་སངས་ས་མེད་ལགས། ཏེ་ཨིན་རུང་དཔྱད་ཡིག་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ལྷན་བཞུགས་ཀྱི་ནང་ལུ་ཏེ་ཚོགས་འདུ་དང་ཚོགས་སྡེ་གཉིས་ཡོད་པའི་གི་གྲས་ལས་ཚོགས་ཁང་ནང་ལུ་ག་དེམ་ཅིག་འཐུས་མི་འདི་ཚུ་བཞུགས་ཏེ་ཡོད་ག་དེ་ཚེ་ཚོགས་རྒྱན་བཙུགས་པའི་གི་ནམ་དུས་ལུ་ད་ཨ་ནཱ་ལས་གསུམ་ཆ་གཉིས་དགོ་ཟེར་ཡོད་ལགས། ཏེ་གཞན་མི་གི་གནད་དོན་ད་ང་བཅས་ར་རྩིས་ཞིབ་དབང་འཛིན་གྱི་སྙན་ཞུ་བཟུམ་ཅིག་འབད་བ་ཅིན་ཏེ་དེ་སྦེ་མི་འགྱོ་ཟེར་ཞུ་ནི་ལགས། ཁྱད་མ་ངེས་ཐོག་ལས་འབད་རུང་བཏུབ་པས་ལགས། ཏེ་དཔྱད་ཡིག་གི་ཐད་ཁར་ཡོདཔ་ད་ཏེ་ཨིན་ཅི་མིན་ཅི་ཏེ་གསུམ་ཆ་གཉིས་དགོ་ཟེར་ཡོད་ལགས། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་འདི་ང་བཅས་ཀྱིས་མང་ཤོས་ཅིག་གིས་ར་ཏེ་དོན་ཚན་གུ་ལྷོདཔ་ད་ལུ་ཏེ་ཕྱག་ཡར་སེང་ཏེ་དཔྱད་ཡིག་ཧྲིལ་བུ་སྦེ་ཏེ་ཚོགས་རྒྱན་བཙུགསཔ་ད་ལུ་ཏེ་ཚོགས་རྒྱན་རྒྱན་སྐྱོར་འདི་ཏེ་འཕྲུལ་ཆས་ཀྱི་ཐོག་ལས་སྦེ་འབད་འབད་ནི་འདི་གིས་ཏེ་ད་རེས་ཏེ་འཕྲུལ་ཆས་ཀྱི་ཐོག་ལས་སྦེ་དོན་ཚན་གུ་ཡང་དེ་སྦེ་འབད་འབདཝ་ད་ལུ་ཏེ་ཧེ་མ་འབད་མ་ནུག་མི་འདི་གིས་ཏེ་ད་རེས་འཛོལ་འདྲས་མེན་ན་ཟེར་བའི་གི་དོགས་པ་ཅིག་ལེ་ཤ་ཅིག་ར་ཟ་ནི་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་འབད་བ་ཅིན་ཏེ་དེ་སྦེ་འགྱོ་འོང་ག་ཡང་མི་ཤེས། མ་པ་ང་ར་གིས་ཏེ་ཧ་གོ་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་བྱ་བའི་གནད་གཅོད་ནང་ལུ་ཡང་ང་བཅས་ར་སྤྱི་ཚོགས་ལྷན་བཞུགས་ཀྱི་ཚོགས་ཆུང་མཉམ་འབྲེལ་ཚོགས་ཆུང་གི་ཏེ་དེ་ནང་ལུ་འབད་རུང་ཏེ་ཨིན་ཅི་མིན་ཅི་དཔྱད་ཡིག་གི་རྐྱངམ་ཅིག་ཚོགས་རྒྱན་གསང་བ་གི་ཐོག་ལས་སྦེ་འཕྲུལ་ཆས་ཀྱི་ཐོག་ལས་སྦེ་བཙུགས་དགོ། གནད་དོན་གུ་ལྷོདཔ་ད་ལུ་ཏེ་ཕྱག་ཡར་སེང་སྟེ་གིས་སྦེ་ཚོགས་རྒྱན་བཙུགས་མི་ཆོག་ཟེར་འདི་ཧིང་སངས་ས་མེད་ཟེར་ཞུ་ནི་ཕྲང་སྟེ་ར་ཞུ་དགོ། ད་ཨ་ནི་འབདཝ་ད་ཏེ་དོན་ཚན་རེ་རེ་ར་འབད་དེ་འབད་རུང་རུང་ཏེ་ཚོགས་རྒྱན་བཙུགས་ཏེ་འབད་རུང་ར་ཏེ་བཙུགས་མ་ཆོགཔ་ཟེར་འདི་མིན་འདུག་ཟེར་ཞུ་ནི་ལགས། ཏེ་ཅིག་འདི་ཨ་ནི་མས་ལགས། ད་ཨ་ནི་འབད་ནི་འདི་གིས་ཁ་ཙ་ཚོགས་གཙོ་གི་ཁ་ཐུག་ལས་ཏེ་དེ་སྦེ་འགྱོ་དགོ་མི་འདི་དེ་སྦེ་མེན་ན་ཟེར། ཏེ་ད་ཅི་ནཱ་གི་དོགས་པ་ཅིག་འདི་ཏེ་ང་བཅས་ར་ཕྱག་ཡར་སེང་འབདཝ་ད་ཏེ་དུམ་གྲ་རེ་ཏེ་རང་གི་ཏེ་མནོ་མི་འདི་འགྱོ་མ་བཏུབ་པར་ཨ་ནི་སྦེ་འགྱོ་དོ་འདྲས་ཟེར་བའི་གི་ཏེ་ནཱ་གི་དོགས་པ་ཅིག་གསུངས་ཏེ། ཏེ་དུམ་གྲ་རེ་དེ་སྦེ་སྡོད་འོང་ག་ཡང་མི་ཤེས་ཟེར་ཞུ་ནི་ལགས། ཏེ་འདི་སྡོད་འོང་ག་ཡང་མི་ཤེས་ལགས། དེ་རུང་འགོ་དཔོན་ཅིག་གིས་ཚོགས་རྒྱན་འདི་ཨ་ནི་སྦེ་འགྱོ་དགོ་སྨ་རེ་ཟེར་བཀའ་ཅིག་གནང་བཞག། ཏེ་ཕར་ལྷོདཔ་ད་རང་གི་ཏེ་འདི་རང་དང་རང་གི་ཁེ་ཕན་ལུ་མེན་པར་རྒྱལ་ཁབ་ཀྱི་ཁེ་ཕན་ལུ་ཏེ་སྟབས་མི་བདེ་བས་ཟེར་བ་ཅིན་ཏེ་ཚོགས་རྒྱན་འདི་རང་གིས་སོ་སོ་སྦེ་བཙུགས་ནི་གི་དབང་ཚད་ཅིག་ཏེ་འདུག་པ་ལགས། ཏེ་ཨིན་རུང་ཏེ་ཕྱག་ཡར་སེང་འབད་འོང་ལས་ཏེ་ག་ཡ་ར་གིས་གཟིགས་འབད་འོང་ལས་ཏེ་ད་ག་ཁོ་གིས་ང་གིས་སླབ་མི་འདི་གུ་མ་ཉན་པས་ཟེར་འོང་ལས་ཏེ་དུམ་གྲ་ཅིག་རང་འབད་རུང་དོགས་པ་ཟ་རོགས་འབད་རུང་དོགས་པ་ཟ་ནི་གི་ཉེན་ཁ་ཅིག་འདུག་ལགས། ད་ཨ་ནི་འབད་ནི་འདི་གིས་ཏེ་མ་གཞི་གིས་རབ་བྱུང་བ་ཅིན་ཏེ་རེ་རེ་བཞིན་དུ་ཏེ་གསང་བ་གི་ཐོག་ལས་འབད་བ་ཅིན་ཏེ་རབ་འདི་འདི་ར་ཨིན་མས་ཟེར་ཞུ་ནི་ལགས། ལགས་སོ། ལགས་སོ། ད་ཨ་ནི་འབད་ནི་འདི་གིས་ཏེ་དུམ་གྲ་ཅིག་ཏེ་ཨ་ནི་སྦེ་མཐོང་སྣང་ལུ་ཨ་ནི་སྦེ་ཡར་སོ་དོ་ཟེར་ཞུ་ནི་ལགས། ལགས་སོ། ཨིན་རུང་ཏེ་མ་པ་ཁ་ཙ་གཙོ་བོ་ར་ཨ་ནི་ང་བཅས་ར་གི་མི་སྟོབས་ཀྱི་རང་དབང་ཐད་ཁར་ལྷོདཔ་ད་ལུ་ཏེ་གནད་དོན་གཙོ་བོ་འདི་ར་ཨ་ནི་ཨིན་མས་པ་ལགས། ཏེ་དེ་རུང་གཞུང་གི་ཁ་ཐུག་ལས་ཏེ་ད་རེས་སྐབས་ཐེངས་ཅིག་སྟབས་མི་བདེ་ཟེར། ཏེ་ང་བཅས་ར་ཚོགས་ཆུང་ཁ་ཐུག་ལས་འབད་བ་ཅིན་འདི་རང་དབང་འདི་ཕུལ་དགོ་པས་ཟེར་གྲོས་འདེབས་ཅིག་ཕུལ་འབད་ནི་འདི་གིས་དེ་རུང་གཞུང་གི་ཁ་ཐུག་ལས་སྟབས་མི་བདེ་ཟེར་བའི་སྒང་ལས་ཏེ་མང་ཤོས་ཅིག་ར་ཏེ་ད་ཁ་བཏངམ་ཡང་མེད། དེ་རུང་གཞུང་སྐྱོང་གི་འཐུས་མི་འདི་ཚུ་ཏེ་དུམ་གྲ་ཅིག་ཏེ་ཚོགས་གཙོ་གི་ཁ་ཐུག་ལས་ཐུགས་རྗེ་ག་ཅི་གནང་ཡི་ག་ང་ཞུ་ནི་མེད། ཏེ་ད་ཨ་ནི་གསང་བའི་ཐོག་ལས་སྦེ་ཚོགས་རྒྱན་བཙུགས་ཏེ་གིས་སྦེ་ར་འབད་དགོ་པས་ཟེར། ལགས། ཏེ་ཡར་ལས་བཀའ་གནང་ནི་འདི་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས། སྤྱི་ཚོགས་ཀྱི་འཐུས་མི་ཉི་མ་ལུ་ཨ་ནི་གུ་ར་རིགས་བསྒྲེས་ཏེ་སྦེ་ཞུ་གེ་ལགས། མི་སྟོབས་ཀྱི་རང་དབང་དགོ་པའི་གི་ཞུ་བ་འབད་མི་འདི་ངན་ལྷད་བཀག་སྡོམ་ལྷན་ཚོགས་མས། རང་དབང་བྱིན་དགོ་པས་ཟེར་བའི་གི་དེ་རྒྱབ་སྣོན་ཕུལ་མི་འདི་ཏེ་ད་རྒྱལ་ཡོངས་ཚོགས་སྡེ་དང་དེ་ལས་དེ་བཟུམ་སྦེ་ཞིནམ་ལས་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་མས། ཏེ་རེ་བ་ག་དེ་སྦེ་བསྐྱེད་རུང་རྒྱབ་སྐྱོར་ག་དེ་སྦེ་ཕུལ་རུང་མཇུག་མཐའ་མཇུག་ཁར་ཚོགས་རྒྱན་བཙུགས་པའི་སྒང་ལས་མེདཔ་སྦེ་ཡར་སོ་སྨོ་ཤིག། ད་ཨ་ནི་འབདཝ་ད་ལུ་ད་མཉམ་འབྲེལ་ཚོགས་ཆུང་གི་མཛད་མི་ཕྱག་ལཱ་འདི་ཏེ་ད་ཆུ་ནང་ཆུ་བཏང་མི་དྲི་མ་མེདཔ་བཟུམ་ཅིག་སྨོ་ཤིག་ལགས། དགོ་པའི་གི་རེ་བ་བསྐྱེད་མི་འདི་ཚུ་གི་ཏེ་རེ་བ་འདི་སྟོང་ལོག་བཟུམ་ཅིག་འགྱོཝ་སྦེ་འབདཝ་ད་ལུ་ཐུགས་རྗེ་ག་དེ་སྦེ་གནང་དོ་ག་ལགས། ཚོགས་རྒྱན་བཙུགས་པའི་གི་དབང་དུ་བཏང་འགྱོ་ཞུ་བ་ཅིན། ལགས། བཀའ་དྲིན་ཆེ་ལགས། ཏེ་ད་འདི་ནང་ལུ་ད་དེ་ལུ་སྦ་གསང་མེད་པར་ར་ཞུ་དགོ་པས་ལགས། ཏེ་ང་བཅས་མཉམ་འབྲེལ་ཚོགས་ཆུང་ནང་ལུ་ཏེ་ད་འཐུས་མི་ཡར་ལས་བདུན་མར་ལས་ལྔ། ཏེ་ང་བཅས་ལྔ་པོ་གིས་དུས་ཚོད་ཐེབས་བཏོན་ཞིནམ་ལས་ཏེ་ང་བཅས་ར་གི་ཨ་རྟག་གི་ཚོགས་ཆུང་གི་ལཱ་འདི་ཚུ་ཕར་སྦེ་ར་བཞག་ད་ལགས། ཏེ་ང་བཅས་ཚོགས་ཆུང་གི་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་དུས་ཚོད་ཐེབས་བཏོན་ཞིནམ་ལས་ཏེ་ང་བཅས་ཀྱིས་གྲོས་བསྡུར་འབད་དགོཔ་འདི་ཚུ་འབད། ག་ར་ཏེ་ད་གསུང་གྲོས་གནང་དགོཔ་འདི་ཚུ་གནང་འབད་ཞིནམ་ལས་ང་བཅས་ཀྱིས་ གྲོས་འདེབས་ཏེ་ད་ང་བཅས་ར་གི་ཁ་ཐུག་ལས་མི་སྟོབས་ཀྱི་རང་དབང་ཕུལ་དགོ་པས་ཟེར་གྲོས་འདེབས་ཕུལ་ཡི་ལགས། ཏེ་ད་མཉམ་འབྲེལ་ཚོགས་ཆུང་གི་ནང་ལུ་ཅིག་ག་ཅི་ཡོདཔ་སྨོ་ཟེར་ཞུ་འགྱོ་བ་ཅིན་ང་བཅས་ར་གི་ཁྲིམས་བཟོ་གི་བྱ་བའི་སྣོད་བཅུད་ཡོད་ལགས། ད་ཅི་མཉམ་རུབ་ཀྱི་ནང་ལུ་ཞུ་དོ་བཟུམ་སྦེ་ཨིན། ཁྲིམས་བཟོ་གི་བྱ་བའི་སྣོད་བཅུད་དང་འཁྲིལ་ཏེ་གིས་སྦེ་ད་བྱ་བའི་སྣོད་བཅུད་འདི་འགོ་དང་པ་2010ལུ་བཞེངས་བཞེངསམ་ཨིན་པས་ལགས། ཏེ་འདི་སྒང་བཞེངས་པའི་གི་ནམ་དུས་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་དང་བཀའ་རྒྱ་ལྟར་དུ་སྦེ་ཏེ་འདི་ནང་ལུ་ཚོགས་ཁང་ཕན་ཚུན་གཉིས་ཀྱི་བར་ན་ལུ་བཅའ་ཡིག་དང་འདི་ཚུ་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཏེ་རེ་ཟེར་སྐབས་བཅའ་ཡིག་འདི་ཚུ་གནམ་མེད་ས་མེད་རྒྱལ་ཁབ་ལུ་ཁག་ཆེཝ་སྦེ་ཐོན་ཡར་སོ། དེ་འབདཝ་ད་གསུང་གྲོས་གནང་སྟེ་གི་རིམ་པ་དང་འདི་ཚུ་མཇལཝ་ད་ལུ་ཏེ་འདི་ནང་ལུ་ཏེ་གནམ་མེད་ས་མེད་བཅའ་ཡིག་འདི་ཚུ་དགོངས་རྫོགས་འགྱོ་ནི་གི་ཉེན་ཁ་འདི་ཐོན་ནི་འདི་གིས་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ཡར་ལས་བཀའ་རྒྱ་འདི་ཚོགས་སྡེ་དང་ཚོགས་སྡེ་གི་བར་ན་གསུང་གྲོས་གནང་ཞིནམ་ལས་འདི་ལེགས་ཤོམ་སྦེ་ཏེ་ད་འབད་བཟོ་དགོ་པའི་གི་བཀའ་རྒྱ་དང་འཁྲིལ་ཞིནམ་ལས་སྦེ་ཏེ་ཁྲིམས་བཟོ་གི་བྱ་བའི་སྣོད་བཅུད་འདི་བཞེངས་ནུག་ལགས། ཏེ་ཨ་ནི་བྱ་བའི་སྣོད་བཅུད་འདི་བཞེངས་པའི་ནང་ལུ་དོན་ཚན་རེ་རེ་བཞིན་དུ་ཡར་ལས་མར་མཇལ་བལྟཝ་འདྲ་འབད་བ་ཅིན་འདི་ནང་ལུ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་ལེགས་ཤོམ་སྦེ་ཞིབ་འཚོལ་འབད་གྲོས་བསྟུན་འབད་དགོཔ་འདི་ཚུ་ག་ར་འབད་ཚར་བའི་གི་ཤུལ་ལུ་ག་དེ་དྲག་དྲག་མོས་མཐུན་གྱི་ཐོག་ལས་སྦེ་གསུང་གྲོས་གནང་ཞིནམ་ལས་སྦེ་སྤྱི་ཚོགས་ནང་ལུ་སྙན་ཞུ་ཕུལ་བའི་གི་སྐབས་ལུ་འདི་ནང་ལུ་གནམ་མེད་ས་མེད་ཏེ་ཡར་དང་མར་བསྒྱུར་བཅོས་འབད་ནི་གི་ས་གོ་མེད་ཟེར་ཅིག་ཡོད་པས་ལགས། ད་རེ་རེ་གཉིས་གཉིས་ཀྱིས་འབད་འབདཝ་འདྲ་ཅིག་འབད་བ་ཅིན་འདི་ནང་ལུ་ད་ང་བཅས་མཉམ་འབྲེལ་ཚོགས་ཆུང་གིས་ཕུལ་མི་འདི་ལུ་བསམ་མ་རྫོགས་པར་འབད་ཞིནམ་ལས་ཁོང་ར་གིས་ཐུགས་འཆར་སོ་སོ་སྦེ་ཕུལ་ནི་ཡོདཔ་འདྲ་ཅིག་འབད་བ་ཅིན་དང་པ་ར་འདི་ལུ་ཏེ་ད་གཅིག་དང་གཉིས་ཀྱིས་ཡར་ལུ་རྒྱབ་སྐྱོར་ཕུལ་དགོ་ལགས། རྒྱབ་སྣོན་ཕུལ་ཞིནམ་ལས་སྦེ་དེ་ལས་ཏེ་ད་འདི་ལུ་རྒྱབ་སྐྱོར་ཡོད་ག་མེད་ག་ཕྱག་ཡར་སེང་གི་ཐོག་ལས་སྦེ་ཏེ་ཆེས་མང་འདི་ནང་ལུ་ཐོབ་དགོ་ལགས། ཆེས་མང་ཐོབ་ཡར་སོངམ་འདྲ་ཅིག་འབད་བ་ཅིན་ཨ་ནི་གནད་དོན་འདི་ལོག་སྟེ་ར་ང་བཅས་མཉམ་འབྲེལ་ཚོགས་ཆུང་ལུ་གནང་འོང་ལགས། ཏེ་ལོག་སྟེ་ར་ང་བཅས་མཉམ་འབྲེལ་ཚོགས་ཆུང་ལུ་གནང་བའི་གི་སྐབས་ལུ་དེ་ལས་ང་བཅས་ཀྱིས་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་གསུང་གྲོས་གནང་ཞིནམ་ལས་སྦེ་ཏེ་ད་གསོལ་ཇ་གི་བམ་བཟུམ་ཅིག་ནང་ལུ་ང་བཅས་ཀྱིས་གསུང་གྲོས་གནང་། ལོག་སྟེ་ཏེ་ད་ཚོགས་ཁང་ནང་ལུ་ལྷོད་པའི་གི་ནམ་དུས་ལུ་དེ་ལས་ང་བཅས་ཀྱིས་མཉམ་འབྲེལ་ཚོགས་ཆུང་གིས་ཐག་བཅད་མི་འདི་གུ་ལོག་གསུང་གྲོས་གནང་ནི་མེད། དེ་ལས་ཏེ་གྲོས་ཆོད་ཀྱི་ཐོག་ལས་སྦེ་ཚོགས་རྒྱན་བཙུགས་དགོ་ཞུ་ནི་སྦེ་ཨིན་ལགས། ཏེ་གལ་སྲིད་ག་དེམ་ཅིག་སྦེ་དོན་ཚན་ང་བཅས་མཉམ་འབྲེལ་ཚོགས་ཆུང་དང་མ་འདྲ་མི་ཅིག་ཡར་ལུ་ཞུ་ཞིནམ་ལས་སྦེ་རྒྱབ་སྐྱོར་མ་ཐོབ་ཕྱག་ཡར་སེངམ་ད་ལུ་ཆེས་མང་མ་ཐོབ་འདྲ་ཅིག་འབད་བ་ཅིན་མཉམ་འབྲེལ་ཚོགས་ཆུང་གིས་ག་ཕུལ་མི་འདི་གུ་འདི་གུ་ཆ་བཞག་དགོ་ཞུ་ནི་སྦེ་ཨིན་ལགས། དེ་ཚེ་ཡར་ལུ་གསུང་གྲོས་གནང་བའི་སྐབས་ལུ་འདི་དེ་སྦེ་འགྱོ་མ་བཏུབ་ལགས་ང་བཅས། ཏེ་འདི་དང་ཅོག་ར་འཐདཔ་སྦེ་མ་གཞི་ང་ར་གིས་ད་ཚོགས་ཆུང་གི་ཁྲི་འཛིན་གྱི་ནང་ལུ་ཞུ་གནང་སྟེ་ད་ཁྲིམས་བཟོ་གི་བྱ་བའི་སྣོད་བཅུད་ནང་ལུ་དོན་ཚན་རེ་རེ་གུ་གསུང་གྲོས་གནང་ཞིནམ་ལས་སྦེ་ཕྱག་ཡར་སེང་གི་ཐོག་ལས་ཆ་འཇོག་གྲུབ་དགོ་ཟེར་མི་འདི་མེད་ལགས། འདི་དང་ཅོག་ར་འཐདཔ་སྦེ་ང་བཅས་ར་གི་ཏེ་ད་ཚོགས་ཁང་ཕན་ཚུན་གཉིས་ཀྱི་བྱ་བའི་སྣོད་བཅུད་དང་འདི་ཚུ་ནང་ལས་སྦེ་ཏེ་དེ་སྦེ་ཧིང་སངས་ས་མེད་ལགས། ཏེ་ཨིན་དེ་གིས་ར་འབད་རུང་ད་ལྟོ་ཚུན་ཚོད་གསུང་གྲོས་གནང་སྦེ་ཡར་ལས་འོངམ་ད་ལུ་ཚོགས་ཁང་ཕན་ཚུན་གཉིས་ནང་ཟེར་ནི་མེད། སྤྱི་ཚོགས་ལྷན་བཞུགས་ནང་ཟེར་ནི་མེད། བཅའ་ཡིག་དང་འདི་ཚུ་གསུང་གྲོས་གནང་བའི་གི་ནམ་དུས་ལུ་དོན་ཚན་རེ་རེ་སྦེ་ཧེ་མ་ཆ་འཇོག་གྲུབ་འགྱོ་ཡི་ལགས། དོན་ཚན་ཆ་འཇོག་གྲུབ་ད་ལུ་ང་བཅས་སྲོལ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཚུན་ཚོད་ཀྱི་བར་ན་དོན་ཚན་རེ་རེ་གུ་ཕྱག་ཡར་སེང་གི་ཐོག་ལས་སྦེ་ཆ་འཇོག་གྲུབ་འགྱོ་ནི་ཡོད་ལགས། དེ་ལས་ལས་མཇུག་ལུ་ལྷོདཔ་ད་ལུ་ཏེ་ཨ་ནི་ད་བཅའ་ཡིག་འདི་ཡོངས་རྫོགས་སྦེ་ཏེ་ད་ཆ་འཇོག་གྲུབ་པའི་གི་སྐབས་ལུ་འབདན་ཏེ་ཚོགས་རྒྱན་འདི་འཕྲུལ་ཆས་ཀྱི་ཐོག་ལས་བཙུགས་སྦེ་དེ་ནང་ལུ་གསུམ་ཆ་གཉིས་ཀྱི་ཐོག་ལས་སྦེ་ཆ་འཇོག་གྲུབ་པས་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་སྟངས་ནང་ལུ་ལྷོདཔ་ད་ལུ་ཏེ་ད་ང་བཅས་ག་ར་ཨ་ཙི་ཅིག་ད་མགུ་འཐོམ། འདི་དང་ཅོག་ར་འཐདཔ་སྦེ་ཏེ་གནམ་མེད་ས་མེད་ཧང་སྟོང་སྦེ་ཡར་སོང་མི་འདི་ཧེ་མ་འབད་འབདཝ་ཡོད་པའི་གི་སྲོལ་མེད་མི་ཅིག་ད་རེས་འགོ་བཙུགས་ད་ཡོདཔ་ལགས། ལགས། ཏེ་འགོ་བཙུགས་པའི་སྒང་ལས་ང་བཅས་མི་རིགས་ཁྲི་འཛིན་གྱི་ཁ་ཐུག་ལས་མར་ལུ་ཚར་གཉིས་གཉིས་དེ་རེ་ཏེ་ཚོགས་ཁང་ནང་ལུ་གསལ་ཞུ་ཡི་ལགས། ཏེ་ལམ་ལུགས་འདི་ཨ་ཙི་ཅིག་མ་འདྲཝ་ཡར་སོང་ཡི་ཟེར། ད་འདི་ནང་ལུ་འཛོལ་དགོཔ་བཅའ་དགོཔ་ག་ནི་ཡང་མེད་པ་ལགས། ག་ཅི་སྨོ་ཟེར་ན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་འཕྲི་སྣོན་བཅའ་ཡིག་འདི་གསུང་གྲོས་མ་གནང་བའི་གི་ཉིནམ་གཉིས་དེ་ཅིག་གི་ཧེ་མ་རྐྱངམ་ཅིག་ང་བཅས་མི་སྡེ་ཞི་བའི་ལས་ཚོགས་ཀྱིས་འཕྲི་སྣོན་བཅའ་ཡིག་འདི་གསུང་གྲོས་གནང་ཡི་པ་ལགས། འདི་གསུང་གྲོས་གནང་བའི་སྐབས་ལུ་དོན་ཚན་རེ་རེ་ཕྱག་ཡར་སེང་གི་ཐོག་ལས་ཆ་འཇོག་གྲུབ། ལགས། དེ་ལས་ཡོངས་རྫོགས་འདི་ཏེ་ད་ཚོགས་རྒྱན་འཕྲུལ་ཆས་ཀྱི་ཐོག་ལས་བཙུགས་ཏེ་གིས་སྦེ་ཆ་འཇོག་གྲུབ་འབད་དོ་བ་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་མང་ཆེ་ཤོས་ཅིག་གིས་ང་བཅས་འདི་ནང་ལུ་བཅའ་ཡིག་འཕྲི་སྣོན་འདི་ལུ་རྒྱབ་སྐྱོར་ཕུལ་མ་ཚུགས་ལགས། རྒྱབ་སྐྱོར་མ་ཕུལ་མི་འདི་ཡང་ག་ཅི་སྨོ་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཡིག་དང་བཅའ་ཡིག་འཕྲི་སྣོན་དང་འདི་གི་དོན་ཚན་དང་ངན་ལྷད་བཀག་སྡོམ་ལྷན་ཚོགས་ལུ་རྒྱབ་སྐྱོར་མེདཔ་སྦེ་རྩ་ལས་ར་མེན་ཟེར་ཞུ་ནི་ལགས། ཨ་ནི་ལམ་ལུགས་འདི་ཧིང་སངས་ས་མ་འགྱོ་ནི་འདི་གིས་དེ་ལས་བརྟེན་ཞིནམ་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་བསམ་མ་རྫོགས་པར་བརྟེན་ཞིནམ་ལས་ལམ་ལུགས་ཧིང་སངས་ས་མེད་མི་ཅིག་གུ་ང་བཅས་རྒྱབ་སྐྱོར་མི་ཕུལ་ཟེར། ལགས། ད་མ་ལམ་ལུགས་ཧིང་སངས་ས་མེད་པའི་གི་ཁ་ཐུག་ལས་ཤུལ་ལས་ལོ་རྒྱུས་ཐོན་ཡར་སོངམ་འདྲཝ་ཅིག་མི་སྡེ་ནང་ལུ་ལོ་རྒྱུས་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཡོངས་ཚོགས་སྡེ་འདི་གྲལ་ཁར་མེད་སྨ་རེ་ཟེར། ཏེ་ཨ་ནི་ལུ་འབད་བརྟེན་ཞིནམ་ལས་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ད་འདི་ནང་ལུ་ཏེ་ད་ཚོགས་རྒྱན་བཙུགས་པའི་གི་སྐབས་ལུ་ཏེ་དེ་ལུ་ཞུ་མི་ཆ་ར་གིས་གཟིགས་ཡང་གཟིགས་སྨོ། འདི་ནང་ལུ་ཏེ་ད་མ་དགོ་མི་ད་ལྟོ་ཚུན་ཚོད་འདི་བཟུམ་ང་གིས་ད་སྤྱི་ཚོགས་ཐེངས་གཉིས་གཉིས་དེ་རེ་ནང་བཅའ་མར་གཏོགས་དོ་ལགས། བཅའ་མར་གཏོགས་སྦེ་མཉམ་འབྲེལ་ཚོགས་ཆུང་གི་ད་གསུང་གྲོས་ནང་ལས་ཕར་ཡང་བཅའ་མར་གཏོགས་ཡི་ལགས། དེ་དང་ཅོག་ར་འཐདཔ་སྦེ་གཞན་ཏེ་ད་དམངས་གཙོ་ཚོགས་ཆུང་དང་འདི་ཚུ་གི་སྙན་ཞུ་དང་འདི་ཚུ་གསུང་གྲོས་གནང་བའི་སྐབས་ལུ་ཡང་བཅའ་མར་གཏོགས་ཡི་ལགས། ཁ་ཙ་ཁ་ཉིནམ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འཕྲི་སྣོན་བཅའ་ཡིག་ནང་ལུ་ཡང་ཚོགས་རྒྱན་གྱི་གྲུབ་འབྲས་ཐོན་དོ་བཟུམ་སྦེ་ད་ཚུན་ཚོད་ཚར་གཅིག་ར་མ་ཐོན་ཞུ་ནི་ཨིན། ལགས། ཏེ་གཞུང་སྐྱོང་གི་གྲལ་ཁར་ཏེ་འཛིན་སྐྱོང་གི་གྲལ་ཁར་མེད་དེ་འབད་རུང་ར་ཏེ་ཁོང་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་འཛིན་སྐྱོང་གི་གྲལ་ཁར་ཨིནམ་བཟུམ་ཅིག་སྦེ་ཏེ་ཆ་བཞགཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ལས་ཏེ་གཞུང་སྐྱོང་མི་གིས་འདི་ཁས་བླངས་ལྟར་དུ་སྦེ་གཞུང་གི་སྲིད་བྱུས་ལྟར་དུ་སྦེ་བཅའ་ཁྲིམས་ལྟར་དུ་སྦེ་ཏེ་གྲུབ་འབྲས་སྟོན་དགོ་པས་སྨོ་ཤིག་ལགས། ལགས། ཏེ་ལོ་ངོ་ལྔ་གི་ནང་ན་གྲུབ་འབྲས་སྟོན་དགོ་པས། ཏེ་གྲུབ་འབྲས་འདི་བློན་པོ་10་དང་བློན་ཆེན་གྱི་རྐྱངམ་ཅིག་མེན་པར་ག་ར་གིས་ཏེ་རྒྱབ་སྐྱོར་གྱི་ཐོག་ལས་སྦེ་སྟོན་དགོ་པས། ཏེ་ཨ་ནི་འབདཝ་ད་གཞུང་གི་ཁ་ཐུག་ལས་བཅའ་ཁྲིམས་ཁག་ཆེ་ཏོག་ཏོ་སྲིད་བྱུས་ཁག་ཆེ་ཏོག་ཏོ་ལམ་ལུགས་ཁག་ཆེ་ག་ཅི་ར་གསུང་གྲོས་གནང་སྟེ་ཡོད་རུང་ཏེ་རེ་རེ་གཉིས་གཉིས་ཀྱིས་ཏེ་རྒྱབ་སྐྱོར་མེད་མི་འདི་ཐོན་འོང་ཟེར་ཞུ་ནི་ལགས། ཏེ་གཞུང་སྐྱོང་གི་གྲལ་ལས་འབད་དེ་འབད་རུང་འདྲ་ཏེ་མི་མང་པོ་གི་སྦུག་ལས་རེ་རེ་གཉིས་གཉིས་འདི་ཏེ་མ་འདྲཝ་སྦེ་ཐོནམ་མས་ལགས། ད་ཨ་ནི་སྦེ་འབད་ནི་འདི་གིས་ར་ཏེ་འགོ་ཁྲིདཔ་གི་ཁ་ཐུག་ལས་ཏེ་ནང་ན་མ་འཛུལ་བའི་ཧེ་མ་ལས་ཡང་ཏེ་རོགས་ཏེ་གསལ་བཤད་སྦེ་གནང་དོ་ཡང་མི་ཤེས། ད་ཨ་ནི་འབདཝ་ད་ལམ་ལུགས་འདི་ད་ང་བཅས་ག་ར་གིས་གཞུང་ཟེར་མི་འདི་ཅིག་རྒྱལ་ཁབ་ཀྱི་དོན་ལས་ཨིན། རྒྱལ་ཁབ་ཀྱི་དོན་ལས་ད་དོན་དག་སྒྲུབ་ནི་གི་དོན་ལས་ག་ར་གིས་རྒྱབ་སྐྱོར་གནང་དགོ་ཟེར་མི་འདི་ཏེ་རོགས་བཀའ་སློབ་འདི་གནང་ར་གནང་འོང་ཟེར་ཞུ་ནི་ལགས། ཏེ་དེ་འབདཝ་ད་ཕར་ཡོདཔ་ད་རེ་རེ་གཉིས་གཉིས་ཀྱིས་ཏེ་དེ་སྦེ་འགྱོ་མི་བཏུབ་འོང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་གཅིག་གིས་ཞུ་ད་པའི་སྒང་ལས་ཏེ་རང་གི་གྲུབ་འབྲས་སྟོན་ནི་གི་དོན་ལས་ཏེ་རྒྱལ་ཁབ་ཀྱི་དོན་ལས་སྦེ་སྟོན་ནི་ཨིན་མ་ཤེས་ཏེ་དེ་བ་དཀའཝ་ག་ནི་ཡང་མིན་འདུག་ལགས། ཏེ་རོགས་ཀྱིས་བཀའ་མ་གནང་སྟེ་འབད་རུང་ར་རྒྱལ་ཁབ་ཀྱི་དོན་ལས་འབད་བ་ཅིན་ཤ་ཚ་ཧིང་ཚའི་ཐོག་ལས་རང་གིས་འདི་ལུ་ར་ཏེ་གནང་དགོ་པས་སྨོ་ཤིག་ལགས། ཕུལ་དགོ་པས་ལགས། ཏེ་འདི་མེན་མི་གི་རིགས་འདི་ཏེ་རང་གིས་ཐག་བཅད་ནི་འོང་ཟེར་འདུག། ཨིན་རུང་ནཱ་ལས་ཐུགས་བཞེད་གནང་བཟུམ་སྦེ་ཏེ་དུམ་གྲ་རེ་འདི་དེ་སྦེ་འགྱོ་སྲིད་པས་ཟེར་ཞུ་ནི། ལགས། ཆེ་བསྟོད་ཅན་གྱི་འཐུས་མི་ཨོ་རྒྱན་དབང་འདུས་དང་ཏེ་དེ་བཟུམ་སྦེ་ར་ཆེ་བསྟོད་ཅན་གྱི་འཐུས་མི་ཉི་མ་ནཱ་གཉིས་ཁ་ཐུག་ལས་མ་པ་ཏེ་ད་མཉམ་འབྲེལ་གྱི་ཚོགས་ཆུང་བཟོ་སྟེ་སྦེ་གསུང་གྲོས་རྒྱས་ཤིང་རྒྱས་པ་ར་གནང་ཕྱག་ལཱ་མང་ཡང་ཟེར་མཛད་དེ་སྦེ་ཞུ་རུང་ཏེ་ད་ཞུ་དོ་བཟུམ་སྦེ་མཇུག་བསྡུཝ་ད་ལུ་ཆ་འཇོག་གྲུབ་མ་ཚུགསཔ་ད་ལུ་ཏེ་ནཱ་བུ་ཐུགས་བཞེད་ག་དེ་སྦེ་བཞེས་དོ་ག་ང་བཅས་ཞུ་ནི་མེད། དེ་འབདཝ་ད་ལུ་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་རེ་བ་འདི་འགྲུབ་མ་ཚུགས་ཅི། མཉམ་འབྲེལ་ཚོགས་ཆུང་གི་ཏེ་ཕྱག་ལཱ་འདི་ཏེ་ད་འཕྲོ་བརླག་མ་འགྱོ་ག་ཟེར་ཡར་སོངམ་བཟུམ་ཅིག་གི་ཚོར་སྣང་ཅིག་བྱུང་ཚུལ་ཅིག་ཨིན། དེ་ར་འབད་ཞུ་རུང་ད་རེས་མི་སྟོབས་ཀྱི་རང་དབང་ཐོབ་མ་ཚུགས་ཏེ་འབད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་སེམས་པ་མ་ཞུམ་པར་ཞིནམ་ལས་དོ་རུང་ནཱ་ལས་ཕར་ལུ་ཏེ་ཕྱག་ལཱ་མཛད་དགོཔ་བཅའ་དགོཔ་ཡོད་མི་ཚུ་ཏེ་དྭངས་གསལ་དང་འགན་འཁྲི་ཅན་ཅིག་སྦེ་ར་ཏེ་ཕྱག་ལཱ་མཛད་ནི་གི་ཏེ་ཐུགས་བཞེད་དེ་སྦེ་ར་གནང་དོ། ཏེ་ང་བཅས་ལས་རིམ་གཟིགས་མི་དང་དེ་ལས་དེ་ནང་ལུ་འབྲེལ་བ་ཡོད་མི་ག་རའི་ཁ་ཐུག་ལས་ཏེ་རྒྱབ་སྐྱོར་ཕྲན་བུ་སྦེ་ར་ཏེ་མཛད་ཞིནམ་སྦེ་ཕུལ་ཞིནམ་སྦེ་ངན་ལྷད་བཀག་ནི་གི་ཏེ་གྲོགས་རམ་མཛད་ནི་ག་རའི་འགན་ཁུར་ཨིན་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། ཝེ། ད་རེས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ནི་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙང་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་གསལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་སྒྲུབ་ཚུགས། ཝེ། ག་ཅི་ཨིན་ན། གནམ་ཉིནམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་181གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་གཅིག་ལས་ཟླཝ་བདུན་གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ་ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ་ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེན་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་ཊི་ཝེཊ་MIS གི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་1ལས་ལིསི་ལའིན་ལག་ལེན་པ་ཚུ་གི་དོན་ལུ་MBPS་རེ་རེའི་དོན་ལུ་དངུལ་ཀྲམ་550་གོང་ཚད་མར་ཕབ་ཀྱི་ཐོག་ལུ་ཕུལ་ནི་ཟེར་ཨིན་མས། ད་ལྟོ་མར་ཕབ་སྦེ་ཕུལ་མི་ཞབས་ཏོག་འདི་གི་ཐོག་ལས་ཧེ་མ་ལས་ལག་ལེན་པ་ཚུ་གིས་རིམ་གྱིས་སྦེ་དུས་མཐུན་འགྱོ་འོང་ཟེར་ཨིན་མས། ཨིན་རུང་MBPS་2ལས་སྦེ་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་160000གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་1761135དང་776011135་དེ་ལས་གློག་འཕྲིན་ཁ་བྱང་drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6་རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བ་བི་ས་གི་འཕྲུལ་ཨམ་KV33འབད་མི་འདི་སྤོ་བཤུད་ཀྱི་ལཱ་འབད་ནི་ཨིནམ་ད་དེ་སྐབས་སྡེབ་སྲིད་དང་དང་ལོག་གཟིམ་སྦྲ་སྣུམ་འཁོར་བཅོ་ཁང་གི་ས་གོ་ནང་དང་དེ་ལས་ར་མ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232626600ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་11དང་སྐར་མ་35གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.btནང་གཟིགས་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུས་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་གནས་ཚུལ་རྒྱས་ཤིང་རྒྱསཔ་དེ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་དེ་མི་མང་གསལ་བསྒྲགས་དེ་ལས་ལས་རིམ་དེ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་རྒྱས་ཤིང་རྒྱསཔ་གི་གཙོ་དོན་འདི་ཞུ་གེ། རྒྱལ་ཁབ་ནང་ལུ་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་དྲུག་པ་ཚུན་ཚོད་དེ་མི་40ལུ་ནད་འབུབ་ཨེཆ་ཨའི་ཝི་ཐོབ་སྟེ་ཡོདཔ་སྦེ་བརྟག་དཔྱད་བྱུང་ནུག། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་འབྲུག་གློག་མེ་ལས་འཛིན་གྱི་མདོ་ཆེན་སན་དིབ་རའི་གིས་ཏེ་ལས་འཛིན་འདི་ནང་ལཱ་འབད་མི་ཨམ་སྲུ་ཅིག་ལུ་འདོད་སྤྱོད་ཀྱི་བརྙས་བཅོས་འབད་ཡོད་པའི་གི་ཉེས་པ་ལུ་བཙོན་ཁྲིམས་ཟླཝ་བརྒྱད་བཀལ་ནུག། ཁ་ཙ་རྒྱ་གར་ཀེ་ར་ལ་མངའ་སྡེ་ནང་ལུ་ཏེ་མི་གཅིག་ནད་གཞི་མོང་ཀི་པོགསི་ལས་བརྟེན་ཏེ་ཤི་རྐྱེན་བྱུང་ནུག། གནས་ཚུལ་ཁ་གསལ་ཏེ་ཞུ་གེ། རྒྱལ་ཁབ་ནང་ལུ་དུས་ཅི་སྤྱི་ཟླ་དང་པ་ལས་ཏེ་སྤྱི་ཟླ་དྲུག་པ་ཚུན་ཚོད་ནད་འབུབ་ཨེཆ་ཨའི་ཝི་ཐོབ་མི་གསརཔ་40བརྟག་དཔྱད་བྱུང་མི་འདི་ཏེ་ད་ལྟོ་ཚུན་ཚོད་ཟླཝ་དྲུག་གི་ནང་འཁོད་ལུ་ནད་གཞི་ཐོབ་མི་གི་གྱངས་ཁ་འདི་མཐོ་ཤོས་ཅིག་ཨིན་མས། ཏེ་ནད་གཞི་ཐོབ་མི་19འདི་ཕོ་སྐྱེས་དང་ཏེ་གཞན་མི་21འདི་ཨམ་སྲུ་ཚུ་ཨིནམ་ད་དེ་ཡང་ནད་གཞི་ཐོབ་མི་མང་ཤོས་ཅིག་ར་ཏེ་སྐྱེས་ལོ་25ལས་49གི་བར་ན་འབད་མི་ཚུ་ཡོདཔ་ཨིན་མས། ཏེ་ནད་གཞི་ཐོབ་མི་ཚུ་ཡང་གསོ་བའི་བརྟག་དཔྱད་དང་ཏེ་ནད་གཞི་ཐོབ་མི་དང་གཅིག་ཁར་ཐད་ཀར་གྱི་འབྲེལ་བ་ཡོད་མི་དེ་ལས་ཨ་ལུ་ཆགས་མི་ཨམ་སྲུ་ཚུ་ཏེ་བརྟག་དཔྱད་འབད་བའི་གི་སྐབས་ལུ་དག་སོ་ནུག། ཏེ་ད་རེས་རྒྱལ་ཁབ་ནང་ལུ་ནད་འབུབ་ཨེཆ་ཨའི་ཝི་ཐོབ་ཡོད་མི་ཏེ་628ཡོདཔ་ཨིན་མས། རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ལོག་སྟེ་ར་ནད་གཞི་ཀོ་བིཌ་19མ་ཐོན་པའི་གི་གནས་ཚད་ཁར་ལུ་ལྷོད་དོ་ཡོདཔ་ཨིན་མས། ཏེ་དེ་ཡང་འདས་པའི་གི་བདུན་ཕྲག་ནང་ལུ་ཏེ་གསར་བཏོན་འབད་མི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཏེ་རྒྱལ་ཡོངས་རྩིས་ཁྲ་གི་གནས་སྡུད་དང་འཁྲིལ་བ་ཅིན་ཏེ་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་4ལྷགཔ་ཅིག་ལུ་ཡར་སེང་སོང་སྟེ་འབད་འདུག། ཏེ་ནད་ཡམས་མ་ཐོན་མི་གི་ཧེ་མ་སྤྱི་ལོ་2019ལུ་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་5.75ལུ་ཡོདཔ་ཨིན་མས། ནང་འཁོད་ཐོན་སྐྱེད་ཡོངས་འབོར་ཟེར་མི་འདི་ངོས་འཛིན་འབད་ཡོད་པའི་དུས་ཚོད་ཅིག་ནང་རྒྱལ་ཁབ་ནང་འཁོད་ལུ་བཟོ་མི་འོང་འབབ་ཡོངས་བསྡོམས་དང་ཡང་ན་ཅ་ཆས་དང་ཞབས་ཏོག་གི་གནས་གོང་ལུ་གོཝ་ཨིན་མས། སྤྱི་ལོ་2020ལུ་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་172འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་187ལྷགཔ་ཅིག་ལུ་ཡར་སེང་སོང་སྟེ་འདུག། དེ་ཡང་སྤྱི་ལོ་2010དང་ཕྱདཔ་ད་ལུ་དངུལ་ཀྲམ་ཐེར་འབུམ་15གི་ཡར་སེང་སོང་སྟེ་ཡོདཔ་ད་དེ་ཡང་བརྒྱ་ཆ་14ལྷགཔ་ཅིག་གི་རྩིས་ཨིན་མས། དེ་སྒང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་བརྒྱ་ཆ་མའི་ནས་10སྡོད་མི་འདི་འབྲུག་པའི་དཔལ་འབྱོར་གྱི་བྱུང་རབས་ནང་ལུ་དམའ་ཤོས་ཅིག་ཐོན་ཏེ་འདུག། དེ་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་ལུ་གཙོ་བོ་ར་ས་གཏེར་དང་རྡོ་གཏེར་དེ་ལས་སྐྱེལ་འདྲེན་དང་བརྒྱུད་འབྲེལ་དེ་བཟུམ་སྦེ་བཟོ་སྐྲུན་དང་བུང་ཚོང་དེ་ལས་སིལ་ཚོང་ལས་སྡེ་ཚུ་གིས་ལྷན་ཐབས་འབད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2020ལུ་ས་གཏེར་དང་རྡོ་གཏེར་ལས་སྡེ་ནང་དཔལ་འབྱོར་གོང་འཕེལ་འདི་དམའ་ཤོས་ཅིག་ལུ་ལྷོད་པའི་ཤུལ་མ་ན་ཧིང་བརྒྱ་ཆ་28ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཏེ་རྡོ་སོལ་དང་རྡོ་དཀར་དེ་ལས་བཙུན་ནི་རྡོ་ཚུ་གིས་ལྷན་ཐབས་སྦོམ་སྦེ་ར་འབད་དེ་ཡོདཔ་ཨིན་མས། དེ་བཟུམ་སྦེ་ན་ཧིང་སྐྱེལ་འདྲེན་དང་བརྒྱུད་འབྲེལ་ལས་སྡེ་ནང་ཡང་བརྒྱ་ཆ་16ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ད་དེ་ཡང་གཙོ་བོ་ར་བརྒྱུད་འཕྲིན་ལས་སྡེ་གིས་ལྷན་ཐབས་འབད་དེ་འདུག། ཏེ་འདས་པའི་ལོ་གསུམ་གྱི་རིང་བཟོ་སྐྲུན་ལས་སྡེ་ལུ་ཐོ་སྦོམ་སྦེ་ར་ཕོག་པའི་ཤུལ་མ་ན་ཧིང་ལོག་སྟེ་ར་ཡར་དྲག་འགྱོ་ནི་འགོ་བཙུགས་ཏེ་ཡོདཔ་ཨིན་མས། ཨིན་རུང་ན་ཧིང་གློག་མེ་དང་ཆུ་བཀྲམ་སྤེལ་ལས་སྡེ་དང་དངུལ་རྩིས་དང་ཉེན་བཅོལ་ལས་སྡེ་དེ་ལས་གསོ་བ་དང་ཤེས་རིག་ལས་སྡེ་ནང་ལུ་དཔལ་འབྱོར་གོང་འཕེལ་འདི་བབ་འགྱོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2021ལུ་མི་ངོམ་རེ་གི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་ཨིནམ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་སྟོང་ཕྲག་18ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་མི་ངོམ་རེ་གི་ནང་འཁོད་ཐོན་སྐྱེད་ཡོངས་འབོར་གྱིས་མི་ངོམ་རེ་གི་དཔལ་འབྱོར་གོང་འཕེལ་བརྒྱུད་དེ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་གནས་སྟངས་འདི་ཧ་གོ་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ས་སྣུམ་གྱི་གོང་ཚད་ཚུ་ཏེ་ཁ་ཙ་ནུབ་ཕྱེད་ལས་ར་མར་ཕབ་སོང་སྟེ་འབད་འདུག། ཏེ་ད་རེས་ཐིམ་ཕུག་ལུ་པེ་ཊོལ་ལི་ཊར་རེ་ལུ་ཏེ་དངུལ་ཀྲམ་83ལྷགཔ་ཅིག་དང་ཏེ་ཌི་ཟེལ་ལི་ཊར་རེ་ལུ་ཏེ་དངུལ་ཀྲམ་101ལྷགཔ་ཅིག་ཏེ་གནས་དོ་ཡོདཔ་ཨིན་མས། ཏེ་དེ་ཡང་ཧེ་མ་དང་ཕྱདཔ་ད་པེ་ཊོལ་ལི་ཊར་རེ་ལུ་ཏེ་དངུལ་ཀྲམ་10མ་ལངམ་ཅིག་དང་ཏེ་ཌི་ཟེལ་ལི་ཊར་རེ་ལུ་ཏེ་དངུལ་ཀྲམ་8ལྷགཔ་ཅིག་གིས་ཏེ་མར་ཕབ་སོང་སྟེ་འབད་འདུག། སྤ་རོ་ཚོང་འདུས་ལུ་ཏེ་གནས་སྐབས་ཀྱི་ཚོད་བསྲེ་ཁྲོམ་འདི་ཏེ་གནམ་དགུན་ཐལཝ་དང་གནམ་བྱཱར་འདམ་གྱིས་སྦེ་ཏེ་གནས་སྟངས་སྐྱོ་དྲགས་ཅིག་ལུ་འགྱུར་ཏེ་འབད་འདུག། ཏེ་འདི་ཁར་ལུ་ཕྱི་རུ་ཚོད་བསྲེ་བཙོང་མི་ཚུ་ཏེ་ཁྱིམ་ནང་འགྱོ་བའི་གི་ཤུལ་ཏེ་ནོར་སེམས་ཅན་ཚུ་གིས་ཤིང་འབྲས་དང་ཚོད་བསྲེ་ཚུ་ལུ་ཏེ་གནོདཔ་བཀལ་དོ་ཡོདཔ་སྦེ་བཤད་ཅི། ཚོང་འདུས་ཟླ་ཡི་བ་ཅོ་ནང་ལུ་ཚོད་བསྲེ་བཙོང་མི་འདི་ཚུ་མང་ཤོས་ཅིག་ར་ཚོད་བསྲེ་བཙོང་ས་གི་ས་གོ་གདམ་ཁའི་སྐོར་ལས་མ་འགྲིག་པར་ཁ་ཤ་རྐྱབ་ས་མཐོངམ་ཨིན་པས། ཏེ་མི་ཚུ་གིས་སླབ་མི་ནང་ལུ་ད་རེས་ཚོད་བསྲེ་བཙོང་ས་གི་ས་གོ་འདི་ནང་ལུ་ས་གོ་ལངམ་སྦེ་མེད་པའི་ཁར་ལུ་ཡུར་བ་འདི་ཚུ་ཡང་ལེགས་ཤོམ་སྦེ་མིན་འདུག་ཟེར་ཨིན་པས། དེ་གིས་སྦེ་དཀའ་ངལ་འདི་སེལ་ཐབས་ལུ་ས་གནས་གཞུང་གི་འགོ་ཁྲིདཔ་དང་རྫོང་ཁའི་འགོ་དཔོན་དེ་ལས་ཚོད་བསྲེ་བཙོང་མི་འདི་ཚུའི་ནང་ལས་འཐུས་མི་ཚུ་ཡོད་པའི་གི་ཚོད་བསྲེ་ཁྲོམ་གྱི་ཚོགས་ཆུང་གིས་ཐབས་ལམ་ཚུ་སྟོན་པའི་བསྒང་ར་འདུག། དེ་ཡང་ཆུ་འཁྱིད་དེ་ཡོད་པའི་གི་ཧོ་ཀ་ཚུ་ས་བླུགས་ཏེ་སྦེ་ཧོ་ཀ་ཚུ་བསུབ་དོ་ཡོདཔ་ཨིན་པས། ཧེ་མ་འབད་བ་ཅིན་ཏེ་ང་བཅས་ནཱ་ཏེ་གེཊ་ནང་ལས་འཛུལ་ཅི་ར་ཨ་ནི་ཆུ་ཤུར་འདི་ཚུ་ཀ་ལར་མ་འདྲཝ་མ་འདྲཝ་སྦེ་བཙོང་སྦེ་ཏེ་ཁམས་ལོག་སི་སི་སྦེ་འཐུང་ནི་འདི་ང་བཅས་ཀྱིས་ཏེ་ཅེནཇ་འབད་བཏང་ཡི་ལགས། ཏེ་ཅེནཇ་འབདཝ་ད་ལུ་དཀའ་ངལ་འདི་འོང་ཡི་ལགས། ཅེ་ལེནཇེས་ལེ་ཤ་འོང་ཡི། ཏེ་འདྲཝ་མ་འདྲཝ་ལོ་རྒྱུས་འདི་ཚུ་སླབ་ཁོང་གིས་ཏེ་ང་བཅས་ཁོང་ལུ་སླབ་ཁོང་གིས་ང་བཅས་ལུ་སླབ་སྦེ་ཨ་ཙི་པོརོབ་ལེམ་འདི་ཐོན་ལགས། ཐོན་ཏེ་འབད་རུང་མ་པ་རི་ཛལཊ་འདི་མ་པ་ང་བཅས་ད་ལྟོ་ལེགས་ཤོམ་སྦེ་བལྟ་བ་ཅིན་ད་ལྟོ་ཨ་ནཱ་ལས་གནམ་མེད་ས་མེད་ཀི་ལིན་སྦེ་ཨ་ཙི་ལགས། ཧིང་སངས་ས་སྦེ་ཨ་ཙི་ལགས། ཨིན་རུང་ཧེ་མ་ཚོད་བསྲེ་བཙོང་ས་གི་ས་གོ་དེ་ནང་ལུ་ཚོད་བསྲེ་བཙོང་ས་གི་ཁྱིམ་ཐོག་གཉིས་འབད་མི་ཅིག་རྐྱབ་པའི་ཁར་ཡོདཔ་ད་ཁྱིམ་འདི་རྐྱབ་ནི་གི་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། གཏན་འཇགས་ཀྱི་ཚོད་བསྲེ་ཁྲོམ་སྡེ་འདི་དུས་ཅི་ལོ་མཇུག་བསྡུ་ཁམས་ལས་ཏེ་འདི་ལཱ་འདི་ག་ར་མཇུག་བསྡུ་དགོ་པས། ཁག་འབག་ལུ་སྤྲོད་པའི་ནམ་དུས་འདི་དེ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་ད་དུས་ཚོད་ནང་འདི་མ་པ་གྲུབ་སོང་ཟེར་མནོ་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི། ཏེ་ནཱ་གི་འདི་བཟོ་དགོ་མི་འདི་ཏེ་ད་ཡར་གྱི་འདི་གྲུབ་གྲུབ་ཀྱི་བར་ན་ཏེ་ད་ཉིནམ་གཅིག་ལས་ནཱ་སྡོད་ནི་མེད། དེ་འབད་ཟེར་ཅི་རུང་ཏེ་མི་སེར་ལུ་དཀའ་ངལ་མེདཔ་ཅིག་ཧིང་སངས་ས་ཅིག་ཏེ་རོགས་ཕྱི་ཁ་གི་མགྱོནམ་འོང་རུང་མིག་ཏོ་ཁ་ལུ་མཛེས་ཏོག་ཏོ་ཅིག་དང་ནཱ་ཚོད་བསྲེ་བཙོང་མི་འདི་ཚུ་ལུ་སྟབས་བདེ་ཏོག་ཏོ་ཅིག་བཟོ་ནི་གི་དམིགས་ཡུལ་བསྐྱེད་དེ་གིས་སྦེ་ཏེ་གཙོ་བོ་ལུ་ད་རེས་ནཱ་ལཱ་འབད་དགོ་མི་འདི་འདི་ཨིན་ཟེར། ད་རུང་མི་ཚུ་གིས་སླབ་མི་ནང་ལུ་ཚོད་བསྲེ་ཁྲོམ་ཁ་ལས་ཕར་སེམས་ཅན་ཚུ་འཁྱམ་སྡོད་མི་འདི་གིས་གནོད་པ་བཀལ་དོ་ཡོདཔ་སྦེ་བཤད་ཅི། ཀི་བ་སྤྲེལ་གཉིས་ཏེ་ཨ་ནི་ལས་ཨམ་ཅུ་ཀུ་ལི་སྤྲེལ་གཅིག་ཏེ་ཨ་ནི་ལས་ཆོབ་ཆོབ་སྒོང་སྦོམ་ཆེ་བ་ཨ་ནི་སྤྲེལ་ཆེ་ས་དང་ད་ལྟ་སྟོ་བ་ཆ་མཉམ་ང་རོ་ཆ་ཁོ་ཡི་ཨ་ཏིག་པ་ཡ་ག་ཡི་པེ་ཡ་ཨ་ནི་སྦེ་ས་ནོར་གྱི་ནང་ཕར་གནམ་མེད་ས་མེད་ཏེ་ཞ་ཡི་ནང་ཉལ་སྦེ་སྡོད་སྡོདཔ་མས་ལགས། ཨ་ནི་སྦེ་བརྐུ་བཞགཔ་ད་དེ་ནོར་གྱི་སོ་བཏབ་ས་གནམ་མེད་ས་མེད་ཟ་ཡི་ལགས། སྦོམ་སྦོམ་སྦེ་ལོས་པོ་ཅིག་ལགས། ང་བཅས་ནཱ་སབ་སོང་གི་ཚར་བཞི་ནང་ལྔ་ནང་ཅིག་ཟ་ཡི་ལགས། ཏི་རུ་གི་ལྟ་བ་ཅིན་འདི་སྟོང་ཕྲག་50་དེ་ཅིག་གི་གནོདཔ་བཀལ་ཡི་ལགས། ཏེ་ནོར་གྱིས་ཟཝ་ད་འདི་གོང་མཐོ་མི་ར་ཟཝ་མས་ལགས། ཏེ་ཨ་ནི་མེ་ཏོག་ཀོ་པི་འདི་ཚུ་གོང་མཐོ་ཡོད་གོ་ཤིག་ལགས། ཨ་ནི་ཚུ་ག་ར་ཟཝ་མས། ལ་ལུ་གིས་མནོ་ཡི་མནོ་དོ་ལགས། ད་གེཊ་འདི་ལྡེ་མིག་རྐྱབ་དྲག་ཤིག་ལགས། ནོར་ད་ག་ལས་སྦེ་འཛུལ་དོ། ད་དཔེ་མ་ཤེས་ན་ཨ་ནི་བཟུམ་ཅིག་ལགས། ད་ཨ་ནཱ་ང་བཅས་མི་འཛུལ་ས་སྦེ་ང་བཅས་ཀྱིས་ཨོ་བཞག་དོ་ལགས། སྒོ་ཕྱེ་སྦེ་གེཊ་འདི་ལྡེ་མིག་རྐྱབ་དྲག་ལགས། དེ་རུང་ད་ལྟ་ནོར་འདི་ཚུ་གིས་ཨ་ནཱ་ལས་སྐོར་ར་རྐྱབ་སྟེ་འཛུལ་འགྱོཝ་མས་ཟེར་ཞུ་ནི་ལགས། ཏེ་ནཱ་སྲུང་སྐྱོབ་ཅིག་མེད་པའི་སྒང་ལས་ཨ་ནཱ་ལས་ཁོ་ར་ག་དགོ་པའི་ཅིག་ནཱ་ལས་ཟ་སྦེ་ཨ་ནཱ་ལས་ཐོན་འགྱོ། ལ་ལུ་འདི་ནཱ་ཉལ་སྡོདཔ་མས་ཟེར་ཞུ་ནི། དེ་གིས་སྦེ་ཚོད་བསྲེ་བཙོང་མི་ཚུ་གིས་ཚོད་བསྲེ་བཙོང་ས་གི་ས་གོ་འདི་བདག་འཛིན་འཐབ་ནི་གི་དོན་ལུ་སྲུང་སྐྱོབ་ཅིག་བཙུགས་པ་ཅིན་དྲག་ནི་མས་ཟེར་ཨིན་པས། དེ་དང་འཁྲིལ་ཏེ་ཚོད་བསྲེ་ཁྲོམ་གྱི་ཚོགས་ཆུང་ཚུ་གིས་ཚོད་བསྲེ་བཙོང་མི་ཚུ་དང་གཅིག་ཁར་ལུ་སྲུང་སྐྱོབ་ལུ་འཐུས་བྱིན་ནི་གི་དང་འདོད་ག་དེ་སྦེ་ཡོད་ག་བསྟུན་གྲོས་ཚུ་འབད་བའི་ཁར་འདུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་ད་རེས་འབྲུག་གློག་མེ་ལས་འཛིན་གྱི་མདོ་ཆེན་སན་དིབ་རའི་གིས་ཏེ་ལས་འཛིན་འདི་ནང་ལཱ་འབད་མི་ཨམ་སྲུ་ཅིག་ལུ་ཏེ་འདོད་སྤྱོད་ཀྱི་བརྙས་བཅོས་འབད་ཡོད་པའི་གི་ཉེས་པ་ལུ་བཙོན་ཁྲིམས་ཟླཝ་བརྒྱད་བཀལ་ནུག། ཨིན་རུང་ཁོ་གིས་བཙོན་ཁྲིམས་ཀྱི་ཚབ་སྦེ་ཏེ་ཁྲིམས་མཐུན་བཏབ་ཆོག་ནི་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་ཏེ་ཉམས་རྒུདཔ་ཨམ་སྲུ་འདི་ན་ཧིང་ཡིག་ཚང་ནང་ལུ་ཏེ་ཕྱི་རུ་འགྲུལ་ཡུལ་རྒྱུག་སྡོད་པའི་གི་སྐབས་ལུ་ཏེ་ཉེས་ཅན་འདི་གིས་འདོད་སྤྱོད་ཀྱི་ཏེ་བརྙས་བཅོས་འབད་ནུག་ཟེར་ཨིན་མས། སྐྱེས་ལོ་43ལང་མི་སན་དིབ་རའི་གིས་ཁོ་གི་འོག་ལུ་ལཱ་འབད་མི་ལས་བྱེདཔ་ཨམ་སྲུ་འདི་ལུ་ཚུལ་མིན་གྱི་ཐོག་ལས་དཀྲོགས་ཏེ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་སྙན་ཞུ་དང་འཁྲིལ་བ་ཅིན་བྱ་ངན་འདི་བྱུང་བའི་ཤུལ་མ་ཉམས་རྒུདཔ་འདི་ལུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་འདི་གིས་ཉམས་རྒུདཔ་འདི་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་མི་གི་ཐད་ཁར་སྒྲུབ་བྱེད་དང་གསོ་བའི་སྙན་ཞུ་ཚུ་གིས་ཐེ་ཚོམ་ལས་འབྲེལ་བའི་སྒྲུབ་བྱེད་ཐོབ་སྟེ་ཡོདཔ་ཨིན་མས། དེ་ཡང་འཁྲུན་ཆོད་འདི་ནང་སན་དིབ་རའི་དང་ཁོ་གི་ཨམ་སྲུ་དེ་ལས་ཡིག་ཚང་གི་གཞན་མི་ལས་བྱེདཔ་དག་པ་ཅིག་གིས་ཉམས་རྒུདཔ་དང་མོ་གི་རྨགཔ་འབད་སར་སོང་སྟེ་འཛོལ་སེལ་འབད་དགོ་པའི་སླབ་ཡོད་པའི་སྒྲུབ་བྱེད་ཚུ་ཐོབ་སྟེ་ཡོདཔ་སྦེ་བཀོད་དེ་འདུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་ཉམས་རྒུདཔ་ཨམ་སྲུ་དང་མོ་གི་ལྟ་རྟོག་འགོ་དཔོན་གྱི་བར་ན་བརྡ་འཕྲིན་ཚུ་ཡང་བརྗེ་སོར་འབད་དེ་འདུག་ཟེར་ཨིནམ་ད་བརྡ་འཕྲིན་ཚུ་ཡང་འདོད་སྤྱོད་གནོད་འཚེ་དང་འབྲེལ་བའི་གནད་དོན་ཚུ་ཨིནམ་སྦེ་མཐོང་ནུག། དེ་མ་ཚད་གནད་དོན་འདི་གི་སྐོར་ལས་གཞན་མི་དཔང་པོ་ཚུ་གིས་ཡང་ངག་བརྗོད་ཚུ་བྱིན་ཏེ་ཡོདཔ་ཨིན་མས། ཏེ་རྫོང་ཁག་ཁྲིམས་ཀྱི་འདུན་ས་གིས་ཉེས་ཅན་འདི་ལུ་འཁྲུན་ཆོད་བཏོན་པའི་ཉིནམ་ལས་ཉིན་གྲངས་10གྱི་ནང་འཁོད་ཉམས་རྒུདཔ་འདི་ལུ་གུས་ཐུག་དངུལ་ཀྲམ་སྟོང་ཕྲག་45སྤྲོད་དགོ་པའི་སླབ་སྟེ་འདུག། བྱ་ངན་འདི་ཡང་ན་ཧིང་སྤྱི་ཟླ་དགུ་པའི་ནང་བྱུང་ཡོདཔ་ད་དེ་ཁར་ཉམས་རྒུདཔ་འདི་གཞན་མི་ཨམ་སྲུ་མཉམ་རོགས་དང་གཅིག་ཁར་ཡིག་ཚང་ནང་ཕྱི་རུ་གི་འགྲུལ་ཡུལ་ནང་ལུ་སྡོད་ཡོདཔ་ཨིན་མས། ཨམ་སྲུ་འདི་གིས་བྱ་ངན་འདི་གི་སྐོར་ལས་ཡིག་ཐོག་ལུ་ཉོགས་བཤད་བཀོད་པའི་ཤུལ་མ་འབྲུག་གློག་མེ་ལས་འཛིན་གྱི་འཛིན་སྐྱོང་གིས་ཞིབ་དཔྱད་འབད་དེ་འདུག། ཏེ་འཛིན་སྐྱོང་གིས་བྱ་ངན་འདི་གི་སྐོར་ལས་སྒྲུབ་བྱེད་ཚུ་ཐོབ་པའི་ཤུལ་མ་གནད་དོན་འདི་སྤྱི་ཟླ་10པའི་ནང་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ཀྲོང་གསར་ཁྲོམ་གྱི་ཏེ་འཆར་གཞི་ཨམ་གསརཔ་ཅིག་མགྱོགས་པ་ར་ཐོབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཏེ་སོ་ནམ་བློན་པོ་གིས་རྫོང་ཁག་བདག་སྐྱོང་ལུ་འཆར་གཞི་ཨམ་འདི་བཟོ་སྟེ་ཏེ་གཞུང་ལུ་ཕུལ་དགོཔ་སྦེ་གསུངས་ནུག། ཏེ་འཆར་གཞི་ཨམ་འདི་ལག་ལེན་འཐབ་ཚུགས་པ་ཅིན་ཏེ་ཁྲོམ་གྱི་འཆར་གཞི་བརྩམ་ནི་ཚུ་ལུ་ཏེ་ཁྲོམ་བཟོ་བཀོད་འབད་ནི་ནང་ལུ་ཏེ་ལམ་སྟོན་འབད་ཚུགས་ནི་ཨིན་མས། ཀྲོང་གསར་ཁྲོམ་འདི་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཏེ་སྦེ་ཡོདཔ་ཨིན། ཏེ་སོ་ནམ་བློན་པོ་གིས་ཞུ་མི་ནང་ཀྲོང་གསར་ཁྲོམ་འདི་ཐིམ་ཕུག་དང་སྤ་རོ་གི་ཁྲོམ་བཟུམ་སྦེ་ར་ཁྲོམ་སྦོམ་སྦེ་གོང་འཕེལ་བཏང་ཚུགས་པའི་འོས་འབབ་ཡོད་ཟེར་ཨིན་མས། ད་རུང་རྫོང་ཁག་འདི་ནང་ལས་ནོར་བུའི་ཏང་སྲིད་སྤྱི་གི་འཐུས་མི་ཡང་ཨིན་མི་སོ་ནམ་བློན་པོ་གིས་ཁྲོམ་སྡེ་གོང་འཕེལ་གྱི་ལས་རིམ་ལེ་ཤ་ཅིག་ར་ལོ་བཞི་གི་ཧེ་མ་ལས་གོ་རིམ་སྦེ་འབད་ནི་སྦེ་ཡོད་ཟེར་ཞུ་ཡི། ཨིན་རུང་ད་ལྟོ་ཚུན་ཚོད་ལས་འགུལ་འདི་ཚུ་གི་གྲུབ་འབྲས་དེ་ཅིག་ར་སྟོན་མ་ཚུགས་པར་འདུག། ཁྲོམ་སྡེ་གོང་འཕེལ་གྱི་ལཱ་ཚུ་ཡང་རྩེད་རིགས་ཁག་གི་རྩེད་ས་དང་སྣུམ་འཁོར་བཞག་སའི་ཁྱིམ་དེ་ལས་བུམ་ཐང་དང་ཀྲོང་གསར་གྱི་གཞུང་ལམ་ཁར་ཐོན་ནིའི་དོན་ལུ་ཡུལ་གླིང་ལུ་སྣུམ་འཁོར་གྱི་ལམ་ཁ་འབྱེད་རྐྱབ་ནི་ཚུ་ཨིན་མས། དེ་བཟུམ་སྦེ་ཀེ་བ་ཐང་ལུ་བཟོ་གྲྭ་གི་ས་གོ་ཚུ་འཚོལ་ཏེ་ཡོདཔ་ཨིན་མས། ལེགས་ཤོམ་ཅིག་འཆར་གཞི་བཟོ་སྦེ་ཨ་ནེམ་འབད་ད་པ་ཅིན་ཏེ་ང་བཅས་ར་རྒྱལ་ཡོངས་ཀྱི་ཁྲོམ་ཚོགས་ལྔ་པ་འདི་ཏེ་ཀྲོང་གསར་ལུ་འོས་འབབ་འདུག། རྡོ་རྗེ་དགོན་པ་དང་ཡུལ་གླིང་ཡང་གཉིས་ཆ་ར་ཁྲོམ་ནང་ཚུད་ཚུགས་ནི་མས། ད་རུང་བློན་པོ་གིས་ག་དེམ་ཅིག་སྦེ་རྫོང་ཁག་གི་འཆར་གཞི་གི་ལཱ་ཚུ་ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་གཞུང་གིས་རྒྱལ་སྤྱིའི་ཁྲོམ་གྱི་འཆར་གཞི་བརྩམ་མི་ཚུ་ལེན་འོང་ཟེར་ཨིན་མས། ཤེས་རབ་གླིང་གི་ལྟག་ལས་ཡུལ་གླིང་གི་ཁ་ཐུག་ལུ་ཏེ་ལྟ་བཤལ་གྱི་ས་གོ་ཅིག། ཤེས་རབ་གླིང་ལས་མར་འདི་ད་ལྟོ་ལས་སློབ་ཁང་དང་འདི་ཚུ་ཆགས་ཏེ་ཨིན་མས་ལགས། ད་ཨ་ནི་ང་བཅས་གཙུག་སྡེ་གི་ས་གོ་ཅིག། དེ་བཟུམ་སྦེ་ཏེ་ཕར་ཁྲི་སྤང་གི་ཆུའི་རྐ་འགོ་གཡས་ལུ་གཡོན་ལུ་ང་བཅས་ར་རྩེད་རིགས་ཀྱི་ལྟེ་བ་ཅིག། ཏེ་ད་ནཱ་ད་ལྟོ་ནཱ་ཏེ་ཁྲོམ་རྙིངམ་ཆགས་ཏེ་ཡོད་མི་གི་ནང་ལས་ཕར་འདི་ཏེ་ང་བཅས་ར་ཚོང་འབྲེལ་གྱི་ནང་སྦེ་དེ་ལས་ཀེ་བ་ཐང་དང་རྡོ་རྗེ་དགོན་པ་གི་མཇུག་ལས་འབད་བ་ཅིན་ཏེ་ང་བཅས་རང་བཞིན་མཐུན་རྐྱེན་གྱི་ས་གོ་ཅིག། ཁྲོམ་གྱི་ས་གནས་ནང་སྡོད་མི་ཚུ་གིས་སླབ་མི་ནང་ལོ་ངོ་15གི་རིང་ཁྲོམ་འདི་ཁར་གོང་འཕེལ་གྱི་འགྱུར་བ་སྦོམ་ཅིག་ག་ནི་ཡང་འབད་འབདཝ་མེད་རུང་ད་ལས་ཕར་ཁྲོམ་གྱི་འཆར་གཞི་ཨམ་ལུ་བརྟེན་ཏེ་ཁྲོམ་འདི་གོང་འཕེལ་འགྱོ་བའི་རེ་བ་ཡོད་ཟེར་ཨིན་མས། ད་རེས་ཀྲོང་གསར་ཁྲོམ་ཁར་ཚོང་པ་100དེ་ཅིག་ཡོདཔ་ད་སོ་ནམ་ཁྲོམ་ཚོམས་ཀྱི་སྦོ་ལོགས་ཁར་སྣུམ་འཁོར་བཞག་སའི་ཁྱིམ་རྐྱབ་ནི་སྦེ་ཡོད་མི་འདི་ཡང་མ་དངུལ་ལངམ་སྦེ་མེདཔ་ལས་ཕར་ཕུད་རྐྱབ་སྟེ་སྦེ་འདུག། ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་བཟའ་སྤྱོད་འབད་བཏུབ་པའི་གི་ས་ཆ་ཏེ་བརྒྱ་ཆ་3དེ་ཅིག་ལས་བརྒལ་མེདཔ་ལས་ཏེ་སོ་ནམ་ལྷན་ཁག་གིས་ཡུན་བརྟན་ས་གཞི་འཛིན་སྐྱོང་དང་ཏེ་གོང་འཕེལ་གྱི་ལས་འགུལ་འདི་འགོ་འདྲེན་འཐབ་པའི་བསྒང་ར་འདུག། ཏེ་ལས་འགུལ་འདི་ལེགས་ཤོམ་འགྱོ་དོ་ཡོདཔ་ཨིནམ་ད་ཏེ་དེ་ཡང་སོ་ནམ་གྱི་ལཱ་འབད་མི་མང་ཤོས་ཅིག་ར་ཏེ་ཁོང་ར་གི་ས་གཞི་ཚུ་བཟའ་སྤྱོད་འབད་བཏུབ་སྦེ་བཟོ་ནི་ནང་ལུ་ཏེ་དང་འདོད་བསྐྱེད་མི་ལུ་བརྟེན་ཏེ་ཨིན་མས། པདྨ་དགའ་ཚལ་གོང་ལ་བ་ལི་ལུ་ས་ཆ་ཨེ་ཀར་20དེ་ཅིག་ལོ་ངོ་20ལྷགཔ་ཅིག་ལཱ་མ་འབད་བར་བཞག་པའི་ཤུལ་ས་ཡི་ཇོ་བདག་ཚུ་གིས་དུས་ཅི་ལོ་འགོ་བཙུགས་ཁམས་ཅིག་ཁ་ལས་ས་ཆ་ཚུ་བསལ་ཏེ་གེ་ཛ་གི་ལཱ་འབད་དེ་འདུག། ཏེ་ཁོང་མི་སེར་ཚུ་གིས་སླབ་མི་ནང་ས་ཞིང་འདི་ཚུ་ནང་ལོ་ཐོག་གི་ཐོན་ཤུགས་ལེགས་ཤོམ་སྦེ་ཡོད་དེ་འབད་རུང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཕར་བཟུམ་སྦེ་ས་ཞིང་ཚུ་ལཱ་འབད་དགོ་བདེ་ཏོག་ཏོ་བཟོ་གནང་པ་ཅིན་ལཱ་འབད་ནི་ལུ་གི་ཐང་ཡང་ནི་མས་ཟེར་བཤད་ཅི། ས་ཞིང་བཟོ་བའི་སྐབས་ལུ་ང་བཅས་མི་གི་ཏོག་ཙེ་དང་ཨ་ནི་ཚུ་གིས་བཟོ་བ་བརྟེན་ཏེ་གིས་སྦེ་ལེགས་ཤོམ་ཅིག་མིན་འདུག་ལགས། ད་རེས་ནངས་པ་འབད་བ་ཅིན་ང་བཅས་ལེནཌ་ཌིཝེ་ལོབ་མེནཊ་ཟེར་ས་གཞི་ཏེ་བཟོ་གནང་ནི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན། ཁོ་ཐེངས་ཨ་རང་ཅིག་གནང་ནི་ར་ཨའི་བོ་ཀེ་ཏོ་ན་ཤུམ་ཏེ་སྦེ་བཙུགས་ནི་ཆེ་ནི། ང་བཅས་ཀྱི་ས་ཆ་ཚུ་ས་བཅད་དེ་བཟའ་སྤྱོད་འབད་བཏུབ་སྦེ་བཟོ་བ་ཅིན་གནམ་དགུན་ལུ་ཡང་གེ་ཛ་གི་ལཱ་འབད་ནི་ཨིནམ་མ་ཚད་ལྕང་ལཱ་ཡང་རྐྱབ་ནི་ཨིན། ཏེ་ལྕང་ལཱ་རྐྱབ་ཚུགས་པ་ཅིན་རྒྱལ་ཁབ་ནང་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་འགྲུབ་ནི་ནང་ལུ་ཡང་ཕན་ཐོགས་ཚུགས་ནི་མས། དོ་རུང་མི་ཚུ་གིས་སླབ་མི་ནང་ད་ལྟོ་ཁོང་གི་ས་ཞིང་ཚུ་ནང་སོ་ནམ་གྱི་འཕྲུལ་ཆས་ཚུ་བཙུགས་ཏེ་ལཱ་འབད་མི་བཏུབ་དོ་ཡོདཔ་ལས་ས་ཞིང་འཛིན་སྐྱོང་གི་ལཱ་འདི་འབད་ད་པ་ཅིན་སྟབས་བདེ་ནི་མས་ཟེར་ཨིན་མས། དེ་གིས་སྦེ་དུས་ཅི་སྤྱི་ཟླ་གསུམ་པའི་ནང་ཁྱིམ་གུང་པ་དག་པ་ཅིག་གིས་རྒེད་འོག་སོ་ནམ་བྱ་གི་ཡིག་ཚང་ནང་ལུ་ས་ཞིང་བཟའ་སྤྱོད་འབད་བཏུབ་བཟོ་གནང་དགོ་པའི་སྐོར་ལས་ཞུ་བ་ཕུལ་ནུག། ཨིན་རུང་རྫོང་ཁག་སོ་ནམ་འགོ་དཔོན་གྱིས་ད་རེས་ས་ཞིང་འཛིན་སྐྱོང་གི་ལཱ་འབད་ནི་གི་དོན་ལུ་མ་དངུལ་ལངམ་སྦེ་མེད་ཟེར་བཤད་ཅི། བཀའ་སློབ་ནང་ལས་གནང་མི་འདི་གིས་ག་དེ་སྦེ་ལང་ཚུགས་པ་ད་ཨ་ནི་ས་ཆ་ཅིག་ཞུ་ནི་ལགས། ཨིན་དེ་ར་འབད་རུང་མར་ད་ང་བཅས་ར་གི་རྒེད་འོག་གི་གནང་སྦྱིན་མ་དངུལ་ནང་ལས་ད་ང་བཅས་རྒྱབ་སྐྱོར་ཅིག་ལེན་ནི་སྦེ་ད་ཨ་ནི་སྦེ་མར་ང་བཅས་གྲོས་བསྟུན་འབད་དེ་ཞུ་ནི་ལགས། ཏེ་རྒེད་འོག་གི་ཁ་ཐུག་ལས་ཡང་གཞན་མི་ཐབས་ལམ་ཚུ་བཏོན་དོ་ཡོདཔ་སྦེ་བཤད་ཅི། Nation Development Fund ཟེར་སླབ་མི་ལགས། ཨ་ནི་སི་མོལ་ཌི་ཝེ་ལོབ་མེནཊ་པྲོ་ཇེཀཊ་ཨ་ནི་འདི་ཚུ་ལས་ཁོང་ཚུ་གི་མི་སེར་གྱི་སྤྲོ་བ་འདི་ཚུ་ཡོད་པ་ཅིན་མ་དངུལ་གྱི་རྒྱབ་སྐྱོར་འདི་ཚུ་ཁོང་ཚུ་གིས་ཏེ་གནང་ནི་ཟེར་དེ་སྦེ་ཞུ་ཡི་མས། ཏེ་གཙོ་བོ་ར་ང་བཅས་མི་སེར་འདི་ཚུ་གི་སྤྲོ་བ་དང་དང་འདོད་ཐོན་ཏེ་གིས་ཏེ་གདོང་ཁ་ཐོན་ཏེ་གིས་ཏེ་ཨ་ནི་ཅིག་འབད་དགོ་པས་ལགས། རྫོང་ཁག་སོ་ནམ་ལས་ཚན་གྱིས་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱི་མ་དངུལ་རྒྱབ་སྐྱོར་འབད་དེ་ཆོས་འཁོར་གླིང་དང་ཅོང་ཞིང་དེ་ལས་ནོར་བུ་སྒང་དང་ན་ནོང་རྒེད་འོག་ཚུ་ནང་སྐམ་ཞིང་དང་ཆུ་ཞིང་བསྡོམས་ཀྱིས་ཨེ་ཀར་100ལྷགཔ་ཅིག་བསལ་ཚར་ཏེ་སྦེ་འདུག། ཏེ་རྫོང་ཁག་ཚུ་ནང་ལས་ཕར་ས་ཞིང་འཛིན་སྐྱོང་གི་ལས་རིམ་འདི་ཡང་སྤྱི་ལོ་2019ལུ་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་སྐལ་བཟང་འཕྲིན་ལས་ཀྱིས་བསྡུ་སྒྲིག་འབདཝ་ཨིན། ནད་ཡམས་ཀྱིས་རྒྱལ་ཁབ་ནང་ལུ་ཏེ་བཟོ་སྐྲུན་གྱི་ལཱ་མང་ཤོས་ཅིག་ར་ཏེ་དུས་ཚོད་ཁར་ལུ་གྲུབ་མ་ཚུགས་པར་ཡོདཔ་ཨིན། དེ་བཟུམ་སྦེ་ལྷུན་རྩེ་ལས་པ་སྒང་ཆུ་ལུ་ཏེ་མི་ཊར་600འབད་མི་ཏེ་ཆུ་རུད་བཀག་ཐབས་ཀྱི་ཏེ་ཆུ་བྱ་རྐྱབ་མི་འདི་ཨིནམ་ད་ལས་འགུལ་འདི་དུས་ཅི་སྤྱི་ཟླ་དང་པའི་གི་ནང་ལུ་ཏེ་མཇུག་བསྡུ་དགོཔ་ཨིན་རུང་ཏེ་ད་ལྟོ་ཡང་མཇུག་བསྡུ་མ་ཚུགས་པར་འདུག། སྤྱི་ལོ་2021 སྤྱི་ཟླ་དྲུག་པའི་ནང་ལུ་འགོ་བཙུགས་མི་ཆུ་བྱ་རྐྱབ་ནི་གི་ལཱ་དེ་ཡང་ལྷུན་རྩེ་ཕ་གླིང་ཁྲོམ་ལས་མི་ཊར་དག་པ་ཅིག་གི་ས་ཁར་ལེགས་པ་སྒང་ཆུ་བདའ་སྟེ་རྐྱབ་པའི་བསྒང་ར་འདུག། ཏེ་ཆུ་རུད་བཀག་ཐབས་ཀྱི་ལས་འགུལ་དེ་ཡང་ད་ལས་ཕར་ཆུ་མཇུག་ལས་ཕར་སྡོད་མི་ཚུ་གི་རྒྱུ་དངོས་ལུ་གནོད་པ་འབྱུང་མི་དེ་བཀག་ཐབས་འབད་ནིའི་དོན་ལུ་ཨིན་མས། དེ་ཡང་སྤྱི་ལོ་2019 ལུ་རོང་ཆུ་དེ་བྲལ་ཏེ་སྦེ་ཆུ་རུད་ཐོན་མི་དེ་གིས་ནགས་ཀྱི་ཐང་ལུ་ཨ་ལུའི་གཅེས་སྐྱོང་ལྟེ་བ་དང་གཞན་མི་རྒྱུ་དངོས་ཚུ་མེདཔ་བཏང་སྟེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ཆུ་བྱ་དེ་རྐྱབ་ཚར་བའི་ཤུལ་ལུ་རོང་ཆུ་གི་མཐའམ་བདའ་སྟེ་སྡོད་མི་ཚུ་ཆུ་རུད་ཀྱི་ཉེན་ཁ་མེད་པར་ཉེན་སྲུང་དང་ལྡནམ་སྦེ་སྡོད་ཚུགས་ཟེར་བཤད་ཅི། ནད་ཡམས་ལས་བརྟེན་ཏེ་གིས་སྦེ་ཏེ་དང་པ་མར་ལྕགས་དེ་ཏེ་ད་ཕུན་ཚོགས་གླིང་ལས་འབག་འོང་སྦེ་ཕུན་ཚོགས་གླིང་ལས་འབགཔ་ད་ཕུན་ཚོགས་གླིང་དང་ཐིམ་ཕུག་གི་བར་ན་ལུ་ཏེ་ང་བཅས་ཀྱིས་དེ་སྒང་ཏེ་ཉེན་ཁ་ཅན་དང་ཉེན་ཁ་ཆུང་བའི་གི་ས་གོ་ཟེར་ཧའི་རིསཀ་དང་ལོ་རིསཀ་གི་སྦེ་འབདཝ་ད་ཨ་ནི་བཟུམ་ཡར་དང་མར་འགྲོ་འགྲུལ་ཚུ་འཇམ་ཏོང་ཏོ་མ་ཐོབ། སི་མེནཊ་ཏེ་ག་ར་ངང་ལམ་ལས་འབག་མས། ངང་ལམ་དེ་ཏེ་མར་ཁྲལ་ཁྲལ་ར་ཏེ་ང་བཅས་ཀྱིས་ལོག་ཌའུན་འབད་དེ་ལགས། མར་ལས་ཧེ་མ་བཟུམ་སྦེ་འབདཝ་ད་ལུ་ཏེ་གནས་སྟངས་ཨ་ནི་ལས་བརྟེན་ཏེ་གིས་སྦེ་ཕྱིས་སུ་ཡི་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་ཆུ་བྱ་རྐྱབ་མི་མི་སྡེའི་ཁག་འབག་འདི་ལུ་ལཱ་མཇུག་བསྡུ་ནི་གི་གནས་ཡུན་འདི་ཡང་ད་རུང་ར་དུས་ཅི་ཕྱི་ཟླ་12པ་ཚུན་ཚོད་ལུ་ཕར་འཕུལ་རྐྱབ་སྟེ་ཡོད་ཟེར་ཨིན་མས། ཏེ་ད་རེས་རྐྱབ་པའི་བསྒང་ཡོད་མི་ཆུ་བྱ་འདི་ལྕགས་དང་རྩི་ས་ལག་ལེན་འཐབ་སྟེ་རྐྱབ་དོ་ཡོདཔ་ལས་གཞན་མི་ཆུ་བྱ་ཚུ་དང་ཕྱདཔ་ད་དུས་ཡུན་རིངམོ་ཐུབ་ཚུགས་ཟེར་བཤདཔ་ཨིན་མས། དེ་འབདཝ་ལས་ཆུ་བྱ་འདི་གྲུབ་པའི་བསྒང་ལས་ནགས་ཀྱི་ཐང་ལུ་སྡོད་མི་མི་50དེ་ཅིག་དང་ལྷ་ཁང་དེ་ལས་ཨ་ལུའི་གཅེས་སྐྱོང་ལྟེ་བ་འདི་ཉེན་སྲུང་འབད་ཚུགས་ནི་ཨིན་མས། ཏེ་ཆུ་བྱ་འདི་རྐྱབ་ནི་གི་དོན་ལུ་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་32བགོ་བཀྲམ་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཁ་ཙ་རྒྱ་གར་ཀེ་ར་ལ་མངའ་སྡེ་གི་ཏེ་ལྷོ་ཕྱོགས་ཁ་ཐུག་ལུ་མི་གཅིག་ནད་གཞི་མང་ཀི་པོགསི་ལས་བརྟེན་ཏེ་ཤི་རྐྱེན་བྱུང་སྟེ་ཡོདཔ་ད་རྒྱལ་ཁབ་དེ་ནང་ལུ་ནད་གཞི་དེ་གིས་ཏེ་མི་ལུ་ཤི་རྐྱེན་བྱུང་མི་དེ་ད་རེས་འགོ་དང་པ་སྙན་ཞུ་འབད་ནུག། དེ་བཟུམ་སྦེ་ད་རེས་ནད་གཞི་དེ་ཏེ་རྒྱལ་ཁབ་མང་ཤོས་ཅིག་ནང་ལུ་ཁྱབ་འགྱོ་སྟེ་ཡོད་རུང་ཏེ་ད་ལྟོ་ཚུན་ཚོད་འཛམ་གླིང་ནང་ལུ་མི་བཞི་ལས་བརྒལ་ཤི་རྐྱེན་མ་བྱུང་མས། རྒྱ་གར་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་མི་དེ་ཨེ་ཤི་ཡ་ལུ་ཡང་འགོ་དང་པ་ཅིག་ཨིན་མས། ཏེ་འདས་པའི་བདུན་ཕྲག་ནང་སི་པེན་ལུ་མོང་ཀི་པོགསི་ལས་བརྟེན་མི་གཉིས་ལུ་ཤི་རྐྱེན་བྱུང་སྟེ་ཡོདཔ་ད་བྲ་ཛིལ་ལུ་ཡང་ཤི་རྐྱེན་བྱུང་མི་འགོ་དང་པ་སྙན་ཞུ་འབད་ནུག། འཛམ་གླིང་གསོ་བའི་ཚོགས་པ་གིས་འདས་པའི་ཟླཝ་གི་སྤྱི་ཚེས་23གྱི་ཚེ་ནད་གཞི་མོང་ཀི་པོགསི་དེ་གློ་བུར་ཚབས་ཆེན་གྱི་གནས་སྟངས་ནང་ཨིནམ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། རྒྱལ་སྤྱིའི་བརྡ་བརྒྱུད་དང་འཁྲིལ་བ་ཅིན་སྐྱེས་ལོ་22ལང་མི་ཕོ་རྒས་དེ་གཟའ་ཉིམ་གྱི་ཚེ་ཤི་རྐྱེན་བྱུང་ཡོདཔ་ཨིནམ་ད་ཁོ་དང་གཅིག་ཁར་འབྲེལ་བ་འཐབ་མི་ཉེན་ཁ་ཅན་གྱི་མི་ངོམ་20དེ་ཅིག་ཟུར་བཞག་སྟེ་ཡོདཔ་ཨིན་མས། ཏེ་ཚེ་འདས་ཕོ་རྒས་དེ་ཡང་འདས་པའི་ཟླཝ་གི་སྤྱི་ཚེས་21ལུ་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ལས་ཀེ་ར་ལ་ལུ་ལྷོད་ཡོདཔ་ཨིནམ་ད་ཁོ་ར་ཕར་UAE ལུ་སྡོདཔ་ད་ར་ནད་གཞི་དེ་ཐོན་ཡོདཔ་ཨིན་མས། རྒྱ་གར་གྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཕོ་རྒས་དེ་གིས་འུ་སྡུག་ཐང་ཆད་བཟུམ་གྱི་ནད་རྟགས་ཚུ་སྟོན་མི་ཤུལ་མ་འདས་པའི་ཟླཝ་གི་སྤྱི་ཚེས་27གྱི་ཚེ་སྨན་ཁང་ནང་འགྱོ་ནུག་ཟེར་ཨིན་མས། ཏེ་འདས་པའི་ཟླཝ་ནང་འཛམ་གླིང་གསོ་བའི་ཚོགས་པ་གིས་ནད་གཞི་མོང་ཀི་པོགསི་དེ་རྒྱལ་ཁབ་78ནང་མི་18,000ལྷགཔ་ཅིག་ལུ་ཐོབ་སྟེ་ཡོད་ས་ལས་མང་སུ་ཅིག་ཡུ་རོབ་ལུ་ཡོདཔ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ཚར་གཅིག་ཕུལ་གེ། རྒྱལ་ཁབ་ནང་ལུ་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་དྲུག་པ་ཚུན་ཚོད་དེ་མི་40ལུ་ནད་འབུབ་HIV ཐོབ་སྟེ་ཡོདཔ་སྦེ་བརྟག་དཔྱད་བྱུང་ནུག། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་འབྲུག་གློག་མེ་ལས་འཛིན་གྱི་མདོ་ཆེན་སན་དིབ་རའི་གིས་ཏེ་ལས་འཛིན་འདི་ནང་ལཱ་འབད་མི་ཨམ་སྲུ་ཅིག་ལུ་འདོད་སྤྱོད་ཀྱི་བརྙས་བཅོས་འབད་ཡོད་པའི་གི་ཉེས་པ་ལུ་བཙོན་ཁྲིམས་ཟླཝ་བརྒྱད་བཀལ་ནུག། ཁ་ཙ་རྒྱ་གར་ཀེ་ར་ལ་མངའ་སྡེ་ནང་ལུ་ཏེ་མི་གཅིག་ནད་གཞི་མང་ཀི་པོགསི་ལས་བརྟེན་ཏེ་ཤི་རྐྱེན་བྱུང་ནུག། ད་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨིན་རུང་གཞན་མི་ས་གནས་ཚུ་ནང་ལུ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་གི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཏེ་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ལེགས་པའི་གི་བསྟུན་གྲོས་འབད་ནི་རིག་གནས་ཚིག་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་ཐགཔ་འཕྱག་ནི་དང་ཏེ་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་7ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་ལེགས་པའི་གི་བསྟུན་གྲོས་འབད་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཏེ་ཁྱིམ་ཐོག་བཀབ་ནི་དེ་ལས་རླུང་རྟ་འཕྱག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་འདི་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། བཀའ་དྲིན་ཆེ། ཝེ། ད་རེས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ནི་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙ་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་གསལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་འགྲུབ་ཚུགས། ཝེ། ག་ཅི་ཨིན་ན། གནམ་ཉིནམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་181གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་གཅིག་ལས་ཟླཝ་བདུན་གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ་ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ། ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེན་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་TVET-MISགི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་1ལས་ལིསི་ལའིན་ལག་ལེན་པ་ཚུ་གི་དོན་ལུ་MBPSརེ་རེའི་དོན་ལུ་དངུལ་ཀྲམ་550གོང་ཚད་མར་ཕབ་ཀྱི་ཐོག་ལུ་ཕུལ་ནི་ཟེར་ཨིན་མས། ད་ལྟོ་མར་ཕབ་སྦེ་ཕུལ་མི་ཞབས་ཏོག་འདི་གི་ཐོག་ལས་ཧེ་མ་ལས་ལག་ལེན་པ་ཚུ་གིས་རིམ་གྱིས་སྦེ་དུས་མཐུན་འགྱོ་འོང་ཟེར་ཨིན་མས། ཨིན་རུང་MBPS2ལས་སྦེ་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་160000གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176017735དང་776011135དེ་ལས་གློག་འཕྲིན་ཁ་བྱང་drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བ་བི་ས་གི་འཕྲུལ་ཨམ་KV33འབད་མི་འདི་སྤོ་བཤུད་ཀྱི་ལཱ་འབད་ནི་ཨིནམ་ད་དེ་སྐབས་སྡེབ་སྲིད་དང་དང་ལོག་གཟིམ་སྦྲ་སྣུམ་འཁོར་བཅོ་ཁང་གི་ས་གོ་ནང་དང་དེ་ལས་ར་མ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326 00ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་རྩིས་ལོ་2022 དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་16གི་ཉིནམ་ཆུ་ཚོད་11དང་སྐར་མ་35གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། ང་བཅས་རའི་རྒྱལ་ཁབ་འདི་ཕྱི་རང་བཞིན་གནས་སྟངས་དང་སྐྱེ་ལྡན་རིགས་སྣ་ཚུ་གིས་ཕྱུག་པའི་ཁར་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་ཆོས་རྒྱལ་བྱང་ཆུབ་སེམས་དཔའ་རིམ་བྱོན་ཚུ་གི་མཁྱེན་རྒྱ་དང་དབུ་ཁྲིད་བཟང་པོའི་མངའ་འོག་ལུ་རྒྱལ་ཁབ་འཛིན་སྐྱོང་དང་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་གནས་ཏེ་རྒྱལཔོ་ལུ་གཅེས་པ་འབངས་དང་འབངས་ཀྱི་རེ་བ་ཞི་བདེ་ཞི་བདེ་གི་རྩ་བ་ཁྲིམས་ཁྲིམས་ཀྱི་གཞི་རྟེན་འདི་མངོན་པར་མཐོ་བའི་འབྲུག་གི་རྩ་ཁྲིམས་ཆེན་མོ་འདི་ཨིནམ་ལས་འདི་གི་དགོངས་དོན་ཚུ་དགུང་ལོ་སྐུར་བཞིན་ན་ལག་ལེན་ཚུལ་བཞིན་འཐབ་མི་རྒྱལ་ཁབ་ཅིག་ཨིན། ཏེ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་འབྲུག་ལུ་སྤྱི་ཚོགས་ཅིག་ཡོད་དགོ་མི་འདི་ནང་འབྲུག་རྒྱལ་པོ་མཆོག་དང་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་གསུམ་ཚུདཔ་ཨིན་པས་ཟེར་ཞུ་ནི། འབྲུག་གི་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལ་ཏེ་གིས་སྦེ་འབྲུག་གི་སྤྱི་ཚོགས་ཟེར་བ་ཅིན་གཙུག་སྡེ་གསུམ་ཚུདཔ་མས་ཟེར་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་ཏེ་གིས་སྦེ་ཏེ་རྒྱལ་ཡོངས་ཚོགས་འདུ་གི་གཙུག་སྡེ་གི་གཅིག་ཏེ་དེ་ལས་རྒྱལ་ཡོངས་ཚོགས་སྡེ་གི་གཙུག་སྡེ་གི་གཉིས་སྦེ་ཏེ་བསྡོམས་ཀྱིས་ང་བཅས་ར་གཙུག་སྡེ་གསུམ་གྱིས་སྦེ་འབདཝ་ད་ལུ་འབྲུག་གི་སྤྱི་ཚོགས་ཟེར་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ཏེ་ད་འདི་ནང་ལུ་ཆ་རྐྱེན་བཟུམ་ཅིག་འབད་རུང་ཡང་ཁག་ཆེ་ཤོས་ར་ང་བཅས་ར་ཁྲིམས་འདི་ཚུ་བརྩམ་ནི་གི་འགན་ཁུར་གཙོ་བོ་ཅིག་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་བརྩམ་མི་སྐབས་སུ་ལུ་འབད་རུང་ཡང་ད་ཨ་ནི་གཙུག་སྡེ་གསུམ་ནང་ལས་ར་ཆ་འཇོག་གནང་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཆ་འཇོག་གྲུབ་པའི་གི་བཅའ་ཁྲིམས་སྦེ་ར་དེ་སྦེ་ངོས་ལེན་དོ་ཟེར་ཞུ་ནི་ལགས། དཔལ་ལྡན་འབྲུག་པའི་རྒྱལ་ཁབ་འདི་གཞན་ཕན་གྱི་མཛད་བྱ་ལུ་རྣམ་པར་བཀྲ་བའི་ཆོས་རྒྱལ་མངའ་བདག་ཡབ་སྲས་ཚུ་གིས་ཆོས་སྲིད་ཟུང་འབྲེལ་གྱི་ཆབ་སྲིད་ལེགས་བསྒྱུར་གནང་བའི་ཁར་རྒྱལ་ཁབ་ཀྱི་རང་དབང་རྩ་བརྟན་དུ་བཟོ་གནང་མི་འདི་ཡ་མཚན་ཆེ་བའི་མཛད་བྱ་བླ་ན་མེདཔ་ཅིག་ཨིན་པས་ཟེར་ཞུ་ནི། འདི་གི་ནང་ལས་ཡང་མི་སེར་གྱི་བདེ་སྐྱིད་ལུ་ཐུགས་བརྩེ་རྒྱ་ཆེན་པོ་སྦེ་གནང་སྟེ་སྤྱི་ལོ་2008ལུ་དབང་ཚད་ཕྱིར་སྤེལ་གྱི་སྒོ་ལས་དམངས་གཙོའི་རིང་ལུགས་འགོ་བཙུགས་གནང་ཡི་ཟེར་ཞུ་ནི། དེ་ལས་ཚུར་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་རྩ་བརྟན་བཞག་ནི་དང་ཡུན་བརྟན་ཅན་གྱི་མི་སྡེ་དཔལ་འབྱོར་གོང་འཕེལ་བཏང་ནི། དེ་ལས་ཆོས་དང་ལམ་སྲོལ་ཉམས་སྲུང་དང་རྒྱུན་སྐྱོང་འཐབ་ནི། དོན་སྨིན་ཅན་གྱི་གཞུང་སྐྱོང་ལེགས་ལྡན་དངོས་སུ་འབྱུང་ཐབས་ལུ་དབུ་འཕང་མཐོ་བའི་དགག་བཤེར་དང་ཚད་མཉམ་གྱི་གཙུག་སྡེ་ཚུ་གཞི་བཙུགས་གནང་སྟེ་ཡོདཔ་ཨིན། འདི་ཚུ་གི་གྲས་ལས་རྩ་ཁྲིམས་ཆེན་མོའི་ཁྱབ་དབང་ནང་འཁོད་ཁྲིམས་བཟོ་དང་བསྐྱར་ཞིབ་ཀྱི་འགན་དབང་ཧྲིལ་བུམ་ཡོད་མི་དབུ་འཕང་མཐོ་བའི་གཙུག་སྡེ་གཅིག་འདི་འབྲུག་གི་རྒྱལ་ཡོངས་ཚོགས་སྡེ་འདི་ཨིན། བསྐྱར་ཞིབ་ཀྱི་ཚོགས་ཁང་གི་འགན་ཁུར་འདི་ད་ང་བཅས་ཀྱིས་གནང་བའི་སྒང་ལས་ད་ཚོགས་ཆུང་གི་དབང་དུ་ལུ་བཏང་སྟེ་གིས་སྦེ་ང་བཅས་ར་གཞུང་གིས་ཕྱག་ལཱ་གནང་ཡོད་པའི་གི་ད་སྲིད་བྱུས་དང་ལམ་སྟོན་འདི་ཚུ་གི་ཏེ་བྱ་ཐབས་བདེཝ་མ་བདེཝ། དེ་ལས་ཡར་ལས་མར་ང་བཅས་ར་གི་ད་སྲིད་བྱུས་དང་ལམ་སྟོན་ཏེ་འདི་བཟུམ་སྦེ་བཅའ་ཁྲིམས་འདི་ཚུ་ཏེ་བསྟར་སྤྱོད་འབད་འབད་སྡོདཔ་ད་ལུ་ད་བསྟར་སྤྱོད་འབད་བའི་གི་ནམ་དུས་ནང་ལུ་ད་མི་སེར་ལུ་དཀའ་ངལ་ཡོད་ག་མེད་ག། ད་ཨ་ནི་འདི་ཚུ་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞིབ་འཚོལ་གྱི་ཐོག་ལས་སྦེ་གྲོས་བསྟུན་ཞལ་འཛོམས་ཀྱི་ཐོག་ལས་སྦེ་བསྟུན་གྲོས་བྱུང་ཞིནམ་ད་ལུ་འདི་སེལ་ཐབས་ཀྱི་ཐབས་ལམ་འདི་ཚུ་སྟོན་ཏེ་གིས་སྦེ་འབད་བ་ལས་བརྟེན་ད་ཨ་ནི་འབད་བའི་སྒང་ལས་སེལ་ཐབས་ཀྱི་ཐབས་ལམ་འདི་ཚུ་ག་ར་ཕྱོགས་སྒྲིག་འབད་དེ་གིས་སྦེ་ཏེ་ང་བཅས་ར་ནཱ་ཚོགས་སྡེ་ནང་ལུ་ཕུལ། དེ་ལས་ཚོགས་སྡེ་གི་ཚོགས་ཁང་ནང་ལུ་ཏེ་མ་བཏུབ་བཏུབ་སྦེ་བསྟུན་གྲོས་རྐྱབ་སྦེ་ཏེ་གཞུང་ལུ་སྙན་སྒྲོན་འབད་རུང་གྲོས་འདེབས་འབད་རུང་ཕུལ་ཏེ་གིས་སྦེ་འབདཝ་ད་ལུ་ཏེ་ང་བཅས་ཀྱི་འགན་ཁུར་གཅིག་འདི་ད་ཨ་ནི་བསྐྱར་ཞིབ་ཀྱི་ཚོགས་ཁང་སྦེ་ཏེ་གནང་མི་འདི་འདི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་འགན་ཁུར་གཉིས་པ་འདི་ལྷོདཔ་ད་ལུ་ཏེ་ང་བཅས་ཀྱི་ཁྲིམས་བཟོ་གི་འགན་ཁུར་ཅིག་ཡོད་ཟེར་ཞུ་ནི། ད་ཨ་ནི་གི་ཁྲིམས་བཟོ་གི་འགན་ཁུར་འདི་ཏེ་ང་བཅས་བར་ན་ ཏེ་རི་བ་ཡང་ལྕིཝ་ཅིག་བོན་སེར་བ་ཡང་ཕངམ་ཅིག། ཏེ་ག་ཅི་སྨོ་ཟེར་བ་ཅིན་ད་འདི་ནང་འཐུས་མི་ཏེ་ག་ར་ཁྲིམས་བཟོ་གི་མཁས་མཆོག་ཏེ་སྔོན་མ་ལས་ར་ཏེ་ཤེས་ཡོན་སྦྱངས་པའི་སྒང་ལས་དེ་སྦེ་འོངམ་མེན་པར་ཏེ་རང་རང་སོ་སོ་སྔོན་མ་ཞི་གཡོགཔ་ལས་སྦེ་ལ་ལུ་ཅིག་ཏེ་ཁག་འབགཔ་ལས་སྦེ་འོང་སྦེ་འབདཝ་ད་ལུ་ད་ཨ་ནི་ཅིག་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་ལགས། ཨིན་རུང་ནཱ་གི་ཚོགས་སྡེ་གི་འགན་ཁུར་འདི་འབག་ཚར་ཡར་སྒང་ལས་ཁྲིམས་བཟོ་གི་འགན་ཁུར་འདི་ཏེ་ག་ནི་བ་ཡང་ཁག་ཆེཝ་ཅིག་སྦེ། ད་འདི་ནང་ལུ་ང་བཅས་ཀྱི་ཁྲིམས་བཟོ་གི་འགན་ཁུར་ཟེར་ཡར་སྒང་ལས་རྒྱལ་ཁབ་ཀྱི་གནས་སྟངས་ཏེ་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་གསརཔ་བཞེངས་དགོ་རུང་ད་ཨ་ནི་ཁྲིམས་བཟོ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཞེངས་དགོ་ཟེར་ཞུ་ནི། ད་སྔོན་མ་ལས་ཡོད་པའི་གི་ཁྲིམས་འདི་ཚུ་ད་འདི་ནང་ལུ་ག་དེམ་ཅིག་སྦེ་འཕྲི་སྣོན་རེ་མཛད་དགོ་རུང་ད་འཕྲི་སྣོན་མཛད་པའི་ཟེར་ཡར་ལས་ད་འདི་ནང་ལུ་དོན་ཚན་གསརཔ་གབ་སྟེ་སྦེ་བཙུགས་དགོ་དེ་འབད་ཟེར་ཅི་རུང་སྔོན་མ་གི་རྙིངམ་འདི་ད་ང་བཅས་ཀྱི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཁེ་ཕན་བསྟར་སྤྱོད་ཁེ་ཕན་གནམ་མེད་ས་མེད་མ་ཐོབ་པ་ལས་བརྟེན་ཏེ་གིས་སྦེ་ཕྱིར་དབྱུང་མཛད་དགོ་རུང་ད་ཨ་ནི་ཁྲིམས་འདི་གི་ང་བཅས་ར་གི་ཁྲིམས་བཟོ་གི་འགན་ཁུར་ལས་བརྟེན་ཏེ་གིས་སྦེ་འབྱུང་འོང་ཟེར་ཞུ་ནི་ལགས། ད་ཨ་ནི་འགན་ཁུར་ཐད་ཀར་དུ་ང་བཅས་རྒྱལ་ཡོངས་ཚོགས་སྡེ་གི་ཁྲིམས་བཟོ་གི་འགན་ཁུར་དང་བསྐྱར་ཞིབ་ཀྱི་འགན་ཁུར་འདི་བསྣམས་ཏེ་གིས་སྦེ་ཏེ་ང་བཅས་ར་གཞུང་རྩ་བ་གསུམ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ང་བཅས་ར་མི་སེར་གྱི་རེ་བ་དང་རེ་འདུན་ཏེ་རྒྱལ་ཁབ་མཐའ་དབུས་མེད་པར་ད་དཔྱེ་འབད་བ་ཅིན་རྫོང་ཁག་20དང་ཏེ་རྒེད་འོག་205གི་མི་སེར་རེ་རེ་བཞིན་དུ་གི་བསམ་འཆར་དང་ཐུགས་འདུན་འདི་ཚུ་འདི་སྒྲུབ་མི་ཚུགས་འོང་། ཨིན་དེ་ར་འབད་ཟེར་ཅི་རུང་ཏེ་རྒྱ་ཆེ་ས་ལས་སྦེ་འབད་སྦེ་ཐོན་སོང་པ་ཅིན་རྒྱལ་ཁབ་རང་དབང་རང་བཙན་དང་ཏེ་ང་བཅས་ར་གི་འཕྲལ་དང་ཕུགས་ཀྱི་གནས་སྟངས་འདི་ཏེ་ང་བཅས་ཚོགས་སྡེ་གིས་འབདཝ་ད་ལུ་ཏེ་ཨ་ནི་ཁག་གཉིས་ནང་ལུ་སྦེ་ང་བཅས་ཀྱིས་ཧིང་སངས་ས་སྦེ་ར་འབག་འོང་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་འདི་སྤྱི་ཚོགས་དང་འབྲེལ་བའི་ལཱ་འགན་ཚུ་ལུ་རྒྱབ་སྣོན་དང་ཕན་གྲོགས་འབད་མི་ཞི་གཡོགཔ་ཨིན་མི་ཡོངས་ཁྱབ་དྲུང་ཆེན་ཅིག་གིས་འགོ་ཁྲིད་འབད་དེ་ཡིག་ཚང་ཅིག་གི་བདག་སྐྱོང་ཐོག་ལུ་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་མི་ཁྱད་ལྡན་གྱི་འཐུས་མི་ལྔ་དང་རྫོང་ཁག་20ལས་བཙག་འཐུ་ལས་གྲུབ་པའི་འཐུས་མི་20འབདཝ་ད་འཐུས་མི་25ཡོད་པའི་འདུ་ཚོགས་ཅིག་ཨིན། ཏེ་རྒྱལ་ཡོངས་ཚོགས་སྡེ་འདི་སྲིད་དོན་དང་འབྲེལ་གཏོགས་མེད་མི་ཅིག་འབདཝ་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་དང་དེའི་འཐུས་མི་གཅིག་གིས་སྲིད་དོན་ཚོགས་པ་གང་རུང་གཅིག་གི་ཁོངས་སུ་འབྲེལ་གཏོགས་མེད་པར་གནས་དགོཔ་ཨིན་པས་ཟེར་ཞུ་ནི། ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ཏེ་ག་འབད་དེ་གིས་ར་འབད་རུང་སྲིད་དང་འབྲེལ་བ་མེད་པར་སྡོད་དགོ་པའི་སྐོར་ལས་ཏེ་ད་ང་ར་གིས་ཤེས་ཞིབ་མཐོང་ཚུལ་ཅིག་ཞུ་འགྱོ་ཅིག་འབད་བ་ཅིན་དང་པ་ར་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་འབད་འགྱོ་ཅིག་འབད་བ་ཅིན་དེ་ནང་ལུ་ང་བཅས་འཐུས་མི་རྐྱངམ་ཅིག་མ་དོ་བར་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་བཅའ་མར་གཏོགས་མི་གི་འདེམས་ངོ་ཅིག་ཨིན་དེ་གིས་ར་འབད་རུང་དེ་སྲིད་དོན་ཚོགས་པ་ཅིག་དང་འབྲེལ་བ་མེདཔ་སྦེ་འབྲེལ་གཏོགས་མེདཔ་སྦེ་སྡོད་དགོ་ཟེར་ཏེ་ད་རྩ་ཁྲིམས་ཆེན་མོ་གི་དགོངས་དོན་ཡང་དེ་སྦེ་འདུག། དེ་དང་རིགས་བསྒྲེས་ཏེ་སྦེ་ང་བཅས་ཚོགས་སྡེ་གི་བཅའ་ཁྲིམས་ནང་ཨིན་དེ་གིས་ར་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་གིས་སྲིད་དོན་དང་ཚོགས་པ་ཅིག་དང་གཅིག་ཁར་འབྲེལ་བ་འབྲེལ་གཏོགས་མེདཔ་སྦེ་སྡོད་དགོ་ཟེར། ཏེ་ཨ་ནི་ཡོད་དགོ་མི་འདི་ཡང་གནད་དོན་ག་ཅི་ལས་བརྟེན་ཏེ་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་ང་བཅས་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་གི་ཆ་རྐྱེན་ཡོད་པའི་གི་ཐོག་ཁ་ལུ་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་འབད་བའི་གི་ནམ་དུས་ལུ་ཏེ་བསྐྱར་ཞིབ་འབད་བའི་གི་ནམ་དུས་ལུ་ང་བཅས་ཀྱིས་བསྐྱར་ཞིབ་འདི་ག་ཅི་ར་འབད་ནི་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་ཏེ་གཞུང་གི་ཕྱག་ལཱ་སྲིད་བྱུས་དེ་ལས་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཁྲིམས་བཟོ་གི་ཨིན་རུང་འདྲ་སྲིད་བྱུས་ཀྱི་གསུང་གྲོས་གནང་རུང་འདྲ་འདི་དང་རིགས་བསྒྲེས་ཏེ་གིས་སྦེ་རྒྱལ་ཁབ་ལུ་ཕན་ནུས་ཆེ་བའི་གི་གསུང་གྲོས་ག་ཅི་ར་གནང་སྟེ་གིས་འབད་རུང་ཏེ་གཞུང་སྐྱོང་གི་ཚོགས་པ་གི་ཁ་ཐུག་ལས་གསུང་གྲོས་ག་དེ་སྦེ་གནང་དོ་ག། འདི་དང་རིགས་བསྒྲེས་ཏེ་སྦེ་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་དམིགས་ཏེ་གིས་སྦེ་གསུང་གྲོས་གནངམ་དང་མ་གནངམ་གྱི་བསྐྱར་ཞིབ་འབད་ནི་གི་འགན་ཁུར་འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གཞུང་གི་སྲིད་བྱུས་གཞུང་གིས་ཁོང་ར་གིས་མཛད་པའི་གི་ཕྱག་ལཱ་འདི་ཚུ་གི་ཁ་ཐུག་ལས་ང་བཅས་ཀྱིས་བསྐྱར་ཞིབ་འབད། འདི་ནང་ལུ་རེས་སྐབས་རྒྱབ་སྣོན་ཕུལ་དགོཔ་ཡང་ཐོན་འོང་། རེས་སྐབས་ཏེ་ང་བཅས་ཀྱིས་བཀག་ཆ་འབད་དགོཔ་ཡང་ཐོན་འོང་ལགས། ཏེ་ད་ཨ་ནི་འབད་བའི་གི་ནམ་དུས་ལུ་ང་བཅས་ཀྱི་ཁ་ཐུག་ལས་ག་ཅི་བལྟཝ་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་བསྐྱར་ཞིབ་འབད་བའི་གི་ནམ་དུས་ལུ་འདི་གིས་རྒྱལ་ཁབ་ལུ་ཕན་ནུས་ག་དེ་སྦེ་ཡོདཔ་ཨིན་ན། སྤྱིར་བཏང་མི་སེར་ལུ་ག་དེ་སྦེ་ཕན་རླབས་ཆེཝ་ཨིན་ན། ཏེ་འདི་ཚུ་གི་ཁ་ཐུག་ལས་མནོ་བསམ་བཏང་སྟེ་འགྱོ་བའི་གི་ནམ་དུས་ལུ་ལེགས་ཤོམ་ཡོད་པ་ཅིན་ཕྱག་ལཱ་འདི་ལེགས་ཤོམ་ཡོདཔ་འགྱོ་ཅིག་འབད་བ་ཅིན་ལེགས་ཤོམ་འདུག་སྨ་རེ་ཟེར། འདི་མ་བཏུབ་པ་ཅིན་བཀག་ཆ་འབད་དགོ་པའི་གི་སྐོར་ལས་ང་བཅས་ཀྱིས་ཞུ་བ་ཕུལཝ་ད་ལུ་འདི་སྲིད་དོན་དང་འབྲེལ་གཏོགས་ཀྱི་གྲལ་ཁར་མི་འགྱོ་ཟེར་ཞུ་ནི་སྦེ་ཨིན་ལགས། སྲིད་དོན་དང་འབྲེལ་གཏོགས་འདི་ག་ཅི་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་འདི་ནང་ལུ་སྲིད་དོན་ཚོགས་པ་ཅིག་གི་ཁ་ལུ་ཉན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དཔེ་འབད་འགྱོ་ཅིག་འབད་བ་ཅིན་འཐུས་མི་ཅིག་གི་ཁ་ཐུག་ལས་སྲིད་དོན་ཚོགས་པ་འདི་གིས་ཕྱག་ལཱ་ག་བཟུམ་གནང་སྟེ་གིས་ར་འབད་རུང་འདྲ་རྒྱལ་ཁབ་ལུ་ཕན་མ་ཐོགས་པའི་གི་ཕྱག་ལཱ་གནང་སྟེ་གིས་ར་འབད་རུང་འདྲ་རང་གི་སྲིད་དོན་ཚོགས་པ་གི་དབང་ལུ་ཐལ་ཞིནམ་ལས་འདི་ནང་ལུ་ཏེ་ད་ཨིནམ་མེནམ་བཟོ་མེནམ་ཨིནམ་བཟོ་སྟེ་གིས་སྦེ་རྒྱབ་སྐྱོར་འབད་ཡར་སོང་པ་ཅིན་འདི་སྲིད་དོན་དང་འབྲེལ་གཏོགས་འབད་ཡར་སོང་པའི་གི་གནས་སྟངས། ཏེ་ད་དཔེ་འབད་བ་ཅིན་ང་བཅས་ནཱ་རྒྱལ་ཡོངས་ཚོགས་སྡེ་བཟུམ་ཅིག་ནང་ལུ་མི་ངོམ་25ཡོད། ཏེ་ད་ཚོགས་རྒྱན་10འདི་གིས་ར་འབད་རུང་གནད་དོན་ཅིག་གི་ཚོགས་ཐེངས་10སྦེ་ཡར་སོངམ་འགྱོ་ཅིག་འབད་བ་ཅིན་མི་ངོམ་24འདི་གིས་འདི་མ་དགོཔ་སྦེ་ཡར་སོང་གཅིག་འདི་གིས་དགོཔ་སྦེ་ཡར་སོང་པ་ཅིན་འདི་ནང་ལུ་ཡང་ཝའི་ག་དེ་སྦེ་ཨིན་ན་ཟེར་མི་ཅིག་སྲིད་དོན་ཚོགས་པ་ཅིག་གི་དབང་ལུ་ཐལ་ཏེ་མེན་ན་ཟེར་མི་གི་དྲི་བ་ཡང་བཀོད་མི་ཐོན་མས་པ་ལགས་ཕྱི་ཁ་ལས་པ། ད་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ར་གི་ཏེ་རྒྱལ་ཡོངས་ཚོགས་སྡེ་གིས་ཕྱག་ལཱ་གནང་པའི་ནམ་དུས་ལུ་ང་བཅས་ཀྱི་གཞུང་གི་འཆར་གཞི་སྲིད་བྱུས་ལས་སྣ་འདི་ཚུ་ག་ཅི་ར་བསྐྱར་ཞིབ་འབད་དེ་གིས་ར་འབད་རུང་འདི་ནང་ལུ་རེས་སྐབས་ ལ་ལུ་ཅིག་ལེགས་ཤོམ་ཨིན་པས་ཟེར། ལ་ལུ་ཅིག་འདི་ནང་ལུ་ད་ལེགས་ཤོམ་མེན་པས་བཀག་ཆ་འབད་དགོ་པས་ཟེར་ཐོན་མི་འདི་ཚུ་འདི་སྲིད་དང་འབྲེལ་གཏོགས་འབད་ནི་མེན་པར་འབད་ཞིན་ན་ཕར་གཙོ་བོ་ར་ཁོང་གིས་འབད་མི་ཕྱག་ལཱ་འདི་ལུ་བསྐྱར་ཞིབ་འབད་ནི་འདི་གིས་ཏེ་ད་འདི་ལུ་འདི་ཏེ་ད་འབྲེལ་གཏོགས་འབད་བའི་གི་གྲལ་ཁར་མི་ཚུད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཚོགས་སྡེ་གི་འཆར་སྣང་དང་དམིགས་ཡུལ་ཚུ་སྒྲུབ་ནིའི་དོན་ལུ་རྒྱལ་ཡོངས་ཚོགས་སྡེ་དྲུང་ཆེན་ཡིག་ཚང་གིས་སྤྱིར་བཏང་བདག་སྐྱོང་དང་དངུལ་འབྲེལ་བརྡ་དོན་དང་བརྡ་བརྒྱུད་ལྷག་པར་དུ་འཐུས་མི་ཚུ་ལུ་ཁྱད་རིག་གི་ཞིབ་འཚོལ་དང་ཚོགས་ཆུང་གི་ཞལ་འཛོམས་ཚུ་ནང་གྲོས་བསྟུན་གྱི་དོན་ལུ་ཁྲིམས་འབྲེལ་གྱི་བསླབ་སྟོན་དང་ཞབས་ཏོག་ཚུ་ཕུལ་དོ་ཡོདཔ་ཨིན་པས། ང་བཅས་རྒྱལ་ཡོངས་ཚོགས་སྡེ་དྲུང་ཆེན་ཡིག་ཚང་གི་ཁ་ཐུག་ལས་ཆེད་དོན་ཅན་གྱི་འཐུས་མི་ཚུ་ལུ་ཞབས་ཏོག་འདི་ང་བཅས་ཀྱིས་སྣ་ཁ་མ་འདྲཝ་ལེ་ཤ་ཅིག་ར་ཕུལ་དོ་ཟེར་ཞུ་ནི་ལགས། ད་འདི་གི་ནང་དོན་ཉིད་ལས་ཞབས་ཏོག་གི་ཐད་ཁར་ཁྲིམས་བཟོ་དེ་ལས་བསྐྱར་ཞིབ་ཞིབ་འཚོལ་བརྡ་དོན་དང་བརྡ་བརྒྱུད་དེ་བཟུམ་སྦེ་དངུལ་འབྲེལ་དེ་བཟུམ་སྦེ་སྐད་སྒྱུར་ཚུ་ཏེ་གཙོ་རིམ་ཅན་གྱི་ཞབས་ཏོག་ཅིག་སྦེ་ང་བཅས་ཀྱི་ཏེ་དྲུང་ཆེན་ཡིག་ཚང་གི་ཁ་ཐུག་ལས་ཏེ་ཉིནམ་ཨ་རྟག་ར་ཏེ་དུས་རྟག་བུ་ནངས་པ་ར་ཕུལ་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ང་བཅས་ཀྱི་བདག་སྐྱོང་གི་ཏེ་ཞབས་ཏོག་བཟུམ་ཅིག་འབད་བ་ཅིན་ཏེ་འཐུས་མི་ཚུ་ཕར་ཁོང་ར་རང་སོ་སོའི་རྫོང་ཁག་ནང་ལུ་ཏེ་ལྟ་སྐོར་བྱོན་པའི་གི་སྐབས་ལུ་འདི་ལུ་ལས་རིམ་སྒྲིག་ནི་དང་དེ་ལས་དེ་བཟུམ་སྦེ་ཕར་ཏེ་རྫོང་ཁག་ནང་ལུ་ཞབས་ཏོག་ཕུལ་དགོཔ་ཡོད་མི་ཚུ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི་ལགས། ཏེ་འདི་དང་ཅོག་ར་གཅིག་སྦེ་ཏེ་ག་དེམ་ཅིག་སྦེ་ཁོང་ཏེ་ཕར་ཏེ་ས་གོ་གི་གནས་སྟངས་ནང་ལུ་ཏེ་ཉེན་སྲུང་གི་དཀའ་ངལ་རེ་ཡོདཔ་ཨ་ནཱ་ལུ་ཉེན་སྲུང་རེ་དགོཔ་འདྲཝ་ཅིག་འབད་བ་ཅིན་ཏེ་གནད་དོན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཉེན་སྲུང་གི་ཞབས་ཏོག་འདི་ཚུ་བསྐྱར་རེ་རྐྱབ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་ལུ་རྩ་ཁྲིམས་ཆེན་མོའི་ཁྱབ་དབང་ནང་འཁོད་ཁྲིམས་བཟོའི་དབང་ཚད་ཡོངས་རྫོགས་ཡོད་པའི་ཁར་རྒྱལ་ཁབ་ཀྱི་མཐའ་དོན་སྒྲུབ་ནི་དང་མི་སེར་གྱི་རེ་འདུན་བསྐང་ནིའི་དོན་ལུ་རྒྱལ་ཁབ་ཀྱི་རང་བཙན་དང་བདེ་སྲུང་ཚུ་ཉེན་སྲུང་མཛད་དགོ་པའི་ཁར་རྒྱལ་ཡོངས་ལུ་གལ་གནད་ཆེ་བའི་གཞུང་གི་སྲིད་བྱུས་དང་གོང་འཕེལ་གྱི་འཆར་གཞི་ལས་རིམ་ཚུ་གུ་བསྐྱར་ཞིབ་གནང་ནིའི་འགན་དབང་ཧྲིལ་བུམ་ཡོདཔ་ལས་བསྐྱར་ཞིབ་ཀྱི་ཚོགས་ཁང་ཟེར་ཞུ་དོ་ཡོདཔ་ཨིན། ང་བཅས་ར་རྒྱལ་ཡོངས་ཚོགས་སྡེ་འདི་སྲིད་དང་ཐ་དད་ཨིན་ལགས། སྲིད་དང་འབྲེལ་བ་མེད་མི་གི་ཏེ་ཚོགས་ཁང་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ཕྱག་ལཱ་སྲིད་བྱུས་ཀྱི་ཐད་ལས་ཕྱག་ལཱ་གནང་རུང་ང་བཅས་ར་ཁྲིམས་བཟོ་གི་ཁ་ཐུག་ལས་ཕྱག་ལཱ་གནང་རུང་ག་ཅི་ར་འབད་རུང་ཏེ་ང་བཅས་གཞི་བཞག་ས་ཅིག་འདི་ང་བཅས་ར་རྩ་ཁྲིམས་ཆེན་པོ་གི་དགོངས་དོན་ལྟར་དུ་སྦེ་ཏེ་རྩ་ཁྲིམས་ཆེན་པོ་འདི་ལུ་ར་གཞི་བཞག་ཁྲིམས་འདི་ལུ་ར་གཞི་བཞག་སྦེ་ཏེ་ཕྱག་ལཱ་མཛད་པས་ཟེར་ཞུ་ནི་ཨིན་ལགས། ཏེ་དེ་གི་ནང་ལས་ཏེ་ང་བཅས་ར་ད་ཕྱག་ལཱ་འདི་ཏེ་གཙོ་བོ་ར་ང་བཅས་ར་རྒྱལ་ཁབ་འདི་ནང་འབད་བ་ཅིན་སྲིད་བྱུས་ཅིག་བསྐྱར་ཞིབ་འབད་ནི་འབད་རུང་ད་ཁྲིམས་ཅིག་བསྐྱར་ཞིབ་འབད་ནི་འབད་རུང་གཞི་བཞག་ས་གི་ཏེ་ངོ་མ་འདི་ར་ང་བཅས་ར་གི་ད་ད་ཅི་གོང་ལས་ཞུ་དོ་བཟུམ་སྦེ་རྩ་ཁྲིམས་ཆེན་པོ་འདི་ཅིག་དེ་ལས་ང་བཅས་ར་ནཱ་ལས་ཕར་ཁྲིམས་ཡོད་པའི་གི་དེ་གི་ནང་ལས་ང་བཅས་ར་སྲིད་བྱུས་ཀྱི་ཐད་ཁར་ལྷོད་པ་ཅིན་ཏེ་ང་བཅས་ར་ཏེ་ད་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་Gross National Happiness ཟེར་སྨོ་ལགས། ཨ་ནི་གི་ཀ་ཆེན་བཞི་ཨ་ནི་གུ་གཞི་བཞག་འབད་ཞིནམ་ལས་སྲིད་བྱུས་བསྐྱར་ཞིབ་འབད་ནི་འབད་རུང་གཞི་འདི་ཨ་ནི་གུ་ར་བཞག་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་ཕྱག་ལཱ་གནང་མི་ཟེར་ཞུ་ནི་ཨིན་ལགས། དེ་གི་ནང་ལས་གཅིག་འདི་ཏེ་ང་བཅས་ར་ཕྱག་ལཱ་གནངམ་ད་ལུ་ང་བཅས་ར་གི་ད་ཏེ་དང་པ་འདི་ར་ང་བཅས་ཀྱི་སེམས་ཁ་ལུ་ག་ཅི་དྲན་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་སྲིད་དང་འབྲེལ་བ་མེད་མི་ཅིག་ཨིནམ་ལས་བརྟེན་ཏེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་ལུ་ར་ཏེ་གཙོ་བོ་བཏོན་དོ་ཟེར་ཞུ་ནི་ཨིན་ལགས། ཏེ་དེ་གི་ནང་ལས་ཏེ་ང་བཅས་ར་གི་དེ་ལས་ག་ཅི་སྲིད་བྱུས་ཁྲིམས་ག་ཅི་ར་བརྩམ་རུང་མི་སྡེ་ནང་ལུ་ཏེ་ཕན་པ་སྦོམ་ང་བཅས་ར་གི་དཔལ་འབྱོར་གོང་འཕེལ་ལུ་ཏེ་ཕན་པ་སྦོམ་ཐོགས་ནི་གི་ཏེ་སྲིད་བྱུས་ཚུ་ལུ་ར་ཏེ་གཞི་བཞག་སྟེ་སྦེ་དེ་སྦེ་ཕྱག་ལཱ་གནང་དོ་ཟེར་ཞུ་ནི། ཏེ་དེ་གི་ནང་ལས་ང་བཅས་ར་སྲིད་བྱུས་དང་ཁྲིམས་ག་ཅི་ར་བསྐྱར་ཞིབ་འབད་ནི་འབད་རུང་ཧེ་མ་གི་ད་ལྟོ་གི་མ་འོངས་པ་ནང་གི་ཏེ་ཨ་ནི་དབྱེ་བ་གསུམ་འདི་སེམས་ཁར་དྲན་འབད་ཞིནམ་ལས་ཏེ་ཕྱག་ལཱ་དེ་སྦེ་གནང་དོ་ཟེར་ཞུ་ནི། ད་ཧེ་མ་གི་ཟེར་བ་ཅིན་ཧེ་མ་གི་སྲིད་བྱུས་ག་དེ་སྦེ་འདུག། ཁྲིམས་འདི་ཚུ་ག་དེ་སྦེ་འདུག། ད་ལྟོ་ག་དེ་སྦེ་ལག་ལེན་འཐབ་སྟེ་ནཱ་ལས་ཕར་ལུ་མ་འོངས་པ་ནང་ལུ་ང་བཅས་ར་གིས་ཏེ་ཡར་རྒྱས་ག་དེ་སྦེ་གཏང་ནི་ཨིན་ན་ཏེ་ཨ་ནི་ཚུ་གི་སྐོར་ལས་ཏེ་ང་བཅས་ཀྱིས་གསུང་གྲོས་འདི་ཚུ་ཏེ་གཞི་ཨ་ནི་ཚུ་གུ་ར་བཞག་སྦེ་སྦེ་ཏེ་དེ་སྦེ་བསྐྱར་ཞིབ་འབད་ཡོད་ཀྱི་ནམ་དེ་འདི་ཁར་ལུ་ཏེ་སེམས་ཁར་འདི་ཚུ་དྲན་ཏེ་ར་ཡོད་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་གིས་རྒྱལ་ཡོངས་ཀྱི་རང་བཙན་དང་བདེ་སྲུང་ལུ་ཉེན་ཚབས་ཆེ་བའི་གནད་དོན་རེ་ཡོད་ན་མ་གཏོགས་རྒྱལ་ཡོངས་ཚོགས་སྡེའི་ཚོགས་འཛོམས་ཚུ་མི་མང་ཀུན་མཐོང་གི་ཐོག་ལུ་དགོས་མཁོ་དང་བསྟུན་ལོ་ངོ་རེ་ནང་ཉུང་ཤོས་ཚོགས་ཐེངས་གཉིས་རེ་ཚོགས་དགོཔ་ཨིན་པས་ཟེར་ཞུ་ནི། ཚོགས་བཞུགས་ཟེར་རུང་ད་ང་བཅས་ཀྱིས་ཧེ་མ་ར་གྲོས་གཞི་བཟོ། དེ་ལས་གྲོས་གཞི་གི་བཟོ་བའི་མཐའ་མ་ལུ་ཏེ་ང་བཅས་ཀྱིས་རིམ་པ་བཞིན་དུ་སྦེ་ང་བཅས་ནཱ་ཚོགས་ཁང་ནང་ལུ་གསུང་གྲོས་གནང་འོང་ལགས། ད་དཔྱེ་འབད་བ་ཅིན་ཏེ་ཁྲིམས་ཅིག་ང་བཅས་ཀྱི་ནཱ་དཔྱད་ཡིག་ཅིག་རྒྱལ་ཡོངས་ཚོགས་སྡེ་ནང་ལས་འགོ་བཙུགས་འབད་བ་ཅིན་ཏེ་ནཱ་ལུ་རྒྱལ་ཡོངས་ཚོགས་སྡེ་གི་ཏེ་གསུང་གྲོས་རིམ་པ་གྲུབ་ཞིནམ་ལས་ང་བཅས་ཡར་རྒྱལ་ཡོངས་ཚོགས་འདུ་ནང་ལུ་བཏང་དགོ་ཟེར་ཞུ་ནི་ལགས། ཏེ་སྲིད་བྱུས་ཀྱི་བསྐྱར་ཞིབ་འབདཝ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་ཀྱི་བསྐྱར་ཞིབ་འདི་ང་བཅས་རྒྱལ་ཡོངས་ཚོགས་འདུ་ལུ་བཏང་ནི་མེད་ཟེར་ཞུ་ནི་ལགས། ཕྲང་ཕྲང་ར་ང་བཅས་ཀྱིས་གཞུང་ལུ་བཏང་དོ། གཞུང་ལུ་གྲོས་འདེབས་ཕུལ་དོ། ཨ་ནི་དང་བསྟུན་ཏེ་གིས་སྦེ་གཞུང་གིས་ངོས་ལེན་འབད་ག་མ་འབད་ག་ཤུལ་མ་གི་ཚོགས་ཐེངས་ནང་ལུ་ང་བཅས་ཀྱིས་ཏེ་ང་བཅས་དང་ལེན་ཞིབ་སྟེ་ཟེར་ང་བཅས་ཀྱིས་གྲོས་འདེབས་ཕུལ་མི་འདི་གཞུང་གིས་ཕྱག་ལཱ་མཛད་ཅི་ག་མ་མཛད་ག་ཨ་ནི་ཚུ་ག་ར་ང་བཅས་ཀྱིས་རིམ་པ་བཞིན་དུ་སྦེ་ནཱ་ཚོགས་ཁང་ནང་ལུ་ཏེ་གྲོས་འདེབས་ཕུལ་ཏེ་ལོག་གསུང་གྲོས་གནང་སྟེ་གིས་སྦེ་འབད་དོ་ཟེར་ཞུ་ནི་ཨིན་ལགས། ད་གཞན་མི་ད་ང་བཅས་ད་ཚོགས་བཞུགས་ཀྱི་རིམ་པ་ཟེར་རུང་ད་ང་བཅས་ཀྱི་གཞན་མི་ད་ང་བཅས་ཀྱི་གཞུང་ད་ཏི་རུ་གི་དཔྱད་ཡིག་འབད་བ་ཅིན་ཏེ་ཡར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་མི་ལགས། ཏེ་གསུང་གྲོས་གནངམ་ད་ལུ་ཉིནམ་10གྱི་རིང་ལུ་ང་བཅས་ནཱ་ལས་ལྷོད་ལགས། ལྷོདཔ་ད་ལུ་ང་བཅས་ཀྱིས་ཏི་རུ་གི་དཔྱད་གསུང་གྲོས་གནངམ་ད་ལུ་ང་བཅས་ཀྱིས་འདི་ནང་ལུ་ད་གཙོ་བོ་ར་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ལུ་ཏི་རུ་གི་དཔྱད་ཡིག་འདི་ང་བཅས་ཀྱི་ཁྲིམས་ག་ཅི་ར་འབད་རུང་ཏི་རུ་གི་དཔྱད་ཡིག་འདི་ང་བཅས་ལུ་རྒྱལ་ཡོངས་ཚོགས་སྡེ་ལས་འགོ་མི་བཙུགས་ལགས། རྒྱལ་ཡོངས་ཚོགས་སྡེ་ལས་འགོ་བཙུགསཔ་ཨིན་ལགས། བཙུགསཔ་ད་ལུ་ང་བཅས་ཀྱིས་ད་ཡར་ལས་བཙུགས་ཞིནམ་ལས་ནཱ་ལྷོདཔ་ད་ལུ་ང་བཅས་ཀྱིས་གསུང་གྲོས་གནང་། རིམ་པ་ཚུ་ང་བཅས་ཀྱིས་གནད་དོན་གྱི་རིམ་པ་དང་གནང་སྟེ་གིས་ང་བཅས་ཀྱིས་གསུང་གྲོས་གནང་སྟེ་གིས་སྦེ་ཞིབ་ཞིབ་ཏེ་གསུང་གྲོས་གནང་སྟེ་གིས་སྦེ་ཡར་ལོག་སྟེ་ང་བཅས་ཀྱིས་རྒྱལ་ཡོངས་ཚོགས་འདུ་ལུ་གྲོས་འདེབས་ཕུལ་འོང་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱི་རྒྱལ་ཡོངས་ཚོགས་འདུ་གིས་གསུང་གྲོས་གནང་མི་གི་ཏེ་གྲོས་འདེབས་ཚུ་འདི་ངོས་ལེན་མཛད་ན་མ་མཛད་ན་འདི་ཡར་རྒྱལ་ཡོངས་ཚོགས་འདུ་དང་རོགས་གཞུང་གི་ཕྱག་ལཱ་ཨིན་ཟེར་ཞུ་ནི་ཨིན་ལགས། ཁྲིམས་བཟོའི་དཔྱད་ཡིག་གཞན་གྱི་ཐད་ཁར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ནང་ག་ཏེ་འབད་རུང་འགོ་ཐོག་བཙུགས་ཆོགཔ་ཨིན་པས། ཨིན་རུང་ཏི་རུ་གི་དཔྱད་ཡིག་དང་དངུལ་རྩིས་ཀྱི་དཔྱད་ཡིག་ཚུ་རྒྱལ་ཡོངས་ཚོགས་སྡེ་ནང་འགོ་ཐོག་བཙུགས་ཆོག་པའི་དབང་ཚད་མིན་འདུག་ཟེར་ཞུ་ནི་ཨིན། ང་བཅས་ཀྱིས་གསུང་གྲོས་འདི་ཚུ་གནང་བའི་ནང་ང་བཅས་ཀྱིས་ཏེ་ད་ང་བཅས་ར་ཕར་གསུང་གྲོས་གནང་བའི་སྐབས་ལུ་ང་བཅས་ར་ཁྲིམས་བཟོ་གི་ཁ་ཐུག་ལས་འབད་རུང་འདྲ་བསྐྱར་ཞིབ་ཀྱི་ཁ་ཐུག་ལས་འབད་རུང་འདྲ་ང་བཅས་ཀྱིས་ཕར་ལུ་ཨ་ནི་དཔྱད་ཡིག་འདི་ཚུ་ལགས། ཏེ་བིལ་ཟེར་སླབ་མི་ཨ་ནི་འདི་ཚུ་ང་བཅས་ཕར་གསུང་གྲོས་གནང་བའི་སྐབས་ལུ་ཏེ་དཔྱད་ཡིག་འདི་ཚུ་ཕར་དེ་ལས་ཆ་འཇོག་སྒྲུབ་ཐངས་ཀྱི་སྐོར་ལས་དཔྱད་ཡིག་འདི་ཚུ་གསུང་གྲོས་གནང་བའི་ནང་དེ་ར་ནངས་པ་ཅིག་ག་དེ་སྦེ་ཡར་སོང་ཟེར་བ་ཅིན་ང་བཅས་ཀྱི་ཨ་ནི་money bill and financial bill ཟེར་ལགས། ཏི་རུ་དང་ང་བཅས་ཀྱི་དངུལ་རྩིས་ཀྱི་དཔྱད་ཡིག་འདི་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཡར་རོགས་དང་པ་ར་འགོ་འདི་ཡར་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་དགོ། ཡར་ལས་ཆ་འཇོག་འདི་ང་བཅས་ནཱ་ལྷོད་ཤུལ་ལས་ང་བཅས་ནཱ་ལས་ག་དེ་སྦེ་གྲོས་འབུལ་ཕུལ་རུང་ཕུལ་ཆ་འཇོག་འདི་ཁོང་ར་ཡར་མཛད་མི་འདི་གུ་ར་ཆ་འཇོག་གྲུབ་ཨིན་ཟེར་ཨིན་པས་ལགས། ད་ཨ་ནི་འབདཝ་ད་ང་བཅས་ཀྱི་རྩ་ཁྲིམས་ཆེན་པོའི་གི་དགོངས་དོན་རྩ་ཁྲིམས་ཆེན་པོའི་གི་རྩ་ཚན་ཏེ་13དང་འཁྲིལ་བ་ཅིན་ག་དེ་སྦེ་སྨོ་ཟེར་བ་ཅིན་ཨ་ནཱ་ང་བཅས་ཀྱི་ཏི་རུ་གི་དཔྱད་ཡིག་དང་དངུལ་རྩིས་ཀྱི་དཔྱད་ཡིག་འདི་ཏེ་རྒྱལ་ཡོངས་ཚོགས་འདུ་རྐྱངམ་གཅིག་ནང་འདི་ཏེ་མ་པ་ཡར་འགོ་བཙུགས་ཞིནམ་ལས་ཏེ་ཡར་ལས་སྦེ་ཏེ་ང་བཅས་ནཱ་བཏང་སྦེ་མ་པ་ཨ་ནི་སྦེ་མཇུག་བསྡུ་ཡི་ཟེར་ཏེ་ཨ་ནི་སྦེ་བཀོད་དེ་ཡོད་ལགས། ཨ་ནི་money bill and financial bill ཟེར་བའི་ལགས། shall originate only in the National Assembly, whereas any other legislative bill and will originate from either house ཟེར་བ་ལགས། ཨ་ནི་འབདཝ་ད་ད་ལྟོ་ག་དེ་སྦེ་ཡར་སོང་ཟེར་ཨ་ནི་ད་དྲང་འདི་ང་བཅས་རྩ་ཁྲིམས་ཆེན་པོ་ནང་འདི་ང་བཅས་ཀྱི་ཏི་རུ་དང་དངུལ་རྩིས་ཀྱི་དཔྱད་ཡིག་ཟེར་བ་ལགས། དེ་འབདཝ་ད་ད་ལྟོ་ཁོང་གིས་ཡར་རྒྱལ་ཡོངས་ཚོགས་འདུ་ནང་ལས་གཞུང་གི་ཁ་ཐུག་ལས་ག་དེ་སྦེ་ཆ་འཇོག་གྲུབ་སྨོ་ཟེར་ཁོང་གིས་ད་ལྟོ་ང་བཅས་ཀྱི་མི་མང་དང་དངུལ་རྩིས་ཀྱི་བཅའ་ཁྲིམས་ལགས། Public and Finance Amendment Act 2012 ཨ་ནི་ནང་ག་དེ་སྦེ་ཡར་སོང་སྨོ་ཟེར་བ་ཅིན་ཨ་ནཱ་ཁོང་གིས་money or financial bill ཟེར་ལགས། ཨ་ནི་ཏི་རུ་ཡང་ན་དངུལ་རྩིས་ཀྱི་བཅའ་ཡིག་ཟེར། ཨ་ནི་འབད་ནི་འདི་གིས་ཁོང་གིས་ད་ལྟོ་ག་དེ་སྦེ་རྩིཝ་སྨོ་ཟེར་བ་ཅིན་ཁོང་གིས་ཨ་ནི་གནམ་ལོ་2012ནང་ཨ་ནི་མི་མང་གི་དངུལ་རྩིས་ཀྱི་ཏེ་བཅའ་ཡིག་འདི་བཅའ་ཁྲིམས་འདི་འཕྲི་སྣོན་མཛད་པའི་སྐབས་ལུ་ཨ་ནི་ང་བཅས་ར་ཏི་རུ་ཡང་ན་ང་བཅས་རའི་དངུལ་རྩིས་ཀྱི་ཏེ་བཅའ་ཡིག་ཟེར་མི་འདི་ཨ་ནི་སྦེ་ཚུད་ནི་འདི་གིས་ཁོང་ད་ལྟོ་ཨ་ནི་ལག་ལེན་འཐབ་ནི་འདི་གིས་འགོ་ཡར་ལས་མར་བཙུགས་དགོ། ཏེ་ང་བཅས་ཡར་ལས་ར་འབད་ཐག་ཆོད་ཟེར། Money bill should originate from ནི་ཨིན་ལགས། ཏེ་དེ་འབདཝ་ད་ང་བཅས་ཀྱི་ཁ་ཐུག་ལས་ནཱ་ལས་གྲོས་འབུལ་ད་ད་ལྟོ་ག་དེ་ཕུལ་དགོ་ཟེར་ང་བཅས་ན་ཧིང་གཞེས་ནིང་ང་བཅས་ཕུལ་ཡི་ལགས། ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ད་ལྟོ་ཁྱོད་ཀྱིས་ཁོང་གིས་རྒྱལ་ཡོངས་ཚོགས་སྡེ་གི་རྒྱལ་ཡོངས་ཚོགས་འདུ་གི་ཡར་ལུ་ད་ལྟོ་མཛད་པའི་སྐབས་ལུ་when they implement, they are implementing everything as per the ཨ་ནི་Public and Finance Amendment Act དང་འཁྲིལ་ཏེ་འབད་དེ་འབད་ལགས། ཏེ་ང་བཅས་ཀྱིས་འབད་བ་ཅིན་ང་བཅས་ཁོང་ལུ་རི་ཀོ་མེན་ཌེ་ཤཱན་འདི་ཚུ་ང་བཅས་ཁོང་ལུ་གྲོས་འབུལ་འདི་ཚུ་ག་དེ་སྦེ་ཕུལ་དགོ་ཟེར་བ་ཅིན་ཨ་ནི་སེཀ་ཤཱན་གཉིས་ལུ་ད་སེཀ་ཤཱན་46A དང་46B ལགས། ཨ་ནི་ཆ་ཨ་ཙི་ཅིག་ནཱ་ལས་ཕར་འཕྲི་སྣོན་མཛད་གནང་ཟེར་ང་བཅས་ཁ་ཐུག་ལས་ལོག་ཅི་ལོག་ཅི་ཏེ་གཞུང་ལུ་ཏེ་ནི་ཕུལ་ཏེ་ཡོད། ཏེ་ང་བཅས་ཁ་ཐུག་ལས་རེ་བ་དང་རེ་ཆེ་འབད་རུང་གཞུང་གི་ཁ་ཐུག་ལས་ཨ་ནི་གཉིས་མཛད་སོང་པ་ཅིན་ང་བཅས་ལྟར་ཕར་རྩ་ཁྲིམས་ཆེན་པོའི་གི་དགོངས་དོན་དང་འཁྲིལ་ཏེ་ཨིན་པས་ལགས། ཨ་ནི་དང་འཁྲིལ་འབད་ན་ཁོང་གིས་ཨ་ནི་ཧེ་མ་མི་མང་དང་དངུལ་རྩིས་ཀྱི་བཅའ་ཁྲིམས་གནམ་ལོ་2007་2007ནང་འབད་བ་ཅིན་འདི་མེད་པས་ལགས། འདི་ག་འདི་ཨ་ནི་ང་བཅས་རྩ་ཁྲིམས་ཆེན་པོ་དང་ལྟ་དྲང་སྟེ་ར་ཡོད་པས་ལགས། Money bill and financial bill shall ཟེར་ཨ་ནི་ཅོག་འཐདཔ་ཨོ་རི་ཇི་ནེཊ་ཨ་ནི་ད་ནཱ་ལུ་ཁོ་ལུ་ཁོང་གིས་Public Finance Act ནང་ག་དེ་སྦེ་ཨེམ་ཨེནཌ་འབད་དེ་གོ་ཟེར་བ་ཅིན་money or financial ཟེར་ལགས། ང་བཅས་ར་གི་ཏི་རུ་ཡང་ན་དངུལ་རྩིས་ཀྱི་བཅའ་ཡིག་ཟེར། ཨ་ནི་འབད་དགོ་ལས་ད་ལྟོ་ཁོང་ཨ་ནི་གི་ཡིད་པ་ཤེས་ཞིནམ་ལས་གཞུང་གི་ཁ་ཐུག་ལས་ག་ཅི་ར་འབད་རུང་ཁོང་གིས་ཨ་ནི་འདི་ཚུ་བཅའ་ཡིག་འདི་ཚུ་ནང་མ་ནི་བིལ་ལྷག་པར་དུ་མ་ནི་བིལ་དང་ཕའི་ནན་ཤལ་བིལ་ཚུ་ཁོང་ཡར་ལས་ཨོ་རི་ཇི་ནེཊ་འབད་དགོ། ཡར་ལས་འབད་སོང་ཅིག་ང་བཅས་ནཱ་ལས་བཏང་ནི་འདི་ཁོང་ར་གི་ལམ་ལུགས་ཅིག་གི་དོན་ལས་རྐྱངམ་ཅིག་བཏངམ་མ་གཏོགས་ང་བཅས་ནཱ་ལས་གྲོས་འབུལ་ག་དེ་ཕུལ་རུང་ཕུལ་ཁོང་གི་གྲོས་འབུལ་འདི་ཁོང་ར་གི་གཞུང་གི་མནོ་མི་དང་གཅིག་ཁར་ཨིན་པ་ཅིན་ཁོང་གིས་ཆ་འཇོག་གྲུབ། ནི་འབད་མ་ཆ་འཇོག་མི་གྲུབ་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ང་བཅས་ཁོང་ལུ་གྲོས་འབུལ་ཕུལ་ཕུལ་ས་ར་ཡོད་ཟེར་ཞུ་ནི་ལགས། ད་ཨ་ནི་མི་མང་དང་དངུལ་རྩིས་ཀྱི་བཅའ་ཡིག་འདི་ཆ་གིས་འཕྲི་སྣོན་མཛད་གནང་ཟེར་ཨ་ནི་འཕྲི་སྣོན་མཛད་ཞིནམ་ལས་at par with ང་བཅས་རའི་ཀོན་སི་ཊི་ཊུ་ཨེན་སི་དང་གཅིག་ཁར་ཏེ in accordance with constitution དང་གཅིག་ཁར་ལྟ་དྲང་སྟེ་སྦེ་བཟོ་གནང་ཟེར་ང་བཅས་ཁ་ཐུག་ལས་ཁོང་ལུ་གྲོས་འབུལ་ཕུལ་ཏེ་ཕུལ་ར་ཡོད་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་རྒྱལ་ཁབ་གོང་འཕེལ་གྱི་སྲིད་བྱུས་དང་འཆར་གཞི་ལམ་སྟོན་དང་ཚོགས་བཞུགས་ཀྱི་གྲོས་ཆོད་ཁག་ཆེཝ་ཚུ་མི་མང་ལུ་གོ་བརྡ་སྤྲོད་ནི་དང་གཞུང་གི་སྲིད་བྱུས་དང་འཆར་གཞི་གོང་འཕེལ་གྱི་ལས་སྣ་ཚུ་གཟིགས་ཞིབ་གནང་ནི། དེ་ལས་རང་སོའི་རྫོང་ཁག་ནང་ལུ་མི་སེར་གྱི་དཀའ་ངལ་དང་དགོས་མཁོ་ག་ཅི་ར་ཡོད་ག་བསམ་འཆར་བརྗེ་སོར་གྱི་ཐོག་ལས་གཟིགས་ཞིབ་གནང་སྟེ་སྲིད་བྱུས་བསྐྱར་ཞིབ་གནང་ནི་དང་གཞུང་ལུ་སྙན་འབུལ་ཕུལ་ནིའི་དོན་ལུ་རང་སོའི་རྫོང་ཁག་ནང་དགོས་མཁོ་དང་བསྟུན་ལྟ་སྐོར་གནང་དོ་ཡོདཔ་ཨིན་པས། ལགས་མ་པ་ང་བཅས་ད་འདེམས་ཁོངས་ལྟ་སྐོར་གྱི་ནང་ལྷོདཔ་ད་ལུ་ད་མ་སྤྱིར་བཏང་གི་ལོ་གཅིག་ནང་ཚར་གཉིས་འགྱོ་དགོ་ཨིན་ཟེར་མི་འདི་ཡར་སོ་ནུག། མ་པ་འདི་ང་བཅས་རྒྱལ་ཡོངས་ཚོགས་སྡེ་ནང་དེ་སྦེ་མེད་ཟེར་ཞུ་ནི། ཏེ་ང་བཅས་ར་གི་ཏེ་ཊ་རའི་དང་སྒྲིག་གཞི་ནང་ཡང་མེད་ཟེར་ཞུ་ནི། ད་ཨ་ནི་སྦེ་བྱ་བའི་གནས་ཚུལ་ནང་ཡང་མེད། ད་འདི་རུང་རྒྱལ་ཡོངས་ཚོགས་འདུ་ནང་ཡོད་པའི་ཁུངས་ཅིག་འོང་། ཏེ་ང་བཅས་ནང་ཏེ་རང་འོས་འབབ་དང་འཁྲིལ་ཏེ་སྦེ་ཏེ་ལོ་གཅིག་ནང་ལ་ལུ་ཚར་གཅིག་ཏེ་ལ་ལུ་ཚར་གཉིས་ཏེ་འོས་འབབ་དང་འཁྲིལ་ཏེ་སྦེ་འགྱོ་མི་ཨིན་ཟེར་ཞུ་ནི། ད་འདེམས་ཁོངས་ལྟ་སྐོར་འགྱོ་བའི་ཁུངས་འདི་ཏེ་ང་བཅས་ར་བྱ་བའི་གནས་ཚུལ་ང་བཅས་ར་བྱ་བའི་གནས་ཚུལ་ཡོད་པས། རྒྱལ་ཡོངས་ཚོགས་སྡེ་ནང་ག་དེ་སྦེ་ཡོད་ཟེར་བ་ཅིན་ཨ་ནཱ་ཚིག་དེ་ཅིག་ཡོད་པས། ཏེ་འདེམས་ཁོངས་ལྟ་སྐོར་འགྱོ་བའི་ཁུངས་འདི་གཙོ་བོ་འདི་ར་ང་བཅས་ར་རྒྱལ་ཁབ་དང་མི་སེར་གྱི་དཀའ་ངལ་ག་དེ་སྦེ་ཡོད་ག་ཨ་ནི་གནས་སྟངས་འདི་ང་བཅས་ཀྱི་འཐུས་མི་ཚུ་གིས་ཕར་འགྱོ་སྦེ་ཧ་གོ་ཞིནམ་ལས་ཏེ་ནཱ་ཚོགས་ཁང་ནང་འོངམ་ད་ལུ་ཨ་ནི་དཀའ་ངལ་འདི་ཧ་གོ་ཞིནམ་ལས་ཁྲིམས་དང་འབྲེལ་བ་གི་དཀའ་ངལ་ཡོདཔ་ཨིན་ན། སྲིད་བྱུས་དང་འབྲེལ་བའི་དཀའ་ངལ་ཡོདཔ་ཨིན་ན། དེ་ལས་ཕྱག་ལཱ་ཏེ་གཞུང་གི་ཕྱག་ལཱ་གནང་བ་གི་དཀའ་ངལ་ཚུ་ཡོདཔ་ཨིན་ན། ཨ་ནི་ཚུ་ག་ར་ང་བཅས་ད་ཆ་ཏེ་མི་སེར་དང་འབྲེལ་བ་འཐབ་སྟེ་བསྡུ་ལེན་འབད་དེ་ང་བཅས་རབ་བྱུང་བ་ཅིན་ང་བཅས་དཀའ་ངལ་ཕར་སེལ་ཚུགས་པ་ཅིན་ཕར་ར་སེལ་དོ། ཏེ་དཀའ་ངལ་ཕར་སེལ་མ་ཚུགས་འབྲེལ་བ་གི་ལྷན་ཁག་དང་ལས་སྡེ་ཚུ་ནང་ལུ་ཏེ་བསྟུན་གྲོས་འབད་སྦེ་སེལ་ཚུགསཔ་ཚུ་ཡང་དེ་སྦེ་སེལ་དོ། དེ་སྦེ་མ་ཚུགསཔ་ཚུ་ཏེ་ཚོགས་ཁང་ནང་གནད་དོན་འབད་སྦེ་ང་བཅས་ཚོགས་ཁང་ནང་གསུང་གྲོས་གནང་ནི་གི་དེ་སྦེ་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ངོ་མ་འདི་ང་བཅས་འདེམས་ཁོངས་ལྟ་སྐོར་འགྱོཝ་ད་ལུ་ཕན་པ་ག་ཅི་འདུག་ཟེར་མི་སེར་ལུ་ང་བཅས་ནཱ་ལུ་ཚོགས་འཛོམས་ཚརཝ་ཅིག་འགྱོཝ་ད་ལུ་ཏེ་ང་བཅས་དུས་ཅི་ཚོགས་འཛོམས་ནང་ག་ཅི་ད་ཁྲིམས་ཀྱི་སྐོར་ལས་ཁྲིམས་ཕྱག་ཞུ་ག་ཅི་གྲུབ་ཅི་ག་ཨ་ནི་སྐོར་ལས་གོ་བ་ཧིང་སངས་ས་བྱིན་ཚུགས་པས་ཟེར་ཞུ་ནི། དེ་ཐོག་ཁ་ལུ་ནཱ་ང་བཅས་ར་གིས་སྙན་ཞུ་ལོ་ལྟར་ཕུལ་ནི་ཡོད་པས་ལགས། གཅིག་ག་ཅི་ཕུལཝ་སྨོ་ཟེར་བ་ཅིན་ངན་ལྷད་བཀག་སྡོམ་སྙན་ཞུ། གཅིག་ང་བཅས་དམངས་སྲིད་ཚོགས་ཆུང་སྙན་ཞུ་ཟེར་མི་འདི་ཏེ་རྒྱ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་འདི་དམངས་སྲིད་ཚོགས་ཆུང་ཕུལ་འབདཝ་ད་ཨ་ནི་གཉིས་ཀྱི་སྙན་ཞུ་འདི་མ་བཏུབ་བཏུབ་སྦེ་ང་བཅས་ནཱ་གསུང་གྲོས་གནང་མི་གི་ཏེ་ཁོང་ལུ་ཧིང་སངས་ས་སྦེ་མི་སེར་ལུ་ཞུ་ཚུགས་པས་ཟེར་ཞུ་ནི། དེ་ཐོག་ལུ་ང་བཅས་རྒྱལ་ཡོངས་ཚོགས་སྡེ་ནང་ལྷོདཔ་ད་ལུ་ཏེ་སྲིད་བྱུས་ཀྱི་བསྐྱར་ཞིབ་ང་བཅས་ནཱ་ཚོགས་ཆུང་གིས་སྦེ་འབད་ནི་ཡོད་པས་ལགས། ཏེ་ཨ་ནི་ཚུ་ཡང་ཏེ་ང་བཅས་མ་བཏུབ་བཏུབ་སྦེ་ཏེ་བསྐྱར་ཞིབ་འདི་འབད་འབདཝ་ད་ལུ་སྟབས་མ་བདེཝ་ཐོན་གྲོས་འདེབས་གཞུང་ལུ་ཨ་ནི་སྦེ་བསྐྱལ་ཟེར་མི་འདི་མི་སེར་ལུ་ང་བཅས་བྱིན་ཚུགས་པས་ཟེར་ཞུ་ནི་ལགས། དེ་ལས་ཤུལ་མ་གི་ཏེ་ཚོགས་ཐེངས་ནང་དེ་ལས་ཁྲིམས་དཔྱད་ཡིག་ར་འབད་རུང་ག་ཅི་ཁྲིད་ནི་འབད་ནི་ཡོདཔ་ཨིན་ན་ཨ་ནི་ཚུ་འབད་ནི་ཡོད་ཟེར་མི་སེར་ལུ་ཏེ་ཞུ། ཏེ་ཁོང་ལུ་བསམ་འཆར་ཡོད་པ་ཅིན་གནང་དགོཔ་འདི་ཁག་ཆེ་བས་ཟེར་ང་བཅས་འདེམས་ཁོངས་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་དེ་ཐོག་ཁ་ལུ་སྲིད་བྱུས་དང་འབྲེལ་བ་ད་ཅི་ཞུ་བཟུམ་ར་ཨིན། སྲིད་བྱུས་དང་དེ་ལས་ཏེ་ཁོ་ར་གི་ཕར་གོང་འཕེལ་གྱི་ལཱ་འདི་ཚུ་གི་སྟབས་བདེཝ་མ་བདེཝ་ག་ཅི་ར་ཡོད་རུང་གནད་དོན་ཚུ་ང་བཅས་ལུ་ཏེ་གསུང་དགོཔ་གནམ་མེད་ས་མེད་ཁག་ཆེ་ཟེར། ད་ཨ་ནི་འདི་ཏེ་ཁོང་ཁོ་རང་གི་ས་ཕར་ཆུ་ཚོད་ས་གོ་ནང་ལྷོད་མ་ཚུགས། ཏེ་ཐག་རིང་སྦེ་དེ་ཐོག་ཁ་ལུ་ཏེ་རོགས་ལྟ་གི་འགོ་དཔོན་ཚུ་གིས་ཡང་འབད་མ་བཏུབ། དེ་འབད་བ་ཅིན་ང་བཅས་ཀྱིས་ཁོང་གི་སྐུ་ཚབ་འབད་བར་བརྟེན་ཏེ་སྦེ་ཏེ་འབྲེལ་བ་གི་ལས་སྡེ་ཚུ་ལུ་བསྟུན་གྲོས་འབད་འབདཝ་ད་ལུ་དཀའ་ངལ་ཚུ་འཇམ་ཏོང་ཏོ་ར་ཏེ་ང་བཅས་ཀྱིས་སེལ་ཚུགས་པའི་གི་ཐབས་ཤེས་ཅིག་རེ་རྐྱབ་ཐོནམ་མས་ཟེར་ཞུ་ནི། ཨིན་དེ་ར་འབད་ཟེར་ཞུ་ཁྲིམས་དང་འགལ་བའི་གི་བཅའ་ཡིག་དང་སྒྲིག་གཞི་འགལ་བའི་གི་དཀའ་ངལ་ཡོདཔ་འདྲཝ་འབད་བ་ཅིན་ཏེ་ང་བཅས་འདི་ཁོང་ལུ་ཧིང་སངས་ས་ར་ཞུ་ཡི། འདི་མ་པ་ལས་ར་སེལ་ནི་གོ་སྐབས་མེད་ཟེར། ད་ཨ་ནི་སྦེ་འབདཝ་ད་ཁྲིམས་དང་འགལ་བའི་གི་གནད་དོན་ཡོད་པ་ཅིན་ཏེ་ཁྲིམས་འཕྲི་སྣོན་ར་འབད་དགོ། ཁྲིམས་འཕྲི་སྣོན་འབད་མ་ཚུགས་པ་ཅིན་འདི་འོས་འབབ་མེད་ཟེར་ང་བཅས་གོ་བ་ཧིང་སངས་ས། ཏེ་ཨ་ནི་འདེམས་ཁོངས་ལྟ་སྐོར་ནང་ད་མི་སེམས་ཁོང་མི་སེར་ལུ་ཕན་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་གཙོ་བོ་ར་ཏེ་ཁོ་ར་ཕར་ང་བཅས་འཐུས་མི་ཚུ་འདེམས་ཁོངས་ལྟ་སྐོར་ནང་འགྱོཝ་ད་ལུ་ཏེ་ཁོ་རང་ཚུ་ཕར་ལས་ཏེ་ག་དེ་དྲག་དྲག་བཅའ་མར་གཏོགས་ཚུགས་པ་ཅིན་གཏོགས་ཟེར་ར་ཞུ་དོ་ལགས། ང་བཅས་མི་གུང་པ་རེ་ལས་རེ་རེ་སྦེ་མེན་པར་ག་ར་འོང་། ག་ཅི་ཟེར་བ་ཅིན་གཙོ་བོ་ར་ཁོང་གོ་བ་བརྡ་སྤྲོད་འབད་ནི་ལུ་གོ་སྐབས་མེད་པར་ང་བཅས་ལུ་ཏེ་ཁོང་ར་ཧ་གོ་ནི་ལུ་ཁག་ཆེ་བས། ཨ་ནི་སྦེ་སྦེ་ཏེ་ཕར་བཅའ་མར་གཏོགས་མི་ཚུ་གིས་ཡང་ཏེ་ང་བཅས་ད་རིས་ང་བཅས་ཀྱིས་ཁོང་ལུ་འཛོམས་འདུ་འོངམ་ད་ཞུ་མི་འདི་གིས་ཏེ་ཁོ་རང་གི་ཏེ་བཟའ་ཚང་ནང་འགྱོཝ་ད་ལུ་ཏེ་ཨ་ནི་ཚུ་ལུ་ག་དེ་དྲག་ར་གོ་བ་སྤེལ་ཟེར་མི་འདི་ང་བཅས་དེ་སྦེ་ར་ཞུ་འབདཝ་ད་ད་ཨ་ནི་འདི་མ་པ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི། སྤྱིར་བཏང་མི་སྡེ་གི་མཐོང་སྣང་ལུ་སྤྱི་ཚོགས་ཀྱི་འཐུས་མི་ཚུ་མི་སེར་གྱི་ཕྱག་ཕྱི་ཞབས་ཏོག་ཟེར་རུང་ཚོགས་འཛོམས་ཚོགས་ནི་ཅིག་ལས་མེད་དོ་བཟུམ་སྦེ་ཚོརཝ་ཨིན་པས་ཟེར་ཞུ་ནི། ཨིན་རུང་རྒྱལ་ཡོངས་ཚོགས་སྡེ་གི་ལཱ་འགན་དང་བྱ་སྒོ་སྒྲུབ་ནིའི་དོན་ལུ་ཚོགས་ཆུང་ཚུ་གཞི་བཙུགས་གནང་དོ་ཡོདཔ་ད་དེ་ཚུ་ཡང་ཁྲིམས་བཟོ་ཚོགས་ཆུང་དང་གཞུང་སྐྱོང་ལེགས་ལྡན་ཚོགས་ཆུང་མི་སྡེ་དང་ལམ་སྲོལ་ཚོགས་ཆུང་དེ་ལས་དཔལ་འབྱོར་ལས་དོན་ཚོགས་ཆུང་དང་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་ཕྱི་འབྲེལ་ལས་དོན་ཚོགས་ཆུང་དང་ནང་འཁོད་ཚོགས་ཆུང་ཟེར་ཚོགས་ཆུང་བདུན་ཡོད་མི་ཚུ་གིས་འབྲེལ་བ་ཡོད་པའི་གནད་དོན་ཚུ་གུ་བརྟག་ཞིབ་གནང་ཞིནམ་ལས་ཚོགས་བཞུགས་ཀྱི་དོན་ལུ་གྲ་སྒྲིག་གནང་དོ་ཡོདཔ་ཨིན་པས་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གི་ཚོགས་ཆུང་གི་བྱ་རིམ་འདི་ལགས་ཚོགས་ཆུང་གི་ལཱ་འབད་ཐངས་འདི་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་གཉིས་ཆ་ར་ཅོག་ར་འཐདཔ་ཨིན་ཟེར་ཞུ་ནི། ད་ལཱ་འབད་ཐངས་འདི་ག་དེ་སྨོ་ཟེར་བ་ཅིན་དང་པ་ར་རོགས་ནཱ་ཚོགས་ཁང་གི་ཁ་ཐུག་ལས་ཏེ་འབྲེལ་བ་ཡོད་པའི་གི་ཚོགས་ཆུང་རང་རང་སོ་སོ་ལུ་ཏེ་སྲིད་བྱུས་བསྐྱར་ཞིབ་ཨིན་རུང་འདྲ་དེ་ལས་ ཁྲིམས་བཟོ་ཨིན་རུང་འདྲ་ཏེ་དགོས་མཁོ་དང་བསྟུན་ཏེ་གིས་སྦེ་ཨ་ནི་བགོ་བཀྲམ་འབད་ཡི་ལགས། ཏེ་བགོ་བཀྲམ་འདི་འབད་ཚར་བའི་གི་ཤུལ་མ་ཏེ་ཚོགས་ཆུང་ཚུ་གིས་ག་ཅི་འབད་འོང་ཟེར་བ་ཅིན་ཏེ་ད་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་ག་དང་གཅིག་ཁར་ཏེ་གྲོས་བསྟུན་འབད་དགོཔ་འདུག་ག། ཨ་ནི་ངོས་འཛིན་འབད་ཡི་ལགས་དང་པ་ར། ད་ཨ་ནི་ངོས་འཛིན་འདི་འབད་ཚར་ཞིནམ་ལས་སྦེ་དེ་ལས་ང་བཅས་ཀྱིས་ད་ཁོང་དང་གཅིག་ཁར་གྲོས་བསྟུན་ཞལ་འཛོམས་གནང་ནི་གི་དོན་ལུ་དེ་ལས་ང་བཅས་ལས་རིམ་འདི་ཚུ་བཟོ་འོང་ལགས། ད་ལས་རིམ་འདི་བཟོ་སྦེ་སྦེ་དེ་ལས་ཏེ་འབྲེལ་བ་ཡོད་པའི་གི་ལྷན་ཁག་ལས་སྡེ་དེ་ལས་ཡིག་ཚང་དེ་ལས་གཞུང་མིན་གྱི་ཚོགས་པ་འདི་ཚུ་ཡོད་སྨོ་ལགས། དེ་ལས་དེ་དང་འདྲཝ་སྦེ་མི་ངོམ་ཅིག་ར་ཨིན་རུང་ཡང་ཏེ་དགོས་མཁོ་ཡོད་དེ་ལས་འབྲེལ་བ་ཡོད་པ་ཅིན་ང་བཅས་ཀྱིས་གྲོས་བསྟུན་ཞལ་འཛོམས་སྦེ་བསམ་འཆར་འདི་ཚུ་བསྡུ་ལེན་འབད་ཡི་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ང་བཅས་ཀྱིས་ཏེ་ས་གནས་ལྟ་སྐོར་ཟེར་ཏེ་ཁག་ཆེཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ས་གནས་ཁག་ལས་ཕར་ཏེ་ཕར་གྱི་ཁྲིད་ཁྲིད་སྐབས་ང་བཅས་ཨ་ནི་མི་གི་བསམ་འཆར་རྐྱངམ་ཅིག་བསྡུ་ལེན་འབད་དེ་སྦེ་ཕར་གྱི་གནས་སྟངས་འདི་ལེགས་ཤོམ་སྦེ་ང་བཅས་ར་གིས་མིག་མཐོང་ལག་བཟུང་མ་འབད་བ་ཅིན་ལེགས་ཤོམ་སྦེ་ཧ་མི་གོ་བས་ལགས། ཏེ་ད་ནཱ་སྙན་ཞུ་འདི་ཕུལ་བའི་གི་ནམ་དུས་ལུ་ལེགས་ཤོམ་སྦེ་ཏེ་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་ཟེར་ང་བཅས་ས་གོ་ནང་ལས་ཕར་འགྱོ་དོ་ཟེར་ཞུ་ནི། དེ་ལས་ཨ་ནི་ཁོང་འབྲེལ་བ་ཡོད་པའི་ལྷན་ཁག་ལས་སྡེ་དེ་ལས་ང་བཅས་ར་འདེམས་ཁོངས་ལྟ་སྐོར་ནང་ལས་ཏེ་བསམ་འཆར་འདི་ཚུ་བརྗེ་སོར་འབད་ཁོང་གི་བསམ་འཆར་དང་བཀའ་སློབ་འདི་ཚུ་ག་ར་བསྡུ་ལེན་འབད་སྦེ་དེ་ལས་ལོག་ང་བཅས་ར་ནཱ་ཚོགས་ཆུང་ནང་འཛོམས། ཏེ་ཚོགས་ཆུང་ནང་ན་གནམ་མེད་ས་མེད་གྲོས་བསྟུན་འདི་ཚུ་ལེགས་ཤོམ་སྦེ་མཛད། དེ་ལས་མཛད་སྦེ་སྦེ་དེ་ལས་ཁོང་གི་བསམ་འཆར་བསྡུ་མི་དང་འོས་འབབ་ཡོད་པའི་གི་ཏེ་གྲོས་འདེབས་འདི་ཚུ་ང་བཅས་ར་ཚོགས་ཆུང་ནང་ན་དེ་ལས་གསུང་གྲོས་གནང་མི་ཟེར་ཞུ་ནི་ཨིན། དེ་ལས་ཚོགས་ཆུང་གིས་གསུང་གྲོས་གནང་སྦེ་སྦེ་ཚོགས་ཆུང་གིས་གྲོས་འདེབས་སྦེ་བཏོན་དགོ་ལགས། ད་ཨ་ནི་གྲོས་འདེབས་འདི་ང་བཅས་ནང་འཁོད་ལྷན་འཛོམས་ཟེར་ད་ནང་འཁོད་ལྷན་འཛོམས་ནང་ཏེ་གསུང་གྲོས་གནང་དེ་ལས་ཁོང་ལས་བཀའ་སློབ་དང་ནཱ་ལས་ཕར་ད་རུང་བཏུབ་མ་བཏུབ་ཀྱི་ཏེ་རིམ་པ་འདི་ཚུ་ག་དེ་སྦེ་ཡོད་ག་དེ་ཞུ་ནི་གི་དོན་ལུ་ནང་འཁོད་ལྷན་འཛོམས་ནང་ལུ་ཕུལ་ཡི་ཟེར་ཞུ་ནི་ཨིན་ལགས། དེ་ལས་ནང་འཁོད་ལྷན་འཛོམས་ནང་གསུང་གྲོས་གནང་ནང་འཁོད་ལྷན་འཛོམས་ཀྱི་བཀའ་སློབ་དང་འཁྲིལ་ཏེ་གིས་སྦེ་ཏེ་མཇུག་མཐའ་མཇུག་ཁར་སྙན་ཞུ་འདི་ཨིན་རུང་ཁྲིམས་ཀྱི་ཁྲིམས་བཟོ་ཨིན་རུང་སྲིད་བྱུས་བསྐྱར་ཞིབ་ཀྱི་སྙན་ཞུ་ཨིན་རུང་ཏེ་མཐའ་མཇུག་ཁར་མར་ཚོགས་ཁང་ནང་ལྷོད་ལྷོད་ཀྱི་ནང་འཁོད་ལུ་ཏེ་བྱ་རིམ་དང་བྱ་སྒོ་འདི་ཚུ་ཏེ་དེ་ནང་ལས་མར་རིམ་པ་བཞིན་དུ་སྒྲིག་སྟེ་ཡོད་ཟེར་ཞུ་ནི་ཨིན། ད་ལས་ཕར་རྒྱལ་ཡོངས་ཚོགས་སྡེ་གིས་ནུས་ཤུགས་ལྡན་པའི་དམངས་གཙོའི་རིང་ལུགས་ནང་སྲིད་དོན་དང་འབྲེལ་གཏོགས་མེད་པའི་སྒོ་ལས་རྒྱལ་ཁབ་ཀྱི་བདེ་སྲུང་དང་རང་དབང་སྲུང་སྐྱོབ་འབད་ཞིན་ན་མི་སེར་གྱི་བདེ་སྐྱིད་གོང་འཕེལ་བཏང་ནི་དང་ཁྲིམས་བཟོ་དང་མི་མང་གི་སྲིད་བྱུས་བསྐྱར་ཞིབ་གནང་ནི་དེ་ལས་རྒྱལ་ཁབ་ཀྱི་ལས་དོན་དང་མི་སེར་གྱི་དགོས་མཁོ་དང་རེ་འདུན་སྒྲུབ་ནི་དེ་གུ་རྒྱལ་ཡོངས་ཀྱི་གལ་གནད་ཆེ་བའི་གནད་དོན་ཚུ་འཇོན་ཐང་ཅན་དང་ནུས་ཤུགས་ཅན་སྦེ་བྱ་སྒོ་སྒྲུབ་དགོ་པ་ཅིན་བཙག་འཐུ་ལས་གྲུབ་པའི་འཐུས་མི་ཚུ་གིས་མི་སེར་གྱི་དཀའ་ངལ་དང་གནས་སྟངས་ཐད་ཀར་དུ་ཧ་གོ་ནི་དང་རང་སོའི་དམིགས་གཏད་དང་ཁས་བླངས་ཚུ་སྒྲུབ་ནིའི་དོན་ལུ་འདེམས་ཁོངས་ནང་བཞུགས་ཏེ་ཕྱག་ལཱ་གནང་ཐབས་ཅིག་ཡོད་པ་ཅིན་སྤྱིར་བཏང་རྒྱལ་ཁབ་དང་མི་སེར་ལྷག་པར་དུ་རང་སོའི་རྫོང་ཁག་ནང་ཕྱག་ཕྱིད་ཞབས་ཏོག་ཐེབས་ཞུ་ཚུགས་པའི་འོས་འབབ་མཇལཝ་མས་ཟེར་ཞུ་ནི། ངོ་མ་འདི་ར་ང་བཅས་ར་མི་སེར་གྱི་བསམ་འཆར་བསྡུ་ལེན་འབད་ནི་འདི་འགན་ཁུར་གཙོ་བོ་འདི་དེ་ཨིན་མས་ཟེར་ཞུ་ནི་ལགས། ཏེ་ད་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་འབདཝ་ད་སྤྱི་ཚོགས་ནང་ལུ་ཞུ་དགོཔ་བཅར་དགོཔ་རེ་ག་ཅི་གི་ཐད་ལས་འབད་ཞུ་རུང་ཐུགས་འཆར་རེ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་མི་སེར་ཚུ་ལས་བསམ་འཆར་བསྡུ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ད་ས་གོ་འདི་ནང་ར་སྡོད་དགོ་ག་ཟེར་བ་ཅིན་འདི་དོགས་པ་ཡོད་ཟེར་ཞུ་ནི་ལགས། འདི་ནང་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རང་རང་སོ་སོ་གི་འགན་ཁུར་ཕོག་སྟེ་གི་ཡོདཔ་ལགས། ད་དཔེ་འདྲཝ་ཅིག་འབད་བ་ཅིན་རོགས་ས་གོ་ནང་ར་བཞུགས་མི་གི་ཨིནམ་འདྲཝ་ཅིག་འབད་བ་ཅིན་ས་གནས་ཀྱི་གཞུང་སྨོ་ལགས། ས་གནས་ཀྱི་གཞུང་གི་འགོ་ཁྲིདཔ་འདི་ཚུ་འབད་རུང་བཙག་འཐུ་ལས་གྲུབ་གྲུབ་པའི་གི་འཐུས་མི་ཙང་ཙང་ཨིན་ལགས། ད་ཨ་ནི་ཚུ་འབདཝ་ད་ས་གོ་ནང་འདི་ཁོང་གིས་རོགས་ཐད་ཀར་དུ་ཏེ་ཉིན་ལྟར་བཞིན་དུ་གི་ཕྱག་ལཱ་གི་གྲོགས་རམ་གྱི་ག་ཅི་ཐད་ལས་འབད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཕུལ་སའི་གི་ས་གོ་འདུག་ལགས། གཙོ་བོ་འདི་ར་བསམ་འཆར་དང་ཏེ་ད་དྲི་བ་དོགས་པ་ཨ་ནི་ཚུ་ང་བཅས་ཀྱིས་བསྡུ་ལེན་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་རྒྱལ་ཡོངས་ཀྱི་གནས་ཚད་ནང་ལུ་སྲིད་བྱུས་སྦེ་འབད་རུང་འདྲ་ཁྲིམས་ཀྱི་ཐོག་ལས་འབད་རུང་འདྲ་ཨ་ནི་ཆ་འཇོག་གྲུབ་ནི་འདི་ཏེ་སྤྱི་ཚོགས་ཀྱི་འཐུས་མི་ཚུ་གི་འགན་ཁུར་ཨིན་ལགས། ད་ཨ་ནི་ཚུ་གཙོ་བོ་འདི་ར་ང་བཅས་ར་ཏེ་ད་ལྟོ་ཚོགས་ཁང་ཆགས་ས་འདི་ང་བཅས་ར་ནཱ་རྒྱལ་ས་ལྟེ་བ་མས། ཚོགས་ཁང་ཡོད་སའི་གི་ས་གོ་འདི་ནང་ར་ལུ་གྲོས་བསྟུན་མཛད་དེ་གི་སྦེ་དེ་ལས་ལྷན་ཁག་འདི་ཚུ་ཡོད་སའི་གི་ས་གོ་ཚུ་ནང་ལས་ཕར་ར་གྲོས་བསྟུན་མཛད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཕྱག་ལཱ་འདི་ག་ར་གིས་མཛད་མི་འདི་ཅོག་ར་གཅིགཔ་སྦེ་ར་དེ་སྦེ་ར་ཕན་རླབས་འདི་མཇུག་མཐའ་མཇུག་ཏེ་ང་བཅས་ར་རྒྱལ་ཡོངས་དང་ཏེ་དེ་ལས་མི་སེར་ལུ་ར་ཕན་རླབས་ཆེ་ཟེར་ཞུ་ནི། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་774122ཀླད་ཀོར་4གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་དྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ལྟ་ཤིག། ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱས་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཅིག་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་དགུ་ནད་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ Kuzuzangpo, a warm welcome to BBS News. I'm Samten Dolkar and these are the headlines. Country detects 40 new HIV cases between January and June this year. BBC Director Sandeep Rai convicted for sexual harassment. And India reports first monkeypox death. The country has detected 40 new HIV cases between January and June this year. This is the highest number of cases detected in a 6-month period so far. Of the total, 19 are male and 21 are female. The majority of cases are between the age group of 25 to 49 years old. The cases were diagnosed through medical screening, contact tracing, and screening of pregnant mothers who attended antenatal care services. Currently, 628 people are living with HIV in the country. The country's economy is gradually bouncing back to the pre-COVID levels. According to NSB's National Accounts statistics released last week, the country's GDP rate rose to over 4% last year. In 2019, a year before the pandemic struck the country, the GDP rate stood at 5.75%. The gross domestic product, or GDP, is the total monetary or market value of all the finished goods and services produced within a country's borders in a specific time period. Last year, Bhutan's GDP jumped to more than 187 billion ngultrum from more than 172 billion ngultrum in 2020. This was an increase of 15 billion ngultrum, which is more than 14% rise from that of 2020. That year, Bhutan recorded its GDP rate at minus 10%, which was the all-time lowest in the country's history. Mining and quarrying, transport and communication, construction, and wholesale and retail trade were key sectors that contributed to the GDP growth last year. After sliding to its record low in 2020, the mining and quarrying sector recorded a growth of more than 28% last year. The mines and minerals like dolomite, limestone, coal mines, and gypsum, among others, were the main contributors to the growth of the sector. Likewise, the transport, storage, and communication sector saw a growth of over 16% last year, with the telecommunication subsector being its main contributor. The construction sector also started to pick up last year after it remained stagnant for the past three consecutive years. However, the finance and insurance sector and education and health witnessed a drop last year. The electricity and water supply sector also saw a drop, which was mainly due to the decrease in electricity generation from the hydropower plants. Meanwhile, the GDP per capita for 2021 was estimated at almost 250,000 ngultrum, an increase of more than 18,000 ngultrum from the previous year. The GDP per capita measures the prosperity of a nation by economic growth per person of a nation. With the camera person Kenchu Tshering, this is Samten Dolkar for BBS News. Fuel price in the country decreased yesterday evening. The price of petrol at the Lungtenzampa fuel depot in Thimphu now costs 83.5 ngultrum per litre. Diesel is slightly over 101 ngultrum. This means the price has decreased by almost 10 ngultrum for petrol and more than 8 ngultrum for diesel. Now, Trongsa town might have its first ever master plan soon. During the recent Dzongkhag Tshogdu, the agriculture minister asked the district administration to draft a master plan and submit it to the government in the coming months. If the master plan materializes, it will guide the urban planners towards sound town development. Trongsa town is centrally located and en route the East-West National Highway. Thus, the agriculture minister said the town has a huge scope of becoming a major urban center like Thimphu and Paro. The minister, who represents the district's Nubi Tangsibji constituency, also talked about several urban developmental activities which were in the pipeline since 4 years ago. However, these projects haven't made much progress so far. They are the construction of multi-sports complex, a multi-storied parking and a ring road at Yuling to connect the Trongsa-Bumthang highway. Among others are the extension of the town at Sherabling and development of the industrial areas at Kewatang. If we could have one great plan for the town's development, Trongsa could become the fifth national town of the country. Places like Dorji Goemba and Yuling could also be part of the town area. The minister said the government will invite international urban developers if the district can't manage to arrange it within its capacity. ཤེས་རབ་གླིང་གི་ལྟག་ལས་ཡུ་ལིང་གི་ཁ་ཐུག་ལུ་ཏེ་ལྟ་བཤལ་གྱི་ས་གོ་ཅིག་ཤེས་རབ་གླིང་ལས་མར་འདི་ད་ལྟོ་ལས་ Yuling can be converted into a tourist spot. Sherabling can be an institutional town as there are schools and hospitals. There should be a sports center along the Thupangchu. The present town areas can remain as a business hub. Kyewatang and Dorji Goemba can be termed as the natural production zones. ཏེ་ང་བཅས་རང་བཞིན་མཐུན་རྐྱེན་གྱི་ས་གོ་ཅིག། According to the residents, the town hasn't seen any significant development in the last 15 years. Hence, an urban planning document like the master plan brings hope that the town will undergo a grand makeover. As of now, Trongsa town has about 100 business operators. Meanwhile, the construction of a multi-storied car park near the farmers market in the town area has been deferred due to budget constraints. For Pasang in Trongsa, this is Pema Lhaden, BBS News. One of the directors of the Bhutan Power Corporation has been sentenced to 8 months in prison. The Thimphu District Court found Sandeep Rai guilty of sexually harassing his subordinate while she was on her night duty in the office last year. The court passed the judgment today. 43-year-old Sandeep Rai was found to have touched his subordinate inappropriately. A medical report from the National Referral Hospital showed that the woman had been mentally disturbed and stressed because of the incident. According to the judgment, evidence and medical reports proved that he harassed the woman beyond any doubt. As per the verdict, evidence showed that Sandeep Rai, his wife and a few other office staff visited the woman and her husband several times asking for forgiveness. The court also stated that there were messages exchanged between the woman and her supervisor, who was also on duty at the time of the incident. The conversation was about the incident. It was further backed up by statements from several witnesses. Besides the 8-month prison term, the court ordered Sandeep Rai to pay a compensation of 45,000 ngultrum within 10 days from the day of the judgment. He can also pay in lieu of the prison term. The incident happened last year in September when the woman, along with a female colleague, was on their night duty at the company's customer care office. The woman then filed a written complaint, after which the BPC management investigated the accusations. Finding strong evidence, the management forwarded the case to the police in October. Kinley Dem for BBS News. If there's a rating for the condition of a vegetable market shed in the country, Paro would be somewhere down the table. Covered in dust in the winter and mud during the monsoon, the place is a far cry from what a normal market looks like. To add fuel to the fire, vendors have been losing their goods to stray animals after its closure. It's a common sight to see vendors arguing over spots at the Tsungde vegetable shed in Paro. Disheartening as it is, they are often forced to start their day with a heated argument. This is because there is not enough good space for the vendors at the temporary shed. The shed doesn't even have a proper drainage system today. The Vegetable Market Committee, comprising local leaders, Dzongkhag officials and representatives of the vegetable vendors, is working to improve the facility. They work in turns to fill up the potholes and muddy puddles at the shed. ཧེ་མ་འབད་བ་ཅིན་ཏེ་ང་བཅས་ནཱ་ཏེ་གེཊ་ནང་ལས་འཛུལ་ཅི་ར་ཨ་ནི་ཆུ་ཤུར་འདི་ཚུ། Unlike in the past, the vegetable shed environment has improved a lot. Earlier, many different colored tarpaulins were hung over inappropriately and it looked messy. Now we strictly prohibit and monitor the use of tarpaulins. We had challenges while doing that, but the results are visible. Even the wastes are taken care of now. མ་པ་ང་བཅས་ད་ལྟོ་ལེགས་ཤོམ་སྦེ་བལྟ་བ་ཅིན་ད་ལྟོ་ཨ་ནཱ་ལས་གནམ་མེད་ས་མེད་ཀི་ལིན་སྦེ་ཡར་སོ་ཡི་ལགས། ཧིང་སངས་ས་སྦེ་ཡར་སོ་ཡི་ལགས། Meanwhile, the construction of the two-storied vegetable market is underway here. It is expected to complete by the end of this year. དུས་ཅི་ལོ་མཇུག་བསྡུ་ཁམས་ལས་ཏེ་འདི་ལཱ་འདི་ག་ར་མཇུག་བསྡུ་དགོ་པས། We are hopeful the construction will be completed as per the agreement. We are also doing some rectifications at the temporary shed as the condition during monsoon is worse. Even if the vendors have to stay for a day, it is our responsibility to make their stay comfortable as well as customers and visitors. མཛེས་ཏོག་ཏོ་ཅིག་དང་ནཱ་ཚོད་བསྲེ་འོང་མི་འདི་ཚུ་ལུ་སྟབས་བདེ་ཏོག་ཏོ་ཅིག་བཟོ་ནི་གི་དམིགས་ཡུལ་བསྐྱེད་དེ་གིས་སྦེ། The vendors are also struggling to guard their stocks against stray animals. We have been losing vegetables and fruits to stray animals now and then. They tear the plastics that are used to cover my goods. There are remains of cows everywhere. I think they slept here last night. The stray animals have raided my stall four to five times now, costing me thousands. They attack only the expensive goods. For example, they eat cauliflower, which is quite costly. We keep all the entry and exit gates closed when there is no business. But animals use these gates, which are made for pedestrians. The animals come and get out of such gates. Without a caretaker, it is not possible to look after stray animals. Most of the vendors recommended keeping a caretaker. The Vegetable Market Committee is discussing if the vendors are willing to pay for the caretaker's service. While the stray animals attack can be solved by employing a caretaker, the vendors will have to wait for a few more months to start their day with a smile instead of a fight. For Namgay Wangchuk in Paro, Phub Gyem for BBS News. Of the country's total geographical area, only about 3% is arable land. To address this, the Agriculture Ministry has been carrying out sustainable land management and development projects, and it has been a success with more and more farmers showing interest and coming forward for development of their land. In Pema Gatshel, about 20 acres of land in Gongri Bale remained fallow for more than two decades. The landowners cleared and revived the land earlier this year and grew maize on it. They say the harvest was good, but it can be much better if their land is also developed like the ones in the neighboring villages. We used spades and pickaxes to prepare the terraces, but it's not that good. We are hoping that officials will carry out the land development program here as well. If our lands are developed, we can plant maize in winter and also do paddy cultivation. If we can grow rice, it will also help the country achieve food self-sufficiency. They say using farming machines is also not possible right now, but that land development would make that possible. About a dozen households appealed to the Gewog Agriculture Extension Officer in March. Meanwhile, the Dzongkhag Agriculture Officer said they might not have sufficient budget for land development this time due to shortage of funds. I'm not sure if the budget we have will be sufficient, but we are discussing with the Gewog administration for assistance through the Gewog Development Grant. The Gewog office is also exploring other possibilities. Nation Development Fund ཟེར་སླབ་མི་ལགས། ཨ་ནི་small development project ཨ་ནི་འདི་ཚུ་ལས་ཁོང་ཚུ་གིས་ We are trying to get international funding, like the small development project, which has said that it will provide funds if the farmers show interest. ཏེ་ཨ་ནི་ཅིག་འབད་དགོ་པས་ལགས། The Dzongkhag agriculture sector has developed more than 100 acres of wet and dry land in Choekhorling, Chongshing, Norbugang and Nanong Gewogs, with funding from the Commercial Agriculture and Resilient Livelihoods Enhancement Program. The land development program was initiated in the Dzongkhag in 2019. For Thinley Dorji in Pema Gatshel, Kelzang Choden, BBS News. The pandemic situation has delayed many construction activities across the country. One such project is the construction of a 600-meter long flood protection wall along the Lekpa Gangchu stream in Lhuentse. The project was supposed to be complete in January this year, but is now overdue by more than 7 months. The flood protection wall is located a few meters away from Lhuentse town. Works began in mid of 2020 but is still ongoing today. The flood protection wall is intended to provide safety to the residents of Nakethang, which has experienced several flash floods in the past. In 2019, a flash flood caused by the swollen stream damaged an ECCD center and some houses located near the stream. ནད་ཡམས་ལས་བརྟེན་ཏེ་གིས་སྦེ་ཏེ་དང་པ་མ་ལྕགས་འདི། Due to the pandemic, the transportation of steel bars got delayed as it had to be transported from Phuentsholing, which was then identified as a high-risk area. Secondly, the contractor also could not transport cement on time due to the lockdowns. ཏེ་གནས་སྟངས་ཨ་ནི་ལས་བརྟེན་ཏེ་གིས་སྦེ་ཕྱིས་སུ་ཡི་ཟེར་ཞུ་ནི། He said the deadline has been extended and the contractor has to finish the works by December. Reinforced cement concrete walls are being constructed using steel bars and cement, which is more durable and effective than other walls. Nakethang is home to around 50 people and also has a religious institution and an ECCD center. The district administration allocated 32 million ngultrum for the construction work. For Sonam Tshering in Lhuentse, Gyalzom Choden, BBS News. India reported its first monkeypox death yesterday. The patient was a young man in the southern state of Kerala. It is only the fourth death known from the disease in the current outbreak. The death in India is also the first in Asia. Last week, Spain reported two monkeypox-related deaths and Brazil its first. The World Health Organization declared the outbreak a global health emergency on 23rd July. According to media reports, the 22-year-old man died on Saturday and around 20 high-risk contacts have been isolated. The man had reached Kerala on 21st July from the United Arab Emirates, where he had tested positive. According to Indian media, he visited a hospital on July 27 with symptoms of fatigue and meningitis. Last month, the WHO said that 78 countries have reported more than 18,000 cases of monkeypox, with the majority in Europe. Yeshe Gyaltsuen, BBS News. A reminder of the headlines. Country detects 40 new HIV cases between January and June this year. BPC Director Sandeep Rai convicted for sexual harassing subordinate. And India reports first monkeypox death. And now in weather forecast, next 3 days will be cloudy with moderate rain over the southern parts of the country. Rest of the places can expect light rain during the same period. And that brings us to the end of today's news bulletin. Thanks for watching. Visit www.bbs.bt to read our stories. We are also on Facebook, Twitter, Instagram, and YouTube. Goodbye and stay safe. The Bhutan Telecom Limited informs that they are offering leased line at a reduced rate of Ngultrum 550 per Mbps with effect from 1st of August 2022. With the new rate, the existing subscribers' bandwidth will get upgraded accordingly. However, the bandwidth subscription starts from 2 Mbps. For details, please call 1600. The Bhutan Power Corporation Limited notifies all its valued customers that the BPC will be taking power shutdown for relocating the 33 kV feeder at Babesa on 6th of August 2022, Saturday, from 9 a.m. to 5:30 p.m. In this regard, areas such as Whole Depsi, Danglo, Zimdra Workshop and Rama will have no power supply. BPC shall try to resume the power supply as early as possible, and they regret for the inconvenience caused. For more details, please call its toll-free number 1250. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བྱིན་དགོཔ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་བ། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན། ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི་ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་གསུམ་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་གཉིས་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Ministry of Health, in collaboration with Tej Kohli and Voet Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 77412204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Bhutan is believed to be blessed with the bounties of nature and successive kings who have always put the interest of the people before anything. The far-sighted leadership has treaded carefully when the country opened up to the world to embrace modern development. The philosophy of gross national happiness, which became the new paradigm and the cornerstone of all planned development, activities is tuned with the love and care of the king for his people. The overarching desire of the people for peace and tranquility has always been given the utmost importance. These democratic principles and aspirations come from what laws people frame for themselves. Thus, a constitution is what guides a country and its people. The role of National Council, we have about two folds. Number one is enacting legislative role. We play legislative role in the way, as per the requirement, as per the situation, as per the need, we enact new laws. So when we enact new laws, carrying out this legislative role, we need to do lots of research works. Only through the research works deemed appropriate and going through lots of scrutiny and screening, then we enact new laws. And again, carrying out this legislative function, that is, amending the law. When we amend the law, we always go for the law that has issues while implementing. And through all those observations and also in consultations with lots of other stakeholders, if that law has to be amended, then we carry out this function as well. Amending law doesn't mean that we always go with the interest of the people. We have to also look at the national interest. As per the national interest, we amend the law. That is the first and the foremost responsibility that the council members should always adhere to. Bhutan has, for most part of its recent history and with the hereditary leadership of the Wangchuck dynasty for over a century, has always experienced the benevolence of the kings. The state has put in place the welfare of its people in all aspects of life, which included independence and sovereignty of the country. Of all the righteousness and modern statehood, for the people was the gift from the throne and responsibility bestowed upon the people themselves. It was the start of the democratic form of governance in 2008. It was handed down to the people to decide and have a government of its own. It is the constitution of the Kingdom of Bhutan that defined a democratic government the country should embrace, with the first ever elections taking place in 2008. Thus, Parliament of Bhutan is the highest legislative body, which consists of the King, the National Council and the National Assembly. But there are people who think the two houses are both a political party. The misconception, some observers say, come from the fact that all MPs in both the houses are elected representative of the people. Well, the difference in the rules and functions are very much different. The Article 11.3 of the Constitution enshrines that the members of the National Council should remain apolitical. At the same time, those aspiring to contest in the National Council election should also remain apolitical. And similarly, in the National Council Act, based on the provision of the Constitution in the National Council Act, it is stipulated that the members of the National Council shall not belong to any political parties. One of the reasons is that National Council is also referred to as the House of Review. And as a House of Review, one of the primary functions is that the National Council reviews the performance of the government, functions of the government, policy decisions of the government, legislations of the government, and therefore the National Council is duty bound to remain apolitical. Because if National Council is not apolitical and if National Council takes side to either ruling party or the opposition party, then it's more than likely that the National Council would fail in its duty of performing a very prudent review of any issues that is brought forth to the notice of the National Council. And, you know, the National Council also has the primary mandate of reviewing whether the deliberations in the National Assembly, whether the discussions in the National Assembly are based on the national interest and the interest of the nation at large and the interest of the people. And the National Council also has the mandate to not only review the performance of the government, but also has the mandate to review the performances of the opposition party. So therefore, if the National Council members take sides either with the ruling party or the opposition, then, you know, there are chances that it will affect the members in discharging his duty of being apolitical and, you know, conducting review in the best interest of the nation. Well, the National Council has a secretariat with a Secretary General who is a civil servant and in addition have five eminent members appointed by His Majesty the King. Then there are the elected 20 members directly elected by the people from each Dzongkhags. This make the National Council a 25-member team who all are not affiliated to any political nor have any influence from politics. The National Council Secretariat, we provide various service to the honorable members. Out of many services, we provide legislation, review, information and communication service, and also finance and translations are the priority service that we provide every day to the honorable members. Besides this, we also provide administrative service like arranging constituency visit to the members of the National Council, and also we arrange security service if it is deemed necessary. To fulfill its mandate and aspirations as prescribed in the Constitution and also the plans, the National Council's Director's Office Administration arranges the funds for financial matters, information and media, professional support, committee meetings, consultations and legal advice are all provided for. National Council as a house of review la, and also as a political house la, we always try to keep in mind la, first and foremost, whatever we do la, for instance, even if we do some, like, review on policies or act, or if you frame new legislations, we always try to keep in mind the philosophy of the gross national happiness la, so which is based on the four main pillars la. NC as a house la, a political house, beside our legislative functions la, NC, our Article 11, Sections 2 of the Constitution, it clearly says that National Council shall act as the house of review and on matters affecting the sovereignty and security of the country la, and the interests of the nations, and also the people that needs to be brought to the notice of His Majesty the King, the Prime Minister and the National Assembly la. Basically, so these are the role and responsibilities we have la as a political house. The National Council is mandated with legislation and policy review la, and the working process of the National Council with regard to both the legislation and policy review is same with all the committees la. So firstly, the House assigns legislative and policy reviews to each committees la. And then the committee, we identify the stakeholders la. And then after identifying the stakeholders, then we schedule meetings with them. And then each committee, they organize consultation meetings with the relevant ministries, agencies, offices, and also with individuals if required la. And then the committee also make field visits where necessary to find out the ground realities and also to understand the situation better la. And then one of the way to do public consultation is when individual members go to their own constituency visits la. So there we discuss, share and exchange views on issues that are of national importance and that are also directly relevant to their constituencies la. The National Council for the Benefit of the People and the Country has the responsibility to initiate or prepare legislation, accept money and financial bills, have to review and amend existing laws. Thus, National Council is also called the House of Review. As per our section, Article 13(2) of the Constitution, it says that money bill and financial bill shall originate only in the National Assembly, whereas any other legislative bill may originate in either house. So as per this article and as per the section, Article 13, Section 2, it says that any other than money bill or anything, there what it is saying that all other bills can originate from either house except money bill and financial bill. Wherever I just wanted to concentrate, or I just want to reiterate here that what this government of the day, or for that matter any government, what they are doing, they are at the moment implementing on the Act, Public and Finance Amended Act 2012, wherein is saying that in that act they have amended that all money or financial bill shall be finalized, shall be passed in the same sections, except and budget and original bills, budget and urgent bills la. But what now, what the government is doing is they are concentrating and they are treating all the money bill and financial bill as all financial and money bill, and they are treating all same, and they are saying that we have to finalize and we have to deliberate and we have to finalize in the same session. Whereas, actually as per the mandate, as per the act, it is said that only the urgent bill and the money bill, budget la, it can be finalized in the same session. So this, and presently what, as I was told, they are implementing the Public and Finance Amendment Act, which from our NC side, we have requested the National Assembly and the government of the day that we have to amend the Public and Finance Act la. And we have given them lot of, we have passed lot of resolution from National Council, and we are, I am sure that government of the day will take and listen to our resolution or listen to our recommendation and may come out with the amendment of this act la. The National Council, for the benefit and assuring accountability to the people, meets twice a year. However, special sessions may also be convened. Duration of the session is fixed according to the length and issue of the agenda. Generally, people feel that the elected members of the parliament, including the National Council members, service to the people is meeting during the sessions, but the MPs are members of various committees within the House. The benefit of having this constituency visit is mainly is to, what you can say is, as per our rules of procedure, we have to make sure that we understand the problem and the constraint and faced by the people and the nation. So if we don't go in and visit our electorate, the danger is that we may not know the real issue they are facing it. So for that, they feel very comfortable to visit, I mean, to meet with us because we being elected by them. So in that case, in doing this constituency visit, the message we take it mostly is about the legislation we have adopted in the parliament session and the policy review output and the recommendation we have given to the government. And at the same time, we get two annual report. One is anti-corruption report and the another is audit report. So for this report, Parliament discussed it thoroughly and we passed the message how this situation is there to the public. At the same time, we try to collect their views on the new legislation we are going to make it, and or the legislation we are going to amend it. At the same time, we try to get the issue related to development activities happening there, and also related to any kind of issue that is where they couldn't solve themselves. So in that case, we try to get it and try to note down and try to discuss with the relevant agencies so that the relevant agency will deliver their issues in a very proper way. The National Council, as a house of review and the elected members being apolitical, has the synergy to serve the country and the people. People wish there could be more contacts with their elected representatives so their problems could be addressed. And for that to happen, the hope is that the National Council members spend more time in their dzongkhags than in the capital. The Bhutan Telecom Limited informs that they are offering leased line at a reduced rate of Ngultrum 550 per Mbps with effect from 1st of August 2022. With the new rate, the existing subscribers' bandwidth will get upgraded accordingly. However, the bandwidth subscription starts from 2 Mbps. For details, please call 1600. The Bhutan Power Corporation Limited notifies all its valued customers that the BPC will be taking power shutdown for relocating the 33 kV feeder at Babesa on 6th of August 2022, Saturday, from 9 a.m. to 5:30 p.m. In this regard, areas such as Whole Depsi, Danglo, Zimdra Workshop and Rama will have no power supply. BPC shall try to resume the power supply as early as possible, and they regret for the inconvenience caused. For more details, please call its toll-free number 1250. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་གསུམ་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་གཉིས་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 77412204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Changa Dorji, on BBS News. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Kuzuzangpo, a warm welcome to BBS News. I'm Samten Dolkar and these are the headlines. Country detects 40 new HIV cases between January and June this year. BBC director Sandeep Rai convicted for sexual harassment. And India reports first monkeypox death. The country has detected 40 new HIV cases between January and June this year. This is the highest number of cases detected in a 6-month period so far. Of the total, 19 are male and 21 are female. The majority of cases are between the age group of 25 to 49 years old. The cases were diagnosed through medical screening, contact tracing and screening of pregnant mothers who attended antenatal care services. Currently, 628 people are living with HIV in the country. The country's economy is gradually bouncing back to the pre-COVID levels. According to NSB's National Accounts statistics released last week, the country's GDP rate rose to over 4% last year. In 2019, a year before the pandemic struck the country, the GDP rate stood at 5.75%. The gross domestic product, or GDP, is the total monetary or market value of all the finished goods and services produced within a country's borders in a specific time period. Last year, Bhutan's GDP jumped to more than 187 billion ngultrum from more than 172 billion ngultrum in 2020. This was an increase of 15 billion ngultrum, which is more than 14% rise from that of 2020. That year, Bhutan recorded its GDP rate at minus 10%, which was the all-time lowest in the country's history. Mining and quarrying, transport and communication, construction, and wholesale and retail trade were key sectors that contributed to the GDP growth last year. After sliding to its record low in 2020, the mining and quarrying sector recorded a growth of more than 28% last year. The mines and minerals like dolomite, limestone, coal mines, and gypsum, among others, were the main contributors to the growth of the sector. Likewise, the transport, storage, and communication sector saw a growth of over 16% last year, with the telecommunication subsector being its main contributor. The construction sector also started to pick up last year after it remained stagnant for the past three consecutive years. However, the finance and insurance sector and education and health witnessed a drop last year. The electricity and water supply sector also saw a drop, which was mainly due to the decrease in electricity generation from the hydropower plants. Meanwhile, the GDP per capita for 2021 was estimated at almost 250,000 ngultrum, an increase of more than 18,000 ngultrum from the previous year. The GDP per capita measures the prosperity of a nation by economic growth per person of a nation. With the camera person Kenchu Tshering, this is Samten Dolkar for BBS News. Fuel price in the country decreased yesterday evening. The price of petrol at the Lungtenzampa fuel depot in Thimphu now costs 83.5 ngultrum per litre. Diesel is slightly over 101 ngultrum. This means the price has decreased by almost 10 ngultrum for petrol and more than 8 ngultrum for diesel. Now, Trongsa town might have its first ever master plan soon. During the recent Dzongkhag Tshogdu, the agriculture minister asked the district administration to draft a master plan and submit it to the government in the coming months. If the master plan materializes, it will guide the urban planners towards sound town development. Trongsa town is centrally located and en route the East-West National Highway. Thus, the agriculture minister said the town has a huge scope of becoming a major urban center like Thimphu and Paro. The minister, who represents the district's Nubi Tangsibji constituency, also talked about several urban developmental activities which were in the pipeline since 4 years ago. However, these projects haven't made much progress so far. They are the construction of multi-sports complex, a multi-storied parking, and a ring road at Yuling to connect the Trongsa Bumthang highway. Among others are the extension of the town at Sherabling and development of the industrial areas at Kewatang. If we could have one great plan for the town's development, Trongsa could become the fifth national town of the country. Places like Dorji Goemba and Yuling could also be part of the town area. The minister said the government will invite international urban developers if the district can't manage to arrange it within its capacity. ཤེས་རབ་གླིང་གི་ལྟག་ལས་ཡུ་ལིང་གི་ཁ་ཐུག་ལུ་ཏེ་ལྟ་བཤལ་གྱི་ས་གོ་ཅིག་ཤེས་རབ་གླིང་ལས་མར་འདི་ད་ལྟོ་ལས་ Yuling can be converted into a tourist spot. Sherabling can be an institutional town as there are schools and hospitals. There should be a sports center along the Thupangchu. The present town areas can remain as a business hub. Kewatang and Dorji Goemba can be termed as the natural production zones. According to the residents, the town hasn't seen any significant development in the last 15 years. Hence, an urban planning document like the master plan brings hope that the town will undergo a grand makeover. As of now, Trongsa town has about 100 business operators. Meanwhile, the construction of a multi-storied car park near the farmers market in the town area has been deferred due to budget constraints. For Pa Sang in Trongsa, this is Pema Lhaden, BBS News. One of the directors of the Bhutan Power Corporation has been sentenced to 8 months in prison. The Thimphu District Court found Sandeep Rai guilty of sexually harassing his subordinate while she was on her night duty in the office last year. The court passed the judgment today. 43-year-old Sandeep Rai was found to have touched his subordinate inappropriately. A medical report from the National Referral Hospital showed that the woman had been mentally disturbed and stressed because of the incident. According to the judgment, evidence and medical reports proved that he harassed the woman beyond any doubt. As per the verdict, evidence showed that Sandeep Rai, his wife and a few other office staff visited the woman and her husband several times asking for forgiveness. The court also stated that there were messages exchanged between the woman and her supervisor, who was also on duty at the time of the incident. The conversation was about the incident. It was further backed up by statements from several witnesses. Besides the 8-month prison term, the court ordered Sandeep Rai to pay a compensation of 45,000 ngultrum within 10 days from the day of the judgment. He can also pay in lieu of the prison term. The incident happened last year in September when the woman, along with a female colleague, was on their night duty at the company's customer care office. The woman then filed a written complaint, after which the BPC management investigated the accusations. Finding strong evidence, the management forwarded the case to the police in October. Kinley Dem for BBS News. If there's a rating for the condition of a vegetable market shed in the country, Paro would be somewhere down the table. Covered in dust in the winter and mud during the monsoon, the place is a far cry from what a normal market looks like. To add fuel to the fire, vendors have been losing their goods to stray animals after its closure. It's a common sight to see vendors arguing over spots at the Tsonde vegetable shed in Paro. Disheartening as it is, they are often forced to start their day with a heated argument. This is because there is not enough good space for the vendors at the temporary shed. The shed doesn't even have a proper drainage system today. The Vegetable Market Committee, comprising local leaders, Dzongkhag officials and representatives of the vegetable vendors, is working to improve the facility. They work in turns to fill up the potholes and muddy puddles at the shed. ཧེ་མ་འབད་བ་ཅིན་ཏེ་ང་བཅས་ནཱ་ཏེ་གེཊ་ནང་ལས་འཛུལ་ཅི་ར་ཨ་ནི་ཆུ་ཤུར་འདི་ཚུ། Unlike in the past, the vegetable shed environment has improved a lot. Earlier, many different colored tarpaulins were hung over inappropriately and it looked messy. Now we strictly prohibit and monitor the use of tarpaulins. We had challenges while doing that, but the results are visible. Even the wastes are taken care of now. མ་པ་ང་བཅས་ད་ལྟོ་ལེགས་ཤོམ་སྦེ་བལྟ་བ་ཅིན་ད་ལྟོ་ཨ་ནཱ་ལས་གནམ་མེད་ས་མེད་ཀི་ལིན་སྦེ་ཡར་སོ་ཡི་ལགས། ཧིང་སངས་ས་སྦེ་ཡར་སོ་ཡི་ལགས། Meanwhile, the construction of the two-storied vegetable market is underway here. It is expected to complete by the end of this year. དུས་ཅི་ལོ་མཇུག་བསྡུ་ཁམས་ལས་ཏེ་འདི་ལཱ་འདི་ག་ར་མཇུག་བསྡུ་དགོ་པས། We are hopeful the construction will be completed as per the agreement. We are also doing some rectifications at the temporary shed as the condition during monsoon is worse. Even if the vendors have to stay for a day, it is our responsibility to make their stay comfortable as well as customers and visitors. མཛེས་ཏོག་ཏོ་ཅིག་དང་ནཱ་ཚོད་བསྲེ་མི་འདི་ཚུ་ལུ་སྟབས་བདེ་ཏོག་ཏོ་ཅིག་བཟོ་ནི་གི་དམིགས་ཡུལ་བསྐྱེད་དེ་གིས་སྦེ། The vendors are also struggling to guard their stocks against stray animals. We have been losing vegetables and fruits to stray animals now and then. They tear the plastics that are used to cover my goods. There are remains of cows everywhere. I think they slept here last night. The stray animals have raided my stall four to five times now, costing me thousands. They attack only the expensive goods. For example, they eat cauliflower, which is quite costly. We keep all the entry and exit gates closed when there is no business. But animals use these gates, which are made for pedestrians. The animals come and get out of such gates. Without a caretaker, it is not possible to look after stray animals. Most of the vendors recommended keeping a caretaker. The Vegetable Market Committee is discussing if the vendors are willing to pay for the caretaker's service. While the stray animals attack can be solved by employing a caretaker, the vendors will have to wait for a few more months to start their day with a smile instead of a fight. For Namgay Wangchuk in Paro, Phub Gyem for BBS News. Of the country's total geographical area, only about 3% is arable land. To address this, the Agriculture Ministry has been carrying out sustainable land management and development projects, and it has been a success with more and more farmers showing interest and coming forward for development of their land. In Pema Gatshel, about 20 acres of land in Gongri Bale remained fallow for more than two decades. The landowners cleared and revived the land earlier this year and grew maize on it. They say the harvest was good, but it can be much better if their land is also developed like the ones in the neighboring villages. We used spades and pickaxes to prepare the terraces, but it's not that good. We are hoping that officials will carry out the land development program here as well. If our lands are developed, we can plant maize in winter and also do paddy cultivation. If we can grow rice, it will also help the country achieve food self-sufficiency. They say using farming machines is also not possible right now, but that land development would make that possible. About a dozen households appealed to the Gewog Agriculture Extension Officer in March. Meanwhile, the Dzongkhag Agriculture Officer said they might not have sufficient budget for land development this time due to shortage of funds. བཀའ་སློབ་ནང་ལས་གནང་མི་འདི་གིས་ག་དེ་སྦེ་ལང་ཚུགས་པ། I'm not sure if the budget we have will be sufficient, but we are discussing with the Gewog administration for assistance through the Gewog Development Grant. ད་ཨ་ནི་སྦེ་མར་ང་བཅས་གྲོས་བསྟུན་འབད་དེ་ཞུ་ནི་ལགས། The Gewog office is also exploring other possibilities. Nation Development Fund ཟེར་སླབ་མི་ལགས། ཨ་ནི་small development project ཨ་ནི་འདི་ཚུ་ལས་ཁོང་ཚུ་གིས་ We are trying to get international funding, like the small development project, which has said that it will provide funds if the farmers show interest. ཨ་ནི་ཅིག་འབད་དགོ་པས་ལགས། The Dzongkhag agriculture sector has developed more than 100 acres of wet and dry land in Choekhorling, Chongshing, Norbugang and Nanong Gewogs, with funding from the Commercial Agriculture and Resilient Livelihoods Enhancement Program. The land development program was initiated in the Dzongkhag in 2019. For Thinley Dorji in Pema Gatshel, Kelzang Choden, BBS News. The pandemic situation has delayed many construction activities across the country. One such project is the construction of a 600-meter long flood protection wall along the Lekpa Gangchu stream in Lhuentse. The project was supposed to be complete in January this year, but is now overdue by more than 7 months. The flood protection wall is located a few meters away from Lhuentse town. Works began in mid of 2020 but is still ongoing today. The flood protection wall is intended to provide safety to the residents of Nakithang, which has experienced several flash floods in the past. In 2019, a flash flood caused by the swollen stream damaged an ECCD center and some houses located near the stream. ནད་ཡམས་ལས་བརྟེན་ཏེ་གིས་སྦེ་ཏེ་དང་པ་མ་ལྕགས་འདི། Due to the pandemic, the transportation of steel bars got delayed as it had to be transported from Phuentsholing, which was then identified as a high-risk area. Secondly, the contractor also could not transport cement on time due to the lockdowns. ཏེ་གནས་སྟངས་ཨ་ནཱ་ལས་བརྟེན་ཏེ་གིས་སྦེ་ཕྱིས་སུ་ཡི་ཟེར་ཞུ་ནི། He said the deadline has been extended and the contractor has to finish the works by December. Reinforced cement concrete walls are being constructed using steel bars and cement, which is more durable and effective than other walls. Nakithang is home to around 50 people and also has a religious institution and an ECCD center. The district administration allocated 32 million ngultrum for the construction work. For Sonam Tshering in Lhuentse, Kelzang Choden, BBS News. India reported its first monkeypox death yesterday. The patient was a young man in the southern state of Kerala. It is only the fourth death known from the disease in the current outbreak. The death in India is also the first in Asia. Last week, Spain reported two monkeypox-related deaths and Brazil its first. The World Health Organization declared the outbreak a global health emergency on 23rd July. According to media reports, the 22-year-old man died on Saturday and around 20 high-risk contacts have been isolated. The man had reached Kerala on 21st July from the United Arab Emirates, where he had tested positive. According to Indian media, he visited a hospital on July 27 with symptoms of fatigue and meningitis. Last month, the WHO said that 78 countries have reported more than 18,000 cases of monkeypox, with the majority in Europe. Yeshe Gyaltsuen, BBS News. A reminder of the headlines. Country detects 40 new HIV cases between January and June this year. DPC Director Sandeep Rai convicted for sexual harassing subordinate. And India reports first monkeypox death. And now in weather forecast, next 3 days will be cloudy with moderate rain over the southern parts of the country. Rest of the places can expect light rain during the same period. And that brings us to the end of today's news bulletin. Thanks for watching. Visit www.bbs.bt to read our stories. We are also on Facebook, Twitter, Instagram, and YouTube. Goodbye and stay safe. The Bhutan Telecom Limited informs that they are offering leased line at a reduced rate of Ngultrum 550 per Mbps with effect from 1st of August 2022. With the new rate, the existing subscribers' bandwidth will get upgraded accordingly. However, the bandwidth subscription starts from 2 Mbps. For details, please call 1600.